པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དང་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་གི་ཚ་གྱང་ལངས་ཏེ་འདུག། ཏེ་འབྲུག་ས་ཆའི་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཚོང་ཁྲལ་བརྒྱ་ཆ་10་བཏབ་མི་འདི་གིས་འཐུས་སྦེ་བཞག་ནི་ཨིན་ན་དང་ཡང་ཅིན་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5་གི་འོག་ལུ་ཏེ་ཏི་རུ་ཚུ་ལོག་བྱིན་ནི་ཨིན་ན་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་གཞན་མི་ཐབས་ལམ་ག་ནི་ཡང་མེདཔ་ལས་ཏེ་སྲིད་ཚོང་པ་ཚུ་གིས་ཅ་ཆས་གཅིག་གི་དོན་ལུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་ཨིནམ་ལས་ཚོང་ལཱ་ལུ་ཐོ་ཕོག་ནི་མས་ཟེར་བཤད་ཅི། ད་རེས་ས་ཆས་ཚུ་ནང་འདྲེན་འབད་བའི་སྐབས་འཛུལ་སྒོ་ཚུ་ནང་ལས་ཕར་ཚོང་ཁྲལ་བརྒྱ་ཆ་10་བཀལ་དོ་ཡོདཔ་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཁྲལ་འདི་བརྒྱ་ཆ་5་ལུ་མར་ཕབ་འགྱོ་ནི་ཨིནམ་ལས་ཚོང་ལཱ་འབད་མི་ཚུ་ལུ་ཡུན་བརྟན་གྱི་ཐད་ཁར་ཕན་ཐོགས་ནི་ཨིན་མས། ཨིན་རུང་གཞི་འགྱུར་དེ་ལས་བརྟེན་གདོང་ལེན་དང་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། དེ་ཡང་འབྲུག་ས་ཆའི་ཚོགས་པ་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་བཀལ་མི་དེ་གིས་གཞི་འགྱུར་གྱི་དུས་ཚོད་ཁར་གོང་ཚད་ཡར་སེང་འགྱོ་འོང་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་ལས་ནང་འདྲེན་འབད་མི་ཅ་ཆས་ཚུ་དུས་ཅི་བཙོང་མ་ཚར་བ་ཅིན་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་ཆ་གི་ཚོང་ལཱ་འབད་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་པ་ཅིན་ཅ་ཆས་དང་ཞབས་ཏོག་གི་ཁྲལ་བཏབ་དགོ་ནི་ཨིནམ་ལས་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བཤད་ཅི། ཊེགསི་འདི་5%་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%་15%་སྦེ། ཏེ་དེ་ཚེ་ཁོང་གིས་ཊེ་ནིང་གི་ང་བཅས་ལུ་ཊེ་ནིང་བྱིན་ནི་གི་སྐོར་ལས་སར་ཀུ་ལར་ཅིག་ཐོནམ་ད་ལུ་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ནཱ་ལས་ཕར་ཅིག་གིས་ཀེ་རེ་ཌིཊ་ནོཊ་ལོ་ཨིན་པུཊ་ནོཊ་ལོ་ཟེར་ཨིན་ཌི་ཡ་ལས་མར་སྦེ་ལོ་ཏེ་ག་ཏེ་གོ་ཏེ་ལེ་ཤ་ཨ་ནི་ཧེ་མ་ལས་ལོ་འགོ་འདྲེན་འཐབ་སྡོད་སྡོད་པའི་གི་ལམ་ལུགས་ལེ་ཤ་འདུག། ཏེ་ང་བཅས་ལུ་དེ་མི་ཐོབ་ག་ཟེར་དྲི་མི་གི་ལན་ལུ་ཏེ་དེ་ཚུ་ག་ནི་ཡང་མི་ཐོབ་ཟེར་མི་ཅིག་དེ་སྦེ་བཀོད་སྦེ་ང་བཅས་ཊེ་ནིང་འགོ་བཙུགས་དགོ་པའི་བཀའ་སློབ་གནང་ནུག། ད་རུང་ཚོགས་པ་དེ་གིས་འོང་འབབ་དང་ཅ་དམ་ལས་ཁུངས་ལུ་གཞི་འགྱུར་ལམ་ལུགས་ཀྱི་ཐད་ཁར་མི་མང་དོགས་སེལ་ཅིག་གནང་དགོ་པའི་ཞུ་བ་ཡང་འབད་ནུག། དེ་བཟུམ་སྦེ་ཐོན་སྐྱེད་བཙོང་མ་ཚུགས་མི་ཚུ་ལུ་ཁྲལ་བདེ་སྒྲིག་འབད་ནི་གི་ཐབས་ལམ་དང་གཞི་འགྱུར་གྱི་དུས་ཚོད་ཁར་ས་ཆའི་ལས་སྡེ་ལུ་ལམ་སྟོན་འབད་ནི་གི་དོན་ལས་གྲོས་བསྟུན་འབད་དགོ་པའི་གྲོས་འཆར་ཡང་བཀོད་ཡོདཔ་ཨིན་མས། དེ་དང་གཅིག་ཁར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་རྙིངམ་གི་འོག་ལུ་ཁྲལ་སྤྲོད་མི་ཚུ་ལོག་ལེན་མི་ཆོག་ཟེར་ཨིན་མས། དེ་འབདཝ་ལས་ཁྲལ་གཞི་འགྱུར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་ཨ་རྟག་ག་ཨིནམ་སྦེ་འགོ་འདྲེན་འཐབ་སྟེ་ཅ་ཆས་ཚུ་བསགས་བཞག་ནི་ལས་འཛེམ་དགོ་པས་སླབ་སྟེ་འདུག། ཨིན་རུང་ཚོགས་པ་དང་འཁྲིལཝ་ད་ས་ཆ་གི་ཚོང་ལཱ་འབད་མི་ཚུ་ལུ་ཅ་ཆས་ཚུ་བསགས་མ་བཞག་པ་ཅིན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་ཡང་ཚོགས་པ་དང་འཁྲིལ་བ་ཅིན་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཚུ་བརྩིས་ཏེ་ས་ཆ་ཚུ་འཕྲལ་འཕྲལ་སྦེ་ར་ནང་འདྲེན་འབད་དོ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་མི་དང་ཡང་ཅིན་གོང་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེཝ་མི་ཐོན་ནི་གི་དོན་ལས་བསགས་བཞག་དགོཔ་ཐོནམ་མས་ཟེར་བཤད་ཅི། ཏེ་ས་ཆའི་ཚོང་ཁང་ཚུ་ནང་ཅ་ཆས་7000་དེ་ཅིག་ཐོ་བཀོད་འབད་དེ་ཡོདཔ་ལས་ཅ་ཆས་ཚུ་ག་ར་མགྱོགས་པ་སྦེ་བཙོང་ནི་ནང་ལཱ་ཁག་བཏང་དོ་ཡོདཔ་ལས་ཅ་ཆས་ཚུ་བསགས་ཏེ་ལུསཔ་མས་ཟེར་ཨིན་མས། ང་བཅས་ཀྱི་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གིས་ཧེ་མ་10%་སྦེ་བཏབ་སྟེ་འོང་མི་འདི་ད་5་ལུ་འགྱོཝ་ད་ལུ་འདི་གི་ཨེཌ་ཇསི་མེནཊ་ཅིག་ང་བཅས་ཀྱི་སི་ཊོག་གི་ཨིན་ཝེན་ཊི་རི་ཝེ་ལུ་ཅིག་ཁོང་ལུ་ཕུལ། ཏེ་འདི་གི་ཨེཌ་ཇསི་མེནཊ་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ཞུ་ཞུ་ཡི། འདི་མ་པ་འདི་ཚུ་གིས་རུང་ཧེ་མ་ལས་མཛད་མཛད་པའི་ཤུལ་ལས་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ཨིན་ཌི་ཡ་ལུ་ཡང་མཛད་ནུག། དེ་འགྱོ་བ་ཅིན་འབད་རུང་སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཞུ་ཡི་ལགས། དེ་དང་གཅིག་ཁར་ས་ཆ་གི་ཚོང་ལཱ་འབད་མི་ཚུ་ལམ་སྟོན་ལུ་སྒུག་པའི་བསྒང་ཡོདཔ་མ་ཚད་ཅ་ཆས་དང་ཞབས་ཏོག་ཁྲལ་གྱི་གཞི་འགྱུར་དེ་ལེགས་ཤོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཛོམས་གླིང་ཐང་འདི་སྤུ་ན་ཁ་རྫོང་ཁག་ནང་ཡོངས་གྲགས་ཡོད་པའི་ས་གོ་ཅིག་ཨིནམ་ལས་ཏེ་ས་གནས་དེ་ཁར་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་གླིང་ག་གསརཔ་འདི་དུས་ཅི་སྤྱི་ཟླ་11པའི་ནང་ལས་སྒོ་ཕྱེ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་འགུལ་འདི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་30་བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། འཛོམས་གླིང་ཐང་ནང་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་དབུ་འབྱེད་འཐབ་པའི་བསྒང་ར་འདུག། ས་གནས་དེ་ཁར་བཟའ་བཅོམ་བཟའ་སའི་ས་གོ་དང་སྒར་བཅག་ས་དེ་མ་ཚད་བཞེས་སྒོ་བསྐྱལ་སའི་ས་གོ་དང་རྩྭ་ཐང་དགའ་ཏོག་ཏོ་ཚུ་ཡང་བཟོ་བའི་བསྒང་ར་འདུག། དེ་མ་ཚད་ཐབ་ཚང་དང་ངལ་འཚོ་ས་མི་ལམ་དང་སྣུམ་འཁོར་བཞག་སའི་གཞི་རྟེན་མཐུན་རྐྱེན་ཚུ་ཡང་ས་ཨེ་ཀར་11་དེ་ཅིག་གི་ནང་བཟོ་དོ་ཡོདཔ་ཨིན་མས། ཏེ་གོང་འཕེལ་གྱི་ལཱ་ཚུ་ཡང་དུས་ཅི་སྤྱི་ཟླ་7པའི་ནང་འགོ་བཙུགས་ཡོདཔ་ད་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལུ་མཇུག་བསྡུ་ཚུགས་པའི་རེ་བ་འདུག། ལཱ་འདི་ཚུ་ཡང་སྤུ་ན་ཁ་རྫོང་ཁག་བདག་སྐྱོང་གིས་དབང་འདུས་ནགས་ཚལ་ལས་ཁུངས་དང་ཕྱི་མི་སྤང་རྒྱལ་འཛིན་ལས་འགུལ་དེ་ལས་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དེ་མ་ཚད་ཕ་དུ་ན་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ལྟེ་བ་ལས་ས་ཆའི་བཟོ་བཀོད་སྡེ་ཚན་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་པའི་བསྒང་ར་འདུག། ས་གནས་འདི་མོ་ཆུ་མཐའམ་བདའ་སྟེ་ག་ནི་བ་དགའ་ཏོག་ཏོ་སྦེ་ཡོདཔ་ལས་ས་གནས་ཁག་གི་མི་ཚུ་ཡང་སྒར་བཅག་སྟེ་སྤྲོ་བ་སྟོན་པར་འོང་དོ་ཡོདཔ་ཨིན་མས། ཏེ་འདི་ཁར་འོང་མི་གི་གྱངས་ཁ་འདི་ཚར་གཅིག་བ་གཅིག་ཡར་སེང་འགྱོ་དོ་ཡོད་མི་དང་བསྟུན་ཕྱགས་སྙིགས་འཛིན་སྐྱོང་འཐབ་ནི་འདི་གདོང་ལེན་ཅན་ཅིག་ལུ་འགྱུར་ཏེ་འདུག། ཨིན་རུང་གོང་འཕེལ་གྱི་ལཱ་ཚུ་མཇུག་བསྡུ་བའི་ཤུལ་ལུ་གནས་སྟངས་འདི་འགྱུར་བཅོས་འགྱོ་ནི་ཨིན་མས། ད་རེས་ནངས་པ་ཏེ་ར་གཞུང་གི་ཁ་ཐུག་ལས་པཱརཀ་འདི་བཟོ་འབདཝ་ད་ལུ་དང་པ་ལུ་ང་བཅས་ཨ་ནི་ཕྱགས་སྙིགས་འཛིན་སྐྱོང་གི་ནང་ལུ་ཏེ་གནམ་མེད་ས་མེད་ཕན་ཐོགས་སྦོམ་ཨིན་ནི་མས་ཟེར་ཞུ་དོ་ལགས། ད་ཨ་ནི་གི་ནང་འཁོད་ནང་ལུ་ད་ཕྱི་གི་འདི་ཕྱི་ལས་ཕར་རོགས་ག་ར་ལྕགས་རི་བསྒོར་ཏེ་གིས་སྦེ་འབད་འབདཝ་ལས་ནང་འཁོད་ནང་ལུ་རོགས་གཞུང་གི་ཁ་ཐུག་ལས་ཨིན་ཅི་མིན་ཅི་སྲུང་སྐྱོབ་ཅིག་བཙུགས་ལགས། ད་ཨ་ནི་སྦེ་བཙུགསཔ་ད་ལུ་ཏེ་ཕྱགས་སྙིགས་འཛིན་སྐྱོང་འདི་དེ་ལས་བརྟེན་ཏེ་གིས་སྦེ་ཏེ་བདག་འཛིན་འདི་དེ་གིས་ལེགས་ཤོམ་སྦེ་འཐབ་ལས་བརྟེན་ཏེ་གིས་སྦེ་ཏེ་ཕྱགས་སྙིགས་འཛིན་སྐྱོང་འབད་ཚུགས་ནི་མས་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཉེ་འདབས་ཀྱི་མི་ཚུ་གིས་ལྕང་ལཱ་ཚུ་ག་དེ་སྦེ་ར་རྐྱབ་ཚུགས་ག་ཟེར་བའི་ཚ་གྱང་ཡང་ལངས་ཏེ་འདུག། དེ་ཡང་ཆར་ཆུ་དཀོན་པའི་སྐབས་ལྕང་ལཱ་གི་དོན་ལས་མོ་ཆུ་འདི་ལག་ལེན་འཐབ་དོ་ཡོདཔ་ལས་གོང་འཕེལ་གྱི་ལཱ་འདི་ཆུ་པམཔ་རྐྱབ་སའི་ས་ཁོངས་ནང་ཚུད་དོ་ཡོདཔ་ལས་ཆུ་ག་དེ་སྦེ་ཐོབ་ཚུགས་ག་མནོ་བའི་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་འབད་བ་ཅིན་གནས་སྟངས་འདི་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཐབས་ལམ་ཚུ་བཏོན་འོང་ཟེར་བཤད་ཅི། ཏེ་དེ་བཟུམ་སྦེ་ད་ལྟོ་ཚུན་ཚོད་ཀྱི་བར་ན་མོ་ཆུ་ནང་ལས་ཕར་འབྲུ་བཏང་མི་ཆ་ཁྱབ་ཀྱི་དོན་ལུ་གོ་ལ་སོར་སའི་ས་གོ་ཅིག་དང་གསང་སྤྱོད་ཀྱི་མཐུན་རྐྱེན་ཅིག་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་སྦེ་ར་སྡོད་ཅི་ཟེར་བཤདཔ་ཨིན་པས། ཨིན་རུང་ད་རེས་གླིང་ག་འདི་ནང་ལུ་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཡང་འོང་ནི་ཨིན་མས། ས་གོ་འདི་མོ་ཆུ་དང་སྤུ་ན་ཁ་མགར་སའི་གཞུང་ལམ་གཉིས་ཀྱི་སྦུག་ལུ་ཚུད་དོ་ཡོདཔ་ལས་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་ཐོན་ནུག། ཏེ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་འབད་བ་ཅིན་ཆུ་རུད་བཀག་འཛིན་འབད་ནི་གི་ལཱ་ཚུ་མཇུག་བསྡུ་ཡོདཔ་ད་ལས་རིམ་འདི་མཇུག་བསྡུ་བའི་ཤུལ་ལས་གོ་བརྡའི་ལས་རིམ་དང་ཉེན་སྲུང་གི་བརྡ་རྟགས་ཚུ་ཡང་བཀལ་འོང་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་གླིང་ག་གི་དོན་ལས་ལག་ལེན་དང་འཛིན་སྐྱོང་གི་ཐབས་ལམ་ཚུ་ད་ལྟོ་ཐག་མ་བཅད་པར་ཡོད་ཟེར་ཨིན་མས། འཛོམས་གླིང་ཐང་གླིང་ག་གོང་འཕེལ་ལས་འགུལ་འདི་ལས་བརྟེན་ཏེ་གིས་སྦེ་མ་འོངས་པའི་གི་ནང་ལུ་ཏེ་ནཱ་ལས་ཕར་འོང་མི་མི་སེར་ཚུ་ལུ་ཕན་ཐོགས་ནི་རྐྱངམ་ཅིག་མེན་པར་ཞིནམ་ན་ནཱ་གི་ཁ་རི་ཁོ་ཆ་ལས་ཕར་སྡོད་མི་མི་ཚུ་གི་དོན་ལུ་ཡང་ཚོང་འབྲེལ་གྱི་ལཱ་ལུ་ཕན་ཐོགས་སྦོམ་སྦེ་ར་འབྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་23 ཕྱི་པའི་24 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཆག་སྒོ་བསྡམ་ནི་དང་ཏེ་དམག་དཔོན་ས་བསྐོ་འབད་ནི་དེ་ལས་དྲག་པོའི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་25 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་ཚོགས་འཁོར་བསྐོར་ནི་དང་གོ་གནས་ས་བསྐོ་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཨིན་རུང་ཏེ་གཞན་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་7760113དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453538དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26 སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2 ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་དོ་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་21ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་7760115དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་ཡང་ན་17752368 ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138 དང་1768216 4དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོད་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་གནང་མི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བདོ་ཁ་བསྒྱུར་མི་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཞབས་ཏོག་ལས་རིམ་ཐེངས་གཉིས་པའི་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་རྒྱ་གར་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། དུས་ཅི་སྤྱི་ཟླ་4པ་ལས་6པའི་བར་ན་རྒྱལ་ཁབ་ཀྱི་དཔལ་འབྱོར་དེ་བརྒྱ་ཆ་10མ་ལངམ་ཅིག་གིས་ཡར་སེང་སོང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཐེངས་གཉིས་པའི་ནང་རྒྱལ་ཁབ་ནང་འཁོད་ལས་ཁས་བླངས་པ་སྟོང་ཕྲག་7ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁས་བླངས་ཀྱི་ལས་རིམ་དེ་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན་མས། ད་རེས་ཀྱི་ཁས་བླངས་ལས་རིམ་འདི་ཡང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ཁས་བླངས་ཞབས་ཏོག་ལས་རིམ་འདི་མཐའ་འཁྱོལ་བྱུང་བའི་ཤུལ་མ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ལས་རིམ་འདི་ཡང་མི་སེར་ཚུ་གི་ཁ་ཐུག་ལས་ཁྲོམ་འདི་ནང་སྡོད་མི་དང་ལྟ་བཤལཔ་ཚུ་གི་ཁེ་ཕན་ལུ་དམིགས་ཏེ་ཞབས་ཏོག་ཞུ་ནི་ནང་དང་འདོད་བསྐྱེད་མི་ཐོན་མི་དང་འཁྲིལ་ཏེ་ཨིན་ཟེར་གསུངས་ཡི། ཁས་བླངས་འབད་མི་ཡོངས་བསྡོམས་7081དེ་ཅིག་ཡོདཔ་ད་ཁོང་ཆ་ཁྱབ་ཡང་དགེ་ལེགས་ཕུག་ལུ་སྡོད་མི་དང་རྫོང་ཁག་སོ་སོ་ཚུ་ནང་ལས་ཡོདཔ་མ་ཚད་སྤྱི་ཚོགས་ཀྱི་འཐུས་མི་དང་ལྷན་ཁག་དང་ལས་སྡེ་ཁག་ཚུ་ནང་ལས་ཡང་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་གླིང་ག་ཚུ་བཟོ་ནི་གི་དོན་ལས་ས་གོ་ལྔ་ངོས་འཛིན་འབད་དེ་ཡོདཔ་ད་དེ་ནང་ཚལ་མ་བསལ་ནི་དང་ངལ་འཚོ་སྡོད་སའི་ས་གོ་བཟོ་ནི་དེ་ལས་ཆབ་གསང་དང་གཞན་མི་དགོས་མཁོ་ཡོད་པའི་མཐུན་རྐྱེན་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་ཚུ་མཛེས་ཆ་དང་ལྡནམ་སྦེ་བཟོ་ནི་ཨིན་མས། ད་རེས་མཁས་མཆོག་ཚུ་དང་ཁས་བླངས་པ་ཚུ་གིས་གླིང་ག་བཟོ་ནི་གི་ལཱ་འདི་ཤུགས་བཏོན་པའི་བསྒང་ར་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་གཉིས་པའི་ནང་བྱོན་ཡོདཔ་ཨིན། ཏེ་དྲག་ཤོས་བློ་གྲོས་ཚེ་རིང་གིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་མ་འོངས་པའི་ནང་ཡང་དེ་བཟུམ་མའི་ཞབས་ཏོག་ལས་རིམ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་རྒྱ་གར་གྱི་མངའ་སྡེ་བི་ཧར་ལུ་ཡོད་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དེ་སྟེང་ན་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ད་རུང་རྒྱ་གར་གྱི་སྤྱི་ཚོགས་ལས་དོན་གྱི་བློན་པོ་དང་བི་ཧར་གྱི་ཤེས་རིག་བློན་པོ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་རྒྱ་འབྲུག་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་197ལྷགཔ་ཅིག་བཏང་སྟེ་བཞེངས་ཡོདཔ་ཨིན་མས། འབྲུག་ལུ་ཤེས་རིག་དང་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་བྱིན་ཏེ་ལོ་50ལྷགཔ་ཅིག་ལང་དོ་ཡོདཔ་ཨིན། དེ་མ་ཚད་འབྲུག་གི་རྩ་ཁྲིམས་ཆེན་མོ་ནང་ཡང་རྒྱལ་ཁམས་ཀྱི་ཨ་ལུ་ག་ར་ལུ་ཤེས་ཡོན་སྟོང་པ་བྱིན་ནི་དང་མི་ཁུངས་ག་ར་ལུ་མི་མང་གསོ་བའི་གཞི་རྟེན་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་དགོངས་དོན་ཚུ་ཚུད་དེ་ཡོདཔ་ཨིན། ཏེ་ཤེས་རིག་དང་གསོ་བའི་ཞབས་ཏོག་ཚུ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྲིད་སྐྱོང་བའི་གནམ་དུས་ལུ་རྒྱ་སྐྱེད་སྦོམ་སྦེ་ར་སོང་ཡོདཔ་ཨིན་མས། དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1974ལུ་གསེར་ཁྲི་གུ་ལུ་ཕེབས་པའི་སྐབས་འབྲུག་ལུ་སློབ་གྲྭ་དང་གསོ་བའི་ལྟེ་བ་ཚུ་གྱངས་ཁ་20ལས་བརྒལ་མེདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ནང་སློབ་གྲྭ་དང་གསོ་བའི་ལྟེ་བ་ཚུ་100ལས་བཅད་དེ་གཞི་བཙུགས་འབད་དེ་ཡོདཔ་ཨིན། ཏེ་ད་ལྟོ་སྙན་ཞུ་ནང་གནས་ཚུལ་བསྡུ་ལེན་འབད་མི་སེང་གེ་སྒྲོལ་མ་གིས་མི་དབང་འབྲུག་རྒྱལ་བཞི་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་ཁྱད་དུ་འཕགས་པའི་ཕྱག་ལཱ་མཛད་ཡོད་པའི་སྐོར་ལས་བསྡུ་སྒྲིག་འབད་ཡོད་མི་འདི་ཕུལ་ནི་ཨིན། མི་དབང་འབྲུག་རྒྱལ་གསུམ་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་ཞི་འཇམ་སྒྲིང་སྒྲི་སྦེ་བཙུགས་གནང་ཡོདཔ་ཨིན། དེ་སྒང་འབྲུག་ལུ་མཐོ་རིམ་ཤེས་ཡོན་སྦྱང་ནི་དང་ཡར་རྒྱས་འགྱོ་ཡོད་པའི་གསོ་བའི་ཞབས་ཏོག་ཚུ་མེདཔ་ལས་དེང་སང་དུས་ཀྱི་འགྱུར་བ་དང་བསྟུན་ལས་སྡེ་འདི་ནང་གཞི་རྟེན་མཐུན་རྐྱེན་དང་ཞབས་ཏོག་ཚུ་རྒྱ་སྐྱེད་གཏང་དགོཔ་ཁག་ཆེཝ་སྦེ་ར་ཐོན་ནུག། ད་ལྟོ་ཅིག་རེ་བལྟཝ་བཟུམ་ཅིག་འབད་བ་ཅིན་འདི་ཧའི་སི་ཀུལ་གཉིས་ཨིན་ན་གསུམ་ཨིན་ན་ཅིག་ལས་བརྒལ་མིན་འདུག་ལགས། ཏེ་འདི་དང་གཅིག་ཁར་ཇུ་ནི་ཡར་ཧའི་སི་ཀུལ་དག་པ་ཅིག། ཏེ་པ་རའི་མ་རི་སི་ཀུལ་13ཨིན་ན་15དེ་ཅིག་ནང་འདུག། ཏེ་ང་བཅས་ཨ་ལུ་ཚུ་སི་ཀུལ་ནང་བཙུགས་ནི་གི་གོ་སྐབས་འདི་ཨ་ཙི་ཉུང་སུ་ཙམ་ཅིག་སྦེ་ཨིན་མས་ལགས། ཏེ་ཊི་ཅརསི་ཀོ་ལེཇ་ཅིག་འདུག། ང་བཅས་ཀྱི་འབྲུག་པའི་གི་སློབ་དཔོན་དག་པ་ཅིག་ལས་བརྒལ་མིན་འདུག། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསོ་བའི་གི་ནང་ལུ་ང་བཅས་ངོ་མ་དེ་ར་ག་ཅི་དགོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་བཀག་ཐབས་ཡོད་པའི་གི་ན་ཚ་གིས་སྦེ་མི་མ་པ་ལས་ཤི་མ་དགོཔ་སྦེ་བཟོ་དགོ་ཟེར། ད་དེ་ང་བཅས་ཀྱིས་ག་དེ་ཐབས་ཤེས་མི་གི་སྲོག་འདི་ལུ་གཅེས་གཅེས་ཕངས་ཕངས་སྦེ་ང་བཅས་གསོ་བ་ལས་ཁུངས་ཁ་ཐུག་ལས་འདི་མ་བཏུབ་བཏུབ་སྦེ་ཏེ་མི་བཀག་ཐབས་ཡོད་ས་གི་ན་ཚ་ནང་ལས་ཤི་མ་དགོཔ་སྦེ་བཟོ་དགོ་ཟེར་བཀའ་ཨ་ནི་གནང་སྟེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཤེས་རིག་གི་ལམ་ལུགས་ཅིག་གཞི་བཙུགས་མཛད་གནང་ཡོདཔ་ཨིན། ཏེ་སྤྱི་ལོ་1968ལུ་གཞུང་གི་སློབ་གྲྭ་ཅིག་སྦེ་གཞི་བཙུགས་འབད་མི་ཤེས་རབ་རྩེ་མཐོ་རིམ་སློབ་གྲྭ་འདི་སྤྱི་ལོ་1976ལུ་མི་དབང་ཡབ་རྗེ་དམ་པ་མཆོག་གིས་མཐོ་རིམ་སློབ་གྲྭ་དང་པ་སྦེ་རྒྱ་སྐྱེད་མཛད་གནང་ནུག། ད་རུང་མི་དབང་མཆོག་གིས་འཕྲལ་འཕྲལ་ར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཞབས་ཀྱིས་བཅགས་གནང་ནི་ཡོདཔ་ལས་ན་གཞོན་ཚུ་ལུ་སེམས་ཤུགས་སྦོམ་སྦེ་ཐོབ་སའི་གཞི་ཅིག་སྦེ་ཐོན་ཏེ་འདུག། ཨ་ལོ་གཅེས་སྐྱོང་འཐབ་ནི་གི་ནང་ལས་འགོ་བཙུགས་ཏེ་གི་སྦེ་ཡར་ཡུ་ནི་ཝར་སི་ཊི་ཨེ་ཇུ་ཀེ་ཤཱན་ཚུན་ཚོད་ག་ར་དར་ཁྱབ་ཡར་སོ་ཡི་པ་ལགས། དེ་འདི་ང་བཅས་ཀྱིས་སྔོན་མ་སྐུལ་ནང་འགྱོ་མ་ཚུགས་ལྷག་མི་ཤེས་འབྲི་མི་ཤེས་འབད་མི་འདི་ཚུ་ནོན་ཕོར་མཱལ་ཨེ་ཇུ་ཀེ་ཤཱན་ཟེར་བཙུགས། གཞི་རྟེན་ཤེས་ཡོན་བཙུགས། དེ་ལས་གསོ་བའི་ལས་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་ཀྱི་གནས་ཚད་ཁར་སྨན་ཁབ་རྐྱབ་ནི་དང་ནདཔ་ཚུ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་ནི་གི་ལམ་ལུགས་ཚུ་འགོ་བཙུགས་གནང་ནུག། དེ་བཟུམ་སྦེ་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཚུ་གཞི་བཙུགས་གནང་ཡོདཔ་མ་ཚད་གསོ་བའི་མ་དངུལ་ཚུ་ཡུན་བརྟན་སྦེ་གནས་ནི་གི་དོན་ལས་འབྲུག་གསོ་བའི་བློ་གཏད་མ་དངུལ་ཡང་གཞི་བཙུགས་གནང་ཡོདཔ་ཨིན། ཨིན་ཕེནཊ་མོར་ཊ་ལི་ཊི་ཨ་ནི་ཚུ་གནམ་མེད་ས་མེད་བབས། ཨམ་སྲུ་ཨ་ལུ་སྐྱེ་མ་ཚུགས་པར་ཤི་མི་འདི་ཚུ་གནམ་མེད་ས་མེད་མར་བབས་ཏེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ནང་བཅོ་ཚུགས་ནཱ་བཅོ་མ་ཚུགས་པ་ཅིན་གཞུང་གི་མ་དངུལ་གྱི་ཐོག་ལས་ཕྱི་རྒྱལ་ཁབ་ནང་བཏང་སྟེ་སྦེ་བཅོ་ནི་འདི་གིས་ཏེ་ཕན་སྦོམ་སྦེ་ཐོགས་ཅི་ཞུ་ཡི་ལགས། ད་མོར་ཊ་ལི་ཊི་རེཊ་ཟེར་མི་ཏེ་ནེམ་མས་ལགས། ང་བཅས་ཀྱི་མི་ཤི་མི་འདི་བརྒྱ་ཆ་ལས་49དེ་ཅིག། ཏེ་ཨ་ནི་ལུ་ཏེ་ང་བཅས་ཀྱིས་མར་ཡར་གནམ་མེད་ས་མེད་སེང་སྟེ་སྦེ་ཏེ་ང་བཅས་ཀྱི་མི་མ་ཤི་བར་སྡོད་མི་འདི་ཡོདཔ་ཅིག་ལས་བརྒྱ་ཆ་ལས་69ལུ་བཀལ་ཡི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་དང་མཛད་འཆར་བཟང་པོ་ཚུ་ལས་བརྟེན་ལམ་སྟོན་དང་སེམས་ཤུགས་ཚུ་ད་རེས་ཡང་ཐོབ་སྟེ་ར་ཡོདཔ་ཨིན། དེ་བཟུམ་སྦེ་མི་དབང་མཆོག་གི་མཛད་ཤུལ་བཟང་པོ་ཚུ་སློབ་གྲྭ་ནང་ཤེས་ཡོན་སྦྱང་མི་ཨ་ལོ་རེ་རེ་བཞིན་དུ་ལུ་དང་གསོ་བའི་ལྟེ་བ་ཚུ་ནང་སྨན་བཅོས་འབད་མི་ནདཔ་རེ་རེ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་གནད་དོན་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་ནིའུ་དིལ་ལི་ལུ་སྦེ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཨ་དཱ་ནི་ལས་སྡེ་གཉིས་ཀྱིས་མེ་ག་ཝཊ་570འབད་མི་ཝང་ཆུ་གློག་མེ་ལས་འགུལ་རྐྱབ་ནི་གི་གན་ཡིག་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། མཚན་རྟགས་བཀོད་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་ཨ་དཱ་ནི་ལས་སྡེ་གི་ཁྲི་འཛིན་གོ་ཏམ་ཨ་དཱ་ནི་གཉིས་ཀྱིས་ཡང་གྲལ་བཞུགས་གནང་ནུག། ད་རུང་ལས་སྡེ་གཉིས་ཀྱིས་བགོ་བཤའི་གན་ཡིག་དང་གློག་མེ་ཉོ་ནིའི་གན་ཡིག་གི་གཞི་རྩ་གུ་ལུ་ཡང་མཚན་རྟགས་བཀོད་ནུག། ཏེ་ཝང་ཆུ་གློག་མེ་ལས་འགུལ་འདི་སྤྱི་ལོ་2026ལུ་དངུལ་ཀྲམ་ཐེར་འབུམ་60དེ་ཅིག་ཟད་འགྲོ་བཏང་སྟེ་རྐྱབ་ནི་ཨིནམ་ད་ལས་འགུལ་འདི་ལོ་ལྔའི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཨ་དཱ་ནི་ལས་སྡེ་གཉིས་ཀྱི་བར་ན་འབྲུག་ལུ་གློག་མེ་མེ་ག་ཝཊ་5000རྐྱབ་ནི་སྦེ་གོ་བརྡའི་ཆིངས་གུ་ལུ་མཚན་རྟགས་བཀོད་མི་དང་འཁྲིལ་ད་རེས་ཀྱི་ལས་འགུལ་འདི་འགོ་དང་པ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་འབྲུག་ལུ་ཧེ་མའི་ལོ་ཁལ་གཅིག་ནང་ཉམས་ཚད་ལས་བརྒལ་བཏང་མི་ཨ་ལུ་དང་ནཱ་ལེན་གྱི་གྱངས་ཁ་གསུམ་ལྟབ་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། དེ་གིས་སྦེ་གུ་རམ་ཡོད་མི་དང་ཟས་བཅུད་མེད་པའི་བཞེས་སྒོ་ཚུ་བཟའ་བའི་སྐབས་མནོ་བསམ་ཐེབས་ཅིག་ར་བཏང་དགོ་ནི་ཨིན་མས། རྒྱལ་ཁབ་ནང་ཨ་ལུ་མང་ཤོས་ཅིག་གིས་ར་ཟས་བཅུད་མེད་པའི་ཨ་ནི་བཟུམ་གྱི་ཁ་ཟས་ལག་ཟས་ཚུ་བཟའ་དོ་ཡོདཔ་ཨིན་མས། ཏེ་སྤྱི་ལོ་2011 དང་2021གི་བར་ན་ལོ་ལྟར་བཞིན་དུ་ར་ཚ་མང་སུ་སྦེ་ཡོད་པའི་ཁབ་ཟས་བཙོང་ནི་འདི་བརྒྱ་ཆ་16མ་ལངམ་ཅིག་དང་གུ་རམ་ཡོད་པའི་འཐུང་ནི་གི་རིགས་ཚུ་བརྒྱ་ཆ་7གྱིས་ཡར་སེང་སོང་སྟེ་འདུག། སྙན་ཞུ་དང་འཁྲིལཝ་ད་ལོ་5 དང་19གི་བར་ན་འབད་མི་ཨ་ལུ་དང་ནཱ་ལེན་ཚུ་ཉམས་ཚད་ལས་བརྒལ་བཏང་མི་འདི་སྤྱི་ལོ་2000ལུ་བརྒྱ་ཆ་6འབད་ས་ལས་སྤྱི་ལོ་2022ལུ་བརྒྱ་ཆ་18ལུ་ཡར་སེང་སོང་ནུག་ཟེར་ཨིན་མས། ཏེ་ཉམས་ཚད་ལས་བརྒལ་བཏང་མི་འདི་བུཚ་དང་ཕྱདཔ་ད་བུམོ་མང་སུ་ཅིག་ཡོདཔ་ཨིན་མས། Obesity actually increases the risks for developing early onset diabetes. ཉམས་ཚད་ལས་བརྒལ་བཏང་མི་འདི་གིས་ཨ་ལོ་ཚུ་ལུ་གུ་རམ་གྱི་ནད་གཞི་དང་དོན་ཧིང་དང་འབྲེལ་བའི་ནད་གཞི་ཚུ་ཐོབ་ནི་གི་ཉེན་ཁ་སྦོམ་ཡོད། ཧེ་མ་འབད་བ་ཅིན་ཉམས་ཚད་ལས་བརྒལ་བཏང་མི་འདི་སྐྱེས་ལོ་30 དང་40ལས་ལྷག་མི་ཚུ་རྐྱངམ་ཅིག་ཐོབམ་ཨིན། ཨིན་རུང་ད་རེས་འབད་བ་ཅིན་ཨ་ལོ་དང་ན་གཞོན་ཚུ་ཡང་ཉམས་ཚད་ལས་བརྒལ་བཏང་ས་ཐོབ་མས། Over 30 years, 40 years, but now we're starting to see them even in these adolescent children. ཏེ་གནད་དོན་འདི་ཚ་གྱང་ཆེ་བའི་གནད་དོན་ཅིག་འབདཝ་ལས་འགན་ཁུར་ཚུ་མཉམ་འབྲེལ་སྦེ་འབད་དགོཔ་ཁག་ཆེ་ནི་ཨིན་མས། When the child is very small, 0 to 5, they are not making the choice. ལོ་5མན་ཆད་འབད་མི་ཨ་ལོ་ཚུ་གིས་གནས་སྟངས་འདི་ཧ་མི་གོ་ནི་ཨིནམ་ལས་ཕམ་ཚུ་གིས་ཤེས་དགོཔ་ཁག་ཆེ། དེ་གིས་སྦེ་ཕམ་ཚུ་གིས་ཨ་ལོ་ཚུ་ལུ་བཞེས་སྒོ་ག་བཟུམ་བྱིན་དགོཔ་ཨིན་ན་ཚུ་གི་སྐོར་ལས་གོ་བརྡ་སྤེལ་དགོཔ་ཁག་ཆེ་བས། དེ་བཟུམ་སྦེ་ཨ་ལོ་ཚུ་གིས་སློབ་གྲྭ་ནང་ལྷོད་པའི་ཤུལ་མ་ཤེས་རིག་ལམ་ལུགས་ཀྱིས་ཡང་འགན་ཁུར་འབག་དགོཔ་ཁག་ཆེ་ཟེར་ཞུ་ནི་ཨིན། The education system has a major role to play as well. ཏེ་ཨ་ལུ་ག་ར་འཕྲོད་བསྟེན་དང་ལྡན་པའི་ཁར་སྒྲིང་སྒྲིང་སྦེ་ཕོཝ་རྒྱགས་བཅུག་ནི་གི་དོན་ལས་རྒྱལ་ཡོངས་ཀྱི་འཆར་གཞི་ཨམ་ཅིག་སྒོ་འབྱེད་འབད་མི་དང་བསྟུན་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་གིས་སྦེ་ཉམས་ཚད་ལས་བཏང་མི་དང་ཟས་བཅུད་མེད་པའི་དཀའ་ངལ་ཚུ་སེལ་ནི་གི་དོན་ལས་གསོ་བའི་ལྷན་ཁག་གིས་སྤྱི་ལོ་2026 ལས་2030ཚུན་གྱི་རྒྱལ་ཡོངས་ཟས་བཅུད་ཐབས་ཇུས་ཀྱི་དང་ལེན་འཆར་གཞི་ཅིག་ཟིན་བྲིས་བཏབ་དོ་ཡོདཔ་ཨིན་མས། Nutrition Strategy and Action Plan ཟེར་ཌོ་ཀུ་མེནཊ་ཅིག་བཟོ་ཡི་ག་ཨིན་ལགས། སོ་ཌོ་ཀུ་མེནཊ་འདི་ནང་ལུ་གནད་དོན་བརྒྱད་དེ་ཅིག་ཡོད་པས་ལགས་གཙོ་བོ་ར། སོ་ཟས་བཅུད་དང་ཟས་བཅུད་མ་ལང་མི་གི་དཀའ་ངལ་སྨོ་ལགས། ལ་ལུ་ཅིག་ལུ་ཟས་བཅུད་ལེགས་ཤོམ་མེད་པའི་གི་དཀའ་ངལ། ཏེ་འདྲཝ་མ་འདྲཝ་གི་ཇང་ཕུཌ་འདི་ཚུ་མར་ཀེཊ་ནང་འདུག། སོ་ཨ་ནི་ཟས་བཅུད་ཀྱི་དཀའ་ངལ་འདི་ཚུ་གདོང་ལེན་འབད་ནི་གི་དོན་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་འབད་མི་ཚུགས་པས་ལགས། སོ་ལྷན་ཁག་ཁག་འདི་ཚུ་གི་ག་ར་གི་ཨ་ནི་ཨིན་པུཊ་དགོ་པས་ལགས། ཏེ་སྙན་ཞུ་འདི་གིས་སློབ་གྲྭ་ཚུ་ནང་ལས་ཕར་ཟས་བཅུད་ཀྱི་སྨན་ཚུ་གིས་མ་དོ་བར་ཟས་བཅུད་ཤེས་ཡོན་དང་ཟས་བཅུད་བརྟག་དཔྱད་དེ་ལས་ཟས་བཅུད་ཀྱི་བཞེས་སྒོ་ཚུ་བྱིན་ནི་དང་ཉེན་ཁ་ཡོད་པའི་ཨ་ལུ་ཚུ་བདག་འཛིན་འཐབ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རེས་ཨ་ལུ་ཚུ་གི་འཕྲོད་བསྟེན་འདི་སྒྲིང་སྒྲིང་བཟོ་མི་འདི་གིས་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་ཡང་ཡུན་བརྟན་དང་སྒྲིང་སྒྲིང་ཐལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་ནང་གསོ་བའི་གཞི་རྟེན་སྨན་ཁང་རྙིངམ་གི་ཚབ་ལུ་ཉལ་ཁྲི་20འབད་མི་སྨན་ཁང་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་མི་ཚུ་གསོ་བའི་ཞབས་ཏོག་ལེན་པར་ཐག་རིང་སར་འགྱོ་མི་དགོ་ནི་ཨིན་མས། དེ་ཡང་དངུལ་ཀྲམ་ས་ཡ་500གནས་པའི་བཀྲ་ཤིས་ཆོས་གླིང་སྨན་ཁང་གིས་གསང་སྔགས་ཆོས་གླིང་རྒེད་འོག་ཚུ་བརྩིས་ཏེ་དྲུང་ཁག་འདི་ནང་གི་རྒེད་འོག་ལྔ་གི་མི་སེར་སྟོང་ཕྲག་30ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཏེ་ད་ལྟོ་ཚུན་ཚོད་མི་ཚུ་གིས་གསོ་བའི་ཞབས་ཏོག་ཚུ་སྤྱི་ལོ་1965ལུ་རྐྱབ་མི་གསོ་བའི་གཞི་རྟེན་སྨན་ཁང་ནང་ལས་ལེན་ཏེ་སྡོད་ཡོདཔ་ད་དེ་ནང་ཉལ་ཁྲི་10ལས་བརྒལ་མེད་པའི་ཁར་ཞབས་ཏོག་ཚུ་ཡང་ཚད་གཅིག་ལས་བརྒལ་མེདཔ་ཨིན་མས། སྨན་ཁང་གསརཔ་རྐྱབ་ནི་གི་ལཱ་ཚུ་སྤྱི་ལོ་2022ལུ་འགོ་བཙུགས་མི་དང་བསྟུན་དུས་ཅི་གྲུབ་ཡོདཔ་ཨིན་མས། ཏེ་སྨན་ཁང་སྒོ་འབྱེད་གནང་མི་ཕྱི་འབྲེལ་བློན་པོ་གིས་གསུངས་མི་ནང་སྨན་ཁང་འདི་ལས་ལུང་ཕྱོགས་འདི་ནང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་ནང་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། སྤྱི་ལོ་2019ལས་ད་ལྟོ་ཚུན་ཚོད་ཞི་གཡོགཔ་སྟོང་ཕྲག་10ལྷགཔ་ཅིག་དགོངས་ཞུ་ཡོད་ས་ལས་མང་ཤོས་ཅིག་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་དགོངས་ཞུ་འབད་མི་དེ་ཡང་དཔལ་འབྱོར་གྱི་དཀའ་ངལ་དང་ཁྱད་རིག་གོང་འཕེལ་གྱི་གོ་སྐབས་ཐོབ་མ་ཚུགས་མི་དེ་ལས་མི་སྟོབས་ཀྱི་སྲིད་བྱུས་དང་ལཱ་གི་གྲུབ་འབྲས་འཛིན་སྐྱོང་གི་འགྱུར་བ་ཚུ་བརྟེན་ཏེ་ཨིནམ་སྦེ་བཀོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་དགོངས་ཞུ་འབད་མི་ཚུ་བཀང་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོད་རུང་དགོངས་ཞུ་མི་ཚུ་ཐོནམ་ཐོན་ས་ཡོདཔ་ཨིན་མས། ཏེ་ཧེ་མའི་ལོ་ལྔ་ནང་ཞི་གཡོགཔ་15་དང་21་གི་བར་ན་ཉམས་མྱོང་ཡོད་མི་1140་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ཡོདཔ་ད་ཁོང་ཆ་ཁྱབ་ཡང་མཁས་རིག་དང་ཁྱད་ཆོས་ཀྱི་རིག་རྩལ་ཡོད་མི་ཚུ་ཨིན་མས། དེ་ཡང་སློབ་དཔོན་ནང་ལས་370་དང་སོ་ནམ་དང་ནགས་ཚལ་ལས་སྡེ་ནང་ལས་158། དེ་ལས་བཟོ་བཀོདཔ་དང་བཟོ་རིག་གི་ཞབས་ཏོག་ནང་ལས་111་དང་གསོ་བ་ནང་ལས་36་དགོངས་ཞུ་འབད་ནུག། ཏེ་སྤྱི་ལོ་2019་ལས་ཞི་གཡོགཔ་10000་ལྷགཔ་ཅིག་དགོངས་ཞུ་འབད་ས་ལས་རྩིས་ལོ་2022་དང་23་ལུ་ཞི་གཡོགཔ་4800་ལྷགཔ་ཅིག་དགོངས་ཞུ་འབད་ཡོདཔ་ཨིན་མས། དེའི་ནང་ལས་ཞི་གཡོགཔ་3400་ལྷགཔ་ཅིག་ཁས་བླངས་ཀྱི་ཐོག་ལས་དགོངས་ཞུ་འབད་མི་ཚུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་དགོངས་ཞུ་མི་གི་དཀའ་ངལ་འདི་སེལ་ནི་གི་དོན་ལུ་དགོངས་ཞུའི་ལོ་ཚད་ཡར་སེང་འབད་དེ་ཡོདཔ་མ་ཚད་དགོངས་ཞུའི་ལམ་ལུགས་ཚུ་བསྐྱར་ཞིབ་འབད་དེ་དགོངས་ཞུའི་ཐོབ་ལམ་གྱི་ལོ་ཚད་འདི་ལོ་21་ལས་23་ལུ་ཡར་སེང་འབད་ནུག། དེ་བཟུམ་སྦེ་མི་སྟོབས་འཛིན་སྐྱོང་གི་ལམ་ལུགས་གསརཔ་ཅིག་འགོ་བཙུགས་ཡོདཔ་མ་ཚད་གཡོག་ནང་འཛུལ་ནི་གི་ལམ་ལུགས་སྟབས་བདེ་ཏོག་ཏོ་བཟོ་ནི་དེ་ལས་ཉམས་མྱོང་ཡོད་མི་ཞི་གཡོགཔ་ཚུ་ལོག་སྟེ་ར་ཁག་འབག་ནང་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཀྲོང་གསར་རྫོང་ཁག་ནུབ་བི་ཏང་སྲིད་སྤྱིའི་འདེམས་ཁོངས་ནང་རྒྱལ་ཡོངས་ཚོགས་སྡེའི་འདེམས་མིའི་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་འདི་བཙག་འཐུ་གྲུབ་ནུག། དེ་ཡང་འདེམས་ངོ་འདི་གིས་ཚོགས་རྒྱན་1452་ཐོབ་ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་བཀྲ་ཤིས་བསམ་གྲུབ་ཀྱིས་ཚོགས་རྒྱན་1079་ལས་བརྒལ་མ་ཐོབ་ཨིན་མས། དུས་ཅི་སྤྱི་ཟླ་4་པ་ལས་6་པའི་བར་ན་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་10་མ་ལངམ་ཅིག་གིས་ཡར་སེང་སོང་ནུག། དེ་ཡང་ན་ཧིང་སྤྱི་ཟླ་4་པ་ལས་6་པ་ཚུན་དཔལ་འབྱོར་ཡར་སེང་འདི་བརྒྱ་ཆ་7་ལྷགཔ་ཅིག་འབད་ས་ལས་ད་རེས་བརྒྱ་ཆ་3་མ་ལངམ་ཅིག་ཐེབས་ཟེར་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་དེ་སྦེ་དཔལ་འབྱོར་ཡར་སེང་འགྱོ་མི་འདི་ཡང་ཞབས་ཏོག་དང་བཟོ་གྲྭ་ལས་སྡེ་ཚུ་ནང་ལཱ་གི་གྲུབ་འབྲས་ལེགས་ཤོམ་སྦེ་བཏོན་ཡོད་མི་འདི་གིས་ཨིན་མས་ཟེར་བཀོད་ནུག། དུས་ཅི་སྤྱི་ཟླ་4་པ་ལས་6་པ་ཚུན་རྒྱལ་ཁབ་ཀྱི་དཔལ་འབྱོར་འདི་དངུལ་ཀྲམ་ཐེར་འབུམ་77་དེ་ཅིག་ལུ་ཕོ་ཚོད་དཔག་སྟེ་ཡོད་མི་འདི་ན་ཧིང་སྤྱི་ཟླ་4་པ་ལས་6་པ་དང་ཕྱདཔ་ད་དངུལ་ཀྲམ་ཐེར་འབུམ་9་གིས་ཡར་སེང་སོང་ནུག། ཏེ་ཞབས་ཏོག་ལས་ཁུངས་ཀྱི་དཔལ་འབྱོར་ལུ་ལྷན་ཐབས་འབད་མི་འདི་མཐོ་ཤོས་ཅིག་ཨིནམ་ད་མ་གཞི་དུས་ཅི་སྤྱི་ཟླ་4་པ་ལས་6་པ་ཚུན་དངུལ་ཀྲམ་ཐེར་འབུམ་40་ལྷགཔ་ཅིག་རྐྱངམ་ཅིག་ཕོ་ཚོད་དཔག་སྟེ་ཡོད་མི་དང་ཕྱདཔ་ད་བརྒྱ་ཆ་9་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་ར་བཟོ་གྲྭ་བར་མ་ཚུ་བརྩིས་ཏེ་འོང་འབབ་བར་མའི་ལས་སྡེ་གིས་དངུལ་ཀྲམ་ཐེར་འབུམ་25་མ་ལངམ་ཅིག་རྒྱབ་སྐྱོར་འབད་ཡོདཔ་ད་དེ་ཡང་བརྒྱ་ཆ་13་མ་ལངམ་ཅིག་གིས་ཡར་སེང་སོང་ནུག། དེ་མ་ཚད་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་30་ལྷགཔ་ཅིག་གིས་ལྷན་ཐབས་འབད་ཡོདཔ་ཨིན་མས། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་གློག་མེ་དང་བཟོ་སྐྲུན་ལས་སྡེ་ཚུ་ནང་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་མི་དེ་གིས་ཨིནམ་སྦེ་བཀོད་ནུག། ད་རུང་ནགས་ཚལ་འཛིན་སྐྱོང་དང་འབྲེལ་བའི་ལཱ་ཚུ་བརྩིས་ཏེ་སོ་ནམ་ལས་ཁུངས་ཡང་བརྒྱ་ཆ་3་གིས་ཡར་སེང་སོང་ནུག། དེ་ཡང་དངུལ་ཀྲམ་ཐེར་འབུམ་10་ལྷགཔ་ཅིག་དང་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་13་གིས་ལྷན་ཐབས་འབད་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2025་ཡི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་ཆུ་འབྲུག་སོ་མིལ་གྱིས་རྒྱལ་ཁ་ཐོབ་ནུག། ཏེ་མཐའ་དཔྱད་འགྲན་བསྡུར་འདི་ཡང་ཆུ་འབྲུག་སོ་མིལ་དང་ཚེ་རིང་ཨེན་ཌ་ཇིགས་དེ་ལས་ཨེསི་པི་ཨེན་ཊར་པ་རའིཛ་སྡེ་ཚན་གསུམ་གྱི་བར་ན་གླང་ཆུ་ཕར་ཁ་བ་ཅུ་ནང་སྦེ་རྩེད་འགྲན་འབད་ཡི། དེ་དང་གཅིག་ཁར་ཨང་གཉིས་པ་འདི་ཚེ་རིང་ཨེན་ཌ་ཇིགས་སྡེ་ཚན་གྱིས་ཐོབ་ཡོདཔ་ཨིན་མས། ད་རེས་ཀྱི་འགྲན་བསྡུར་འདི་ནང་འབྲུག་པའི་ཨམ་སྲུ་སྡེ་ཚན་གཅིག་བརྩིས་ཏེ་འབྲུག་དང་སི་ཀིམ་ལས་སྡེ་ཚན་བསྡོམས་84་གིས་གྲལ་ཁར་གཏོགས་ནུག། རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་རྐྱང་གི་གསོལ་རས་འབུམ་ཕྱེད་དང་གསུམ་དང་ཨང་གཉིས་པ་ཐོན་མི་ལུ་འབུམ་གཉིས་དེ་ལས་ཨང་གསུམ་པ་ལུ་འབུམ་གཅིག་དང་སྟོང་ཕྲག་25་བྱིན་ནུག། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་ཁལ་གཅིག་བརྒྱད་ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་སྐྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1761དང་776011135དང་776011135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེ་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453518དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་སྐྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་7760115དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་043518དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་ལུ་སྦེ་འབྲུག་རྒྱལ་ཁབ་ནང་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནི་ཨིན་མས། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། སྤུ་ན་ཁ་རྫོང་ཁག་འཛོམས་གླིང་ཐང་གླིང་ག་ནང་ལུ་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། པདྨ་དགའ་ཚལ་ལུ་འབྲུག་རྒྱལ་ཁབ་ནང་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ཡང་ཁྲུས་འབབ་ཀྱི་ཉིནམ་དང་གཅིག་ཁར་བརྩི་སྲུང་ཞུ་ནི་ཨིནམ་ད་དུས་སྟོན་འདི་དེང་སང་གི་དུས་སྟོན་དང་སྔར་སྲོལ་ལམ་ལུགས་གཉིས་མཉམ་སྡེབ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དེ་མ་ཚད་ལས་རིམ་དེ་ལས་བརྟེན་ཏེ་ལྟ་བཤལ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། དུས་སྟོན་འདི་གི་དོན་ལུ་པདྨ་དགའ་ཚལ་ངང་ལམ་ལུ་ཡོད་པའི་ས་གནས་གཏེར་ལུང་ལུ་སྦེ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ཉིནམ་གསུམ་གྱི་ལས་རིམ་སྐབས་ལུ་མི་སྡེ་ནང་འཁོད་ལས་ཐོན་མི་ཐོན་སྐྱེད་དང་མངར་ཟས་འགྲེམས་སྟོན་དེ་ལས་རྩེདམོ་གི་རིགས་ཚུ་ཡང་འགོ་འདྲེན་འཐབ་ནི་ཨིན་མས། དེ་སྒང་ལས་ར་ཕ་མའི་སྐབས་ལས་ར་ཁྲུས་འབབ་ཟེར་མི་འདི་ཏེ་ང་བཅས་ར་གནམ་མེད་ས་མེད་རྩ་ཅན་གྱི་ཏེ་ལས་རིམ་ཅིག་སྦེ་ང་བཅས་ར་ནཱ་བརྩི་སྲུང་ཞུ་སྟེ་འདུག། ཏེ་དེ་འབདཝ་ད་ལུ་ང་བཅས་ར་དེ་གོ་སྐབས་བཟུང་ཞིནམ་ད་དུས་ཀྱི་འགྱུར་བ་དང་བསྟུན་ཏེ་གོ་སྐབས་བཟུང་ཞིནམ་ད་དེ་ལྟ་བཤལ་གྱི་ཏེ་ལས་རིམ་ཅིག་སྦེ་བཟོ་ཚུགས་པ་ཅིན་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་འབད་དོ་ཟེར། ཏེ་ཉེ་འདབས་ཀྱི་མི་སེར་ཚུ་གིས་འབད་བ་ཅིན་ལས་རིམ་འདི་རྒྱལ་ཁབ་ནང་འཁོད་ཀྱིས་མ་དོ་བར་རྒྱལ་སྤྱིའི་གྱིམ་ཚུ་ལུ་ཡང་གསལ་སྟོན་འབད་ཚུགས་ནི་ཨིན་མི་དེ་གིས་ས་ལང་སྟེ་ར་ཡོདཔ་སྦེ་བཤད་ཅི། གནས་ཚུལ་གོཝ་ཅིག་ར་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་རྐྱབ་མི་འདི་ཚུ་ཡང་ཕར་དང་ཚུར་ལས་ལྷོད་ཚུགས་ནི་མས་ཟེར། དེ་ལས་ཊུ་རིསཊ་འདི་ཚུ་ཡང་ནཱ་ལུ་བྱོན་སྦེ་ཞབས་ཀྱིས་བཅགས་ཚུགས་ནི་མས་ཟེར། དེ་ལས་ང་བཅས་ཀྱི་ནཱ་ལས་ག་ཅི་ཐོན་དོ་ག་ཨ་ནི་ཐོན་མི་འདི་ཚུ་ཡང་ཚོང་འབྲེལ་ནང་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར་སེམས་དགའ་ཡི་ཟེར་ཞུ་ནི་སྦེ་ཨིན། International tourist join me, all Indian people. ཕྱི་རྒྱལ་ལས་ལྟ་བཤལཔ་ཚུ་འོང་དོ་ཡོདཔ་ལས་བརྟེན་མི་ཚུ་ཡང་ཁོང་རའི་ཐོན་སྐྱེད་ཚུ་གསལ་སྟོན་འབད་ནི་ནང་ས་ལང་སྟེ་འདུག། ཏེ་ལྟ་བཤལཔ་མང་སུ་སྦེ་འོང་པ་ཅིན་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགསཔ་ལས་ཁེ་ཕན་སྦོམ་སྦེ་ར་འོང་ནི་མས། ཏེ་པདྨ་དགའ་ཚལ་རྫོང་བདག་གིས་གསུངས་མི་ནང་དུས་སྟོན་འདི་ལྟ་བཤལ་གོང་འཕེལ་གཏང་ནི་དང་འཚོ་བའི་གནས་སྟངས་འདི་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་ཟེར་བཤད་ཅི། ལྟ་བཤལཔ་ནཱ་འོང་སྟེ་འབད་རུང་མགྱོནམ་ཚུ་ནཱ་བྱོན་ཏེ་འབད་རུང་ར་ང་བཅས་ར་ནཱ་པདྨ་དགའ་ཚལ་གྱི་ཏེ་ད་ལས་ཕར་འདི་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁྲུས་འབབ་ཀྱི་ཉིནམ་གསུམ་གྱི་ལས་རིམ་ Bathing Carnival Bhutan ཟེར་ཨ་ནི་གི་ལས་རིམ་ལས་བརྟེན་ཏེ་པདྨ་དགའ་ཚལ་གྱི་ལུ་ལྟ་བཤལ་གྱི་གོ་སྐབས་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་སྒོ་ཕྱེ་ཚུགས་པའི་གི་དམིགས་ཡུལ་བསྐྱེད་དེ་གིས་སྦེ་ལཱ་འབད་དོ་ཟེར་ཞུ་ནི། དུས་སྟོན་ལས་རིམ་འདི་ལྟ་བཤལ་ལས་ཁུངས་དང་པདྨ་དགའ་ཚལ་རྫོང་ཁག་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་དུས་སྟོན་འདི་སྤྱི་ཟླ་འདི་གི་སྤྱི་ཚེས་22ལས་24ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་དུས་སྟོན་ལས་རིམ་འདི་ལས་བརྟེན་སྤྲོ་བ་སྟོན་ནི་གིས་མ་དོ་བར་ལམ་སྲོལ་གསལ་སྟོན་འབད་དེ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཏེ་འབྲུག་ས་ཆའི་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་ཏེ་བཙོང་ཁྲལ་བརྒྱ་ཆ་10བཏབ་མི་འདི་གིས་འཐུས་སྦེ་བཞག་ནི་ཨིན་ན་དང་ཡང་ཅིན་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5གི་འོག་ལུ་ཏེ་ཏི་རུ་ཚུ་ལོག་བྱིན་ནི་ཨིན་ན་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་གཞན་མི་ཐབས་ལམ་ག་ནི་ཡང་མེདཔ་ལས་ཏེ་སྲིད་ཚོང་པ་ཚུ་གིས་ཅ་ཆས་གཅིག་གི་དོན་ལུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་ཨིནམ་ལས་ཏེ་ཚོང་ལཱ་ལུ་ཐོ་ཕོག་ནི་མས་ཟེར་བཤད་ཅི། ད་རེས་ས་ཆས་ཚུ་ནང་འདྲེན་འབད་བའི་སྐབས་འཛུལ་སྒོ་ཚུ་ནང་ལས་ཕར་བཙོང་ཁྲལ་བརྒྱ་ཆ་10བཀལ་དོ་ཡོདཔ་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཁྲལ་འདི་བརྒྱ་ཆ་5ལུ་མར་ཕབ་འགྱོ་ནི་ཨིནམ་ལས་ཚོང་ལཱ་འབད་མི་ཚུ་ལུ་ཡུན་བརྟན་གྱི་ཐད་ཁར་ཕན་ཐོགས་ནི་ཨིན་མས། ཨིན་རུང་གཞི་འགྱུར་དེ་ལས་བརྟེན་གདོང་ལེན་དང་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། དེ་ཡང་འབྲུག་ས་ཆའི་ཚོགས་པ་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་བཀལ་མི་དེ་གིས་གཞི་འགྱུར་གྱི་དུས་ཚོད་ཁར་གོང་ཚད་ཡར་སེང་འགྱོ་འོང་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་ལས་ནང་འདྲེན་འབད་མི་ཅ་ཆས་ཚུ་དུས་ཅི་བཙོང་མ་ཚར་བ་ཅིན་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་ཆ་གི་ཚོང་ལཱ་འབད་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་པ་ཅིན་ཅ་ཆས་དང་ཞབས་ཏོག་གི་ཁྲལ་བཏབ་དགོ་ནི་ཨིནམ་ལས་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བཤད་ཅི། ཊེགསི་འདི་5%་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%་15%་སྦེ། ཏེ་དེ་ཚེ་ཁོང་གིས་ཊེ་ནིང་གི་ང་བཅས་ལུ་ཊེ་ནིང་བྱིན་ནི་གི་སྐོར་ལས་སར་ཀུ་ལར་ཅིག་ཐོནམ་ད་ལུ་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ནཱ་ལས་ཕར་ཅིག་གི་ཀེ་རེ་ཌིཊ་ནོཊ་ལོ་ཨིན་པུཊ་ནོཊ་ལོ་ཟེར་ཨིན་ཌི་ཡ་ལས་མར་འབད་རུང་ཏེ་ག་ཏེ་གོ་ཏེ་ལེ་ཤ་ཨ་ནི་ཧེ་མ་ལས་རུང་འགོ་འདྲེན་འཐབ་སྡོད་སྡོད་པའི་གི་ལམ་ལུགས་ལེ་ཤ་འདུག། ཏེ་ང་བཅས་ལུ་ཡང་དེ་མི་ཐོབ་ག་ཟེར་དྲི་མི་གི་ལན་ལུ་ཏེ་ཁྱེད་ཚུ་ག་ནི་ཡང་མི་ཐོབ་ཟེར་མི་ཅིག་དེ་སྦེ་བཀོད་སྦེ་སྦེ་ང་བཅས་ཊེ་ནིང་འགོ་བཙུགས་དགོ་པའི་བཀའ་སློབ་གནང་ནུག། ད་རུང་ཚོགས་པ་དེ་གིས་འོང་འབབ་དང་ཅ་དམ་ལས་ཁུངས་ལུ་གཞི་སྒྱུར་ལམ་ལུགས་ཀྱི་ཐད་ཁར་མི་མང་དོགས་སེལ་ཅིག་གནང་དགོ་པའི་ཞུ་བ་ཡང་འབད་ནུག། དེ་བཟུམ་སྦེ་ཐོན་སྐྱེད་བཙོང་མ་ཚུགས་མི་ཚུ་ལུ་ཁྲལ་བདེ་སྒྲིག་འབད་ནི་གི་ཐབས་ལམ་དང་གཞི་སྒྱུར་གྱི་དུས་ཚོད་ཁར་ས་ཆའི་ལས་སྡེ་ལུ་ལམ་སྟོན་འབད་ནི་གི་དོན་ལས་གྲོས་བསྟུན་འབད་དགོ་པའི་གྲོས་འཆར་ཡང་བཀོད་ཡོདཔ་ཨིན་མས། དེ་དང་གཅིག་ཁར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་རྙིངམ་གི་འོག་ལུ་ཁྲལ་སྤྲོད་མི་ཚུ་ལོག་ལེན་མི་ཆོག་ཟེར་ཨིན་མས། དེ་འབདཝ་ལས་ཁྲལ་གཞི་སྒྱུར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་ཨ་རྟག་ག་ཨིནམ་སྦེ་འགོ་འདྲེན་འཐབ་སྟེ་ཅ་ཆས་ཚུ་བསགས་བཞག་ནི་ལས་འཛེམ་དགོ་པའི་སླབ་སྟེ་འདུག། ཨིན་རུང་ཚོགས་པ་དང་འཁྲིལཝ་ད་ས་ཆ་གི་ཚོང་ལཱ་འབད་མི་ཚུ་ལུ་ཅ་ཆས་ཚུ་བསགས་མ་བཞག་པ་ཅིན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་ཡང་ཚོགས་པ་དང་འཁྲིལ་བ་ཅིན་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཚུ་བརྩིས་ཏེ་ས་ཆ་ཚུ་འཕྲལ་འཕྲལ་སྦེ་ར་ནང་འདྲེན་འབད་དོ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་མི་དང་ཡང་ཅིན་གོང་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེཝ་མི་ཐོན་ནི་གི་དོན་ལས་བསགས་བཞག་དགོཔ་ཐོནམ་མས་ཟེར་བཤད་ཅི། ཏེ་ས་ཆའི་ཚོང་ཁང་ཚུ་ནང་ཅ་ཆས་སྟོང་ཕྲག་བདུན་དེ་ཅིག་ཐོ་བཀོད་འབད་དེ་ཡོདཔ་ལས་ཅ་ཆས་ཚུ་ག་ར་མགྱོགས་པ་སྦེ་བཙོང་ནི་ནང་ལཱ་ཁག་བཏང་དོ་ཡོདཔ་ལས་ཅ་ཆས་ཚུ་བསགས་ཏེ་ལུསཔ་མས་ཟེར་ཨིན་མས། ང་བཅས་ཀྱིས་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གི་ཧེ་མ་བརྒྱ་ཆ་10་སྦེ་བཏབ་སྟེ་འོང་མི་འདི་ད་བརྒྱ་ཆ་5་ལུ་འགྱོཝ་ད་ལུ་འདི་གི་ཨེཌ་ཇསི་མེནཊ་ཅིག་ང་བཅས་ཀྱི་སི་ཊོག་གི་ཨིན་ཝེན་ཊི་རི་ཝེ་ལུ་ཅིག་ཁོང་ལུ་ཕུལ། ཏེ་འདི་གི་ཨེཌ་ཇསི་མེནཊ་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ཞུ་ཞུ་ཡི། འདི་མ་པ་འདི་ཚུ་གིས་རུང་ཧེ་མ་ལས་མཛད་མཛད་པའི་ཤུལ་ལས་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ཨིན་ཌི་ཡ་ལུ་ཡང་མཛད་ནུག། འདི་འགྱོ་བ་ཅིན་འབད་རུང་སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཞུ་ཡི་ལགས། དེ་དང་གཅིག་ཁར་ས་ཆ་གི་ཚོང་ལཱ་འབད་མི་ཚུ་ལམ་སྟོན་ལུ་སྒུག་པའི་བསྒང་ཡོདཔ་མ་ཚད་ཅ་ཆས་དང་ཞབས་ཏོག་ཁྲལ་གྱི་གཞི་སྒྱུར་དེ་ལེགས་ཤོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2035་ལས་འབྲུག་རྒྱལ་ཁབ་ནང་སོ་ནམ་གྱི་ཐོན་སྐྱེད་ཚུ་རང་བཞིན་གྱིས་སྨིན་མི་ཚུ་རྐྱངམ་ཅིག་བཏོན་ནི་གི་དམིགས་གཏད་བསྐྱེད་མི་དང་བསྟུན་རྩི་རང་ལུ་ལྕོགས་གྲུབ་གོང་འཕེལ་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་གིས་རྒྱལ་ཁབ་ནང་རྫས་སྦྱོར་མེད་པའི་སོ་ནམ་གྱི་ཐོན་སྐྱེད་དང་ཏེ་ངོ་སྦྱོར་ལམ་ལུགས་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། དེ་མ་ཚད་སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ལས་སྡེ་གཞི་སྒྱུར་འབད་ནི་དང་ཏེ་གནས་གོང་ཆེ་བའི་གི་སོ་ནམ་ཐོན་སྐྱེད་ཚུ་ཡར་དྲག་གཏང་ནི་གི་དམིགས་ཡུལ་དང་འཁྲིལ་ཏེ་ཡང་ཨིན་མས། ཉིནམ་ལྔ་གི་སྦྱོང་བརྡར་ལས་རིམ་དེ་ནང་མི་སེར་སོ་ནམ་པ་དང་སོ་ནམ་པའི་སྡེ་ཚན་དེ་མ་ཚད་ཟས་བཟོ་སྦྱོར་འབད་མི་ཚུ་བརྩིས་ཏེ་ཁོང་50་དེ་ཅིག་གིས་བཅའ་མར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་གིས་ལོ་ཐོག་ཚུ་ལུ་གནོདཔ་བཀལ་མི་ནད་འབུཔ་དང་ནད་གཞི་འཛིན་སྐྱོང་དེ་ལས་སའི་བཅུད་དང་སྐྱེ་ཤིང་ཚུ་གི་འཕྲོད་བསྟེན་དེ་མ་ཚད་རང་བཞིན་སོ་ནམ་ཐོན་སྐྱེད་ཚུ་གི་ཚོང་ལམ་ཉུང་སུ་ཅིག་ལས་བརྒལ་མེད་མི་ཚུ་གི་ཐད་ཁར་གདོང་ལེན་འབད་ནི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་ཡོདཔ་ཨིན་མས། འོ་མེན་པ་དེ་ལས་སྨན་འདྲཝ་མ་འདྲཝ་ཨ་ནི་ཚུ་ཡུསི་འབད་འགྱོ་མེན་པ་དེ་ལགས། ད་ནཱ་ཨིན་པའི་ག་དེ་སྦེ་མེན་པས་ལགས། ད་པྲོ་ཌག་འདི་ག་དེ་སྦེ་ཐོན་རུང་ཐོན་ད་ཨ་ནི་ཀོ་ལི་ཊི་བལྟ་དགོ་པས་པ་དེ་ལགས། ད་ཕྱིར་ཚོང་འབད་བའི་སྒང་ལས་ད་པྲོ་ཌག་ཊེསི་ཊིང་ཟེར་སླབ་ནི་འདུག། ཨ་ནི་ཚུ་ག་ར་འབད་དགོ་པས་པ་ལགས། ད་ཨ་ནི་ཨ་ནི་བཟུམ་ཧེ་མ་འདི་ཨ་ནི་བཟུམ་སྦེ་འབད་ཨ་ནི་བཟུམ་ད་ད་ལས་ཕར་འདི་ང་ར་ཡར་འགྱོ་ད་ང་ར་གི་ཀོ་མིའུ་ནི་ཊི་ནང་དེ་སྦེ་བཤད་ཚུགས་ནི་མས་ཟེར་མནོ་ཡི་ལགས། ད་ཕྱི་རྒྱལ་ཁབ་བཙོང་དགོ་པ་ཅིན་ད་འདི་ལུ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་དང་གཅིག་ཁར་ག་དེ་སྦེ་འཁྲིལ་དགོཔ་ཨིན་ན། ང་བཅས་ར་འབྲུག་རྒྱལ་ཁབ་ཀྱི་སྒྲིག་གཞི་དང་ལམ་ལུགས་དང་ག་དེ་སྦེ་འཁྲིལ་དགོཔ་ཨིན་ན། ཨ་ནི་ཚུ་ཤེས་པའི་གི་ཁར་ལུ་ཨ་ནི་རང་བཞིན་སོ་ནམ་འདི་ལུ་གཙོ་བོ་མ་བཏོན་པ་ཅིན་ཏེ་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ནད་གཞི་འདྲཝ་མ་འདྲཝ་ག་དེ་སྦེ་ཐོན་ནི་ཨིན་ན། ཨ་ནི་ཚུ་གནམ་མེད་ས་མེད་ལེགས་ཤོམ་སྦེ་ར་ང་བཅས་ཀྱིས་ཧ་གོ་ཡི་ཟེར་ཞུ་གེ་ལགས། ད་ལུད་བཟོ་ནི་འབད་བ་ཅིན་ད་ང་བཅས་ར་གི་སྨོ་ལགས། རས་འདི་ཚུ་གི་པགས་ཀོ་མ་དགོ་མི་འདི་ཚུ་གིས་ག་ར་ལུད་བཟོ་བཏུབ་པས་པ་ལགས། ཏེ་རང་བཞིན་འབད་ཞིནམ་ལས་ཏེ་ཨ་ནི་གི་ལུད་འདི་ལག་ལེན་འཐབ་པ་ཅིན་དང་པ་ལུ་ཐོན་ཤུགས་ཐོན་ནི་མས། གཉིས་པ་ལུ་ཏེ་ང་བཅས་ར་གཡུས་སྒོ་ནང་ལུ་སྨོ་ལགས། ད་རང་བཞིན་དང་ང་བཅས་ར་མི་དང་གཅིག་ཁར་འབྲེལ་བ་འབད་འབདཝ་ད་ལུ་ཏེ་གཉིས་ཆ་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་མ་ཚད་ད་ང་བཅས་ཀྱི་ལུད་འདི་ཚུ་ཏེ་རྒྱ་གར་གཞུང་ལས་ཏེ་ཉོ་མ་དགོ་པར་ཏེ་རང་གིས་རང་སྦེ་ཏེ་བཟོ་ཚུགས་པས་ཟེར་ཞུ་ནི་ལགས། ང་བཅས་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ཁ་ཐུག་ལས་ད་ལྟོ་གི་བྱིན་མི་འདི་ང་བཅས་ད་སྒེར་གྱི་ཚོང་འབྲེལ་གྱི་དོན་ལུ་མ་སྒེར་གྱི་ཚོང་འབྲེལ་ང་བཅས་ནང་འཁོད་ཀྱི་ཚོང་འབྲེལ་གྱི་དོན་ལུ་མ་གཏོགས་ད་ཕྱིར་ཚོང་གི་ནང་ལུ་མེན་ཟེར་ཞུ་ནི་ལགས། ཨིན་ས་ཅི་རུང་ད་ང་བཅས་རྩྭ་ཕན་ཤིང་གི་ངོ་སྦྱོར་འབད་དེ་གི་སྦེ་དཔེར་ན་ང་བཅས་བབ་ཊ་གི་སྨོ་ཤིག་ལགས། བབ་ཊ་གི་ཏེ་ངོ་སྦྱོར་འབད་དེ་གི་ཨིནམ་གི་འབད་བ་ཅིན་ང་བཅས་ནང་འཁོད་དང་ཏེ་ཕྱིར་ཚོང་གཉིས་ཆ་ར་ལུ་ཏེ་དེ་སྦེ་ལག་ལེན་འཐབ་བཏུབ་པས་ཟེར་ཞུ་ནི་ལགས། ཏེ་སྤྱི་ལོ་2007ལུ་ལྟ་བ་འདི་སྒོ་འབྱེད་འབད་བའི་སྐབས་ལུ་སྤྱི་ལོ་2021ལས་འབྲུག་རྒྱལ་ཁབ་འདི་བརྒྱ་ཆ་ལས་100ར་རང་བཞིན་སོ་ནམ་ཐོན་སྐྱེད་དང་ལྡནམ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཨིན་རུང་སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ཐོན་སྐྱེད་ཀྱི་མཁས་རིག་གྲོས་འཛོམས་ཚོགས་པའི་སྐབས་དམིགས་གཏད་འདི་སྤྱི་ལོ་2035ལུ་ཕར་འཕུལ་རྐྱབ་ནུག། ཏེ་དེ་ཡང་ཕྱི་རྒྱལ་ལས་ནང་འདྲེན་ལེ་ཤ་འབད་མི་དང་སོ་ནམ་གྱི་ལཱ་འབད་ནི་གི་དོན་ལས་ས་ཞིང་ཚུ་ངོ་སྦྱོར་འབད་མི་གི་ཚད་གཞི་འདི་ཉུང་སུ་ཅིག་ལས་བརྒལ་མེད་མི་དེ་ལས་བརྟེན་ཨིན་མས། དེ་བཟུམ་གྱི་སྦྱོང་བརྡར་ལས་རིམ་དང་གོ་བརྡའི་ལས་རིམ་ཚུ་ལས་བརྟེན་མི་སེར་སོ་ནམ་པའི་རེ་བ་དང་དམིགས་གཏད་ཚུ་དུས་ཚོད་ཁར་འགྲུབ་ཚུགས་ནི་དང་ལྷན་ཐབས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འཛོམས་གླིང་ཐང་འདི་སྤུ་ན་ཁ་རྫོང་ཁག་ནང་ཡོངས་གྲགས་ཡོད་པའི་ས་གོ་ཅིག་ཨིནམ་ད་ཏེ་ས་གནས་འདི་ཁར་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་ཡང་འབད་བའི་བསྒང་ར་འདུག། ཏེ་གླིང་ག་གསརཔ་འདི་དུས་ཅི་སྤྱི་ཟླ་11པའི་ནང་ལས་སྒོ་ཕྱེ་ཚུགས་པའི་རེ་བ་ཡོདཔ་ཨིན་མས། དེ་ལས་འགུལ་འདི་དཔལ་འབྱོར་ལྷན་ཐབས་ལས་རིམ་འོག་ལུ་འགྲོ་སོང་དངུལ་ཀྲམ་ས་ཡ་30བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། འཛོམས་གླིང་ཐང་ནང་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འུ་ཇེ་འཐབ་པའི་བསྒང་ར་འདུག། ས་གནས་འདི་ཁར་བཟའ་བཅོམ་བཟའ་སའི་ས་གོ་དང་སྒར་བཅག་ས་དེ་མ་ཚད་བཞེས་སྒོ་བསྐྱལ་སའི་ས་གོ་དང་རྩྭ་ཐང་དགའ་ཏོག་ཏོ་ཚུ་ཡང་བཟོ་བའི་བསྒང་ར་འདུག། དེ་མ་ཚད་ཐབ་ཚང་དང་ངལ་འཚོ་ས་མི་ལམ་དང་སྣུམ་འཁོར་བཞག་སའི་གཞི་རྟེན་མཐུན་རྐྱེན་ཚུ་ཡང་ས་ཨེ་ཀར་11དེ་ཅིག་གི་ནང་བཟོ་དོ་ཡོདཔ་ཨིན་མས། ཏེ་གོང་འཕེལ་གྱི་ལཱ་ཚུ་ཡང་དུས་ཅི་སྤྱི་ཟླ་བདུན་པའི་ནང་འགོ་བཙུགས་ཡོདཔ་ད་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལུ་མཇུག་བསྡུ་ཚུགས་པའི་རེ་བ་འདུག། ལཱ་འདི་ཚུ་ཡང་སྤུ་ན་ཁ་རྫོང་ཁག་བདག་སྐྱོང་གི་དབང་འདུས་ནགས་ཚལ་ལས་ཁུངས་དང་ཕྱི་མི་སྤང་རྒྱལ་འཛིན་ལས་འགུལ་དེ་ལས་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་མ་ཚད་ཕ་དུ་ན་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ལྟེ་བ་ལས་ས་ཆའི་བཟོ་བཀོད་སྡེ་ཚན་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་པའི་བསྒང་ར་འདུག། ས་གནས་འདི་མོ་ཆུ་མཐའམ་བདའ་སྟེ་ག་ནི་བ་དགའ་ཏོག་ཏོ་སྦེ་ཡོདཔ་ལས་ས་གནས་ཁག་གི་མི་ཚུ་ཡང་སྒར་བཅག་སྟེ་སྤྲོ་བ་སྟོན་པར་འོང་དོ་ཡོདཔ་ཨིན་མས། ཏེ་འདི་ཁར་འོང་མི་གི་གྱངས་ཁ་འདི་ཚར་གཅིག་བ་གཅིག་ཡར་སེང་འགྱོ་དོ་ཡོད་མི་དང་བསྟུན་ཕྱགས་སྙིགས་འཛིན་སྐྱོང་འཐབ་ནི་འདི་གདོང་ལེན་ཅན་ཅིག་ལུ་འགྱུར་ཏེ་འདུག། ཨིན་རུང་གོང་འཕེལ་གྱི་ལཱ་ཚུ་མཇུག་བསྡུ་བའི་ཤུལ་ལུ་གནས་སྟངས་འདི་འགྱུར་བཅོས་འགྱོ་ནི་ཨིན་མས། ད་རེས་ནངས་པ་ཏེ་ར་གཞུང་གི་ཁ་ཐུག་ལས་པཱརཀ་འདི་བཟོ་འབདཝ་ད་ལུ་དང་པ་ལུ་ང་བཅས་ཨ་ནི་ཕྱགས་སྙིགས་འཛིན་སྐྱོང་གི་ནང་ལུ་ཏེ་གནམ་མེད་ས་མེད་ཕན་ཐོགས་སྦོམ་ཨིན་ནི་མས་ཟེར་ཞུ་དོ་ལགས། ད་ཨ་ནི་གི་ནང་འཁོད་ནང་ལུ་ད་ཕྱི་གི་འདི་ཕྱི་ལས་ཕར་རོགས་ག་ར་ལྕགས་རི་བསྒོར་ཏེ་གི་སྦེ་འབད་བའི་སྒང་ལས་ནང་འཁོད་ནང་ལུ་རོགས་གཞུང་གི་ཁ་ཐུག་ལས་ཨིན་ཅི་མིན་ཅི་སྲུང་སྐྱོབ་ཅིག་བཙུགས་ལགས། ད་ཨ་ནི་སྦེ་བཙུགསཔ་ད་ལུ་ཏེ་ཕྱགས་སྙིགས་འཛིན་སྐྱོང་འདི་དེ་ལས་བརྟེན་ཏེ་གི་སྦེ་ཏེ་བདག་འཛིན་འདི་དེ་གིས་ལེགས་ཤོམ་སྦེ་འཐབ་ལས་བརྟེན་ཏེ་གི་སྦེ་ཏེ་ཕྱགས་སྙིགས་འཛིན་སྐྱོང་འབད་ཚུགས་ནི་མས་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཉེ་འདབས་ཀྱི་མི་ཚུ་གིས་ལྕང་ལཱ་ཚུ་ག་དེ་སྦེ་ར་རྐྱབ་ཚུགས་ག་ཟེར་བའི་ཚ་གྱང་ཡང་ལང་སྟེ་འདུག། དེ་ཡང་ཆར་ཆུ་དཀོན་པའི་སྐབས་ལྕང་ལཱ་གི་དོན་ལས་མོ་ཆུ་འདི་ལག་ལེན་འཐབ་དོ་ཡོདཔ་ལས་གོང་འཕེལ་གྱི་ལཱ་འདི་ཆུ་པམཔ་རྐྱབ་སའི་ས་ཁོངས་ནང་ཚུད་དོ་ཡོདཔ་ལས་ཆུ་ག་དེ་སྦེ་ཐོབ་ཚུགས་ག་མནོ་བའི་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་འབད་བ་ཅིན་གནས་སྟངས་འདི་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཐབས་ལམ་ཚུ་བཏོན་འོང་ཟེར་བཤད་ཅི། ཏེ་དེ་བཟུམ་སྦེ་ད་ལྟོ་ཚུན་ཚོད་ཀྱི་བར་ན་མོ་ཆུ་ནང་ལས་ཕར་འབྲུ་བཏང་མི་ཆ་ཁྱབ་ཀྱི་དོན་ལུ་གོ་ལ་སོ་སོའི་ས་གོ་ཅིག་དང་གསང་སྤྱོད་ཀྱི་མཐུན་རྐྱེན་ཅིག་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་སྦེ་ར་སྡོད་ཅི་ཟེར་བཤདཔ་ཨིན་པས། ཨིན་རུང་ད་རེས་གླིང་ག་འདི་ནང་ལུ་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཡང་འོང་ནི་ཨིན་མས། ས་གོ་འདི་མོ་ཆུ་དང་སྤུ་ན་ཁ་མགར་སའི་གཞུང་ལམ་གཉིས་ཀྱི་སྦུག་ལུ་ཚུད་དོ་ཡོདཔ་ལས་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་ཐོན་ནུག། ཏེ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་འབད་བ་ཅིན་ཆུ་རུད་བཀག་འཛིན་འབད་ནི་གི་ལཱ་ཚུ་མཇུག་བསྡུ་ཡོདཔ་ད་ལས་རིམ་འདི་མཇུག་བསྡུ་བའི་ཤུལ་ལས་གོ་བརྡའི་ལས་རིམ་དང་ཉེན་སྲུང་གི་བརྡ་རྟགས་ཚུ་ཡང་བཀལ་འོང་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་གླིང་ག་གི་དོན་ལས་ལག་ལེན་དང་འཛིན་སྐྱོང་གི་ཐབས་ལམ་ཚུ་ད་ལྟོ་ཐག་མ་བཅད་པར་ཡོད་ཟེར་ཨིན་མས། འཛོམས་གླིང་ཐང་གླིང་ག་གོང་འཕེལ་ལས་འགུལ་འདི་ལས་བརྟེན་ཏེ་གིས་སྦེ་མ་འོངས་པའི་གི་ནང་ལུ་ཏེ་ནཱ་ལས་ཕར་འོང་མི་མི་སེར་ཚུ་ལུ་ཕན་ཐོགས་ནི་རྐྱངམ་ཅིག་མེན་པར་ཞིནམ་ན་ནཱ་གི་ཁ་རི་ཁོ་ཆ་ལས་ཕར་སྡོད་མི་མི་ཚུ་གི་དོན་ལུ་ཡང་ཚོང་འབྲེལ་གྱི་ལཱ་ལུ་ཕན་ཐོགས་སྦོམ་སྦེ་ར་འབྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། པདྨ་དགའ་ཚལ་ལུ་སྦེ་འབྲུག་རྒྱལ་ཁབ་ནང་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནི་ཨིན་མས། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། སྤུ་ན་ཁ་རྫོང་ཁག་འཛོམས་གླིང་ཐང་གླིང་ག་ནང་ཏེ་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་23ཆད་པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཆག་སྒོ་བསྡམ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དྲག་པོའི་དམག་སྦྱོང་འགོ་བཙུགས་ནི་དང་ཐབ་ཆག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་25གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཚོགས་འཁོར་བསྐོར་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་ཁལ་གཅིག་བརྒྱད་ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ནས་འགྲོ་འགྲུལ་ཉེན་སྐྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་7760175དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་དེ་ལས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་451381དང་176821640དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་ཁང་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་ཁང་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་ད་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་དེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ད་གཞུང་མངའ་བདག་རིན་པོ་ཆེ་ད་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐལ་ལྡན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་ 30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ནཱ་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དེ་ཚུ་ར་ག་དེ་སྦེ་ཡར་སོ་ག་ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཏེ་མི་མང་གིས་ཤེས་དགོཔ་ལས་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་སྟེ་འབད་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེས་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ཨ་ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁར་སྡོད་ས་ལས་ར་ཏེ་ལོ་གཅིག་ལུ་ཆོ་ག་ཚར་བདུན་བརྒྱད་བརྒྱད་རེ་གཏོངམ་ཨིན་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟོད་དཔལ་རི་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་ཇག་ཚད་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་30 40 ཏེ་ཕར་ཆོ་ག་ལྷག་དགོ་པས་ལགས། ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་བཅུ་ཐམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡུལ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡུལ་ཅིག་ལས་ང་བཅས་ནཱ་ཞུ་ཞུཝ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། ཏེ་ནི་ཏེ་མི་ང་བཅས་ནཱ་རུང་ཧེ་མ་རྒས་ཁྲའོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རུང་། ལེགས་ཤོམ་ར་སོང་ཡི་ལགས་རུང་། རྒྱ་གར་ལུ་ང་བཅས་ལུ་རྐང་བཅུ་གཅིག་འདུག་ལག་བཅུ་གཅིག་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50ཐམ་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ཏེ་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་སྦེ་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧིང་འགྲོ་བ་གི་རོགས་མི་ནགཔ་རྒྱལ་སྤྱི་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲན་འདྲ་ར་ དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་སྐུ་ལུས་དང་འདྲ་འདྲ་སྐུ་ལུས་ཀྱི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་སྨོ་ཟེར་སེམས་དགའ་སྟེ་ཟེར། ད་ང་ཧིང་ནང་ཕམ་མི་འདི་ལ་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་ཕར་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆརཔ་རྐྱབ་སྟེ་ཅིག་འོང་མས། ལཱ་ཨིན་ན་མེན་ཟེར་མི་ལཱ་ལེན་ལུགས་ལས་འཇམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་བྱིན་པ་ཅིན་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཡི་ཝའི་བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་གཅིག་ཕུལ་ནཱ་གཉིས་མནོཝ་མས་མས་ཟེར། ང་བཅས་ལྷ་ཁང་སྦོམ་ལྷོད་འགྱོ་བཞིན་རུང་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་བླུག་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་མས་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུག་ར་ཐུག་གི་ནོར་ར་ནོར་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་པས། ཏེ་དེ་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན་ལགས། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་བ་རི་བ་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ག་ཨིན་ཏེ་མེན་སྨོ་ལགས། ཨིན་ལགས། ཏེ་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་སྡོད་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་རེ་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ལུ་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུ་གིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུ་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་ལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི་ལགས། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུང་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་དེམ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་འབད་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་ཀུན་སྤྱོད་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེན་པ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གིས་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བསྟན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གིས་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་ཞལ་གྲངས་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་ཨ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་རྟ་ཕོ་དགུན་ཐོག་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་འདི་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་ཡང་ན་ procurement.bbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་15་ལས་20་རྒྱལ་མཚན་ཉིན་གྲངས་14་གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10་པའི་སྤྱི་ཚེས་10་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་དང་776་1135་དང་776་1135་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱྭ་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་བསྟན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8་པའི་ཚེས་3་སྤྱི་ཟླ་10་པའི་སྤྱི་ཚེས་24་ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831་དང་ཡང་ན་17752368་ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025་དང་26་ལོའི་དོན་ལུ་བཀྲིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04531080་དང་176821064་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་འདྲེན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་འདྲེན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། པདྨ་དགའ་ཚལ་ལུ་རྒྱལ་ཁབ་ནང་ཆུ་བཤེར་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནི་ཨིན་མས། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། སྤུ་ན་ཁ་རྫོང་ཁག་འཛོམས་གླིང་དང་གླིང་ག་ནང་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ད་གནས་ཚུལ་ཁ་གསལ། པདྨ་དགའ་ཚལ་ལུ་སྦེ་འབྲུག་རྒྱལ་ཁབ་ནང་ཆུ་བཤེར་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ཡང་ཁྲུས་འབབ་ཀྱི་ཉིནམ་དང་གཅིག་ཁར་བརྩི་སྲུང་ཞུ་ནི་ཨིནམ་ད་དུས་སྟོན་འདི་དེང་སང་གི་དུས་སྟོན་དང་སྔར་སྲོལ་ལམ་ལུགས་གཉིས་མཉམ་སྡེབ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དེ་མ་ཚད་ལས་རིམ་དེ་ལས་བརྟེན་ཏེ་ལྟ་བཤལ་ཡར་དྲག་གཏང་ཚུགས་པའི་རེ་བ་བསྐྱེདཔ་ཨིན་མས། དུས་སྟོན་འདི་གི་དོན་ལུ་པདྨ་དགའ་ཚལ་ངང་ལམ་ལུ་ཡོད་པའི་ས་གནས་གཏེར་ལུང་ལུ་སྦེ་བཅའ་སྒྲིག་ཚུ་རྐྱབ་པའི་བསྒང་ར་འདུག། ཏེ་ཉིནམ་གསུམ་གྱི་ལས་རིམ་སྐབས་ལུ་མི་སྡེ་ནང་འཁོད་ལས་ཐོན་མི་ཐོན་སྐྱེད་དང་མངར་ཟས་འགྲེམས་སྟོན་དེ་ལས་རྩེདམོ་གི་རིགས་ཚུ་ཡང་འགོ་འདྲེན་འཐབ་ནི་ཨིན་མས། དེ་སྒང་ལས་ར་ཕ་མའི་སྐབས་ལས་ར་ཁྲུས་འབབ་ཟེར་མི་འདི་ཏེ་ང་བཅས་ར་གནམ་མེད་ས་མེད་རྩ་ཅན་གྱི་ཏེ་ལས་རིམ་ཅིག་སྦེ་ང་བཅས་ར་ནཱ་བརྩི་སྲུང་ཞུ་སྟེ་འདུག། ཏེ་དེ་འབདཝ་ད་ལུ་ང་བཅས་ར་ཏེ་གོ་སྐབས་བཟུང་ཞིནམ་ད་དུས་ཀྱི་འགྱུར་བ་དང་བསྟུན་ཏེ་གོ་སྐབས་བཟུང་ཞིནམ་ད་ཏེ་ལྟ་བཤལ་གྱི་ཏེ་ལས་རིམ་ཅིག་སྦེ་བཟོ་ཚུགས་པ་ཅིན་ཟེར་ཨ་ནི་གི་དམིགས་ཡུལ་བསྐྱེད་དེ་འབད་དོ་ཟེར། ཏེ་ཉེ་འདབས་ཀྱི་མི་སེར་ཚུ་གིས་འབད་བ་ཅིན་ལས་རིམ་འདི་རྒྱལ་ཁབ་ནང་འཁོད་ཀྱིས་མ་དོ་བར་རྒྱལ་སྤྱིའི་གྱེམ་ཚུ་ལུ་ཡང་གསལ་སྟོན་འབད་ཚུགས་ནི་ཨིན་མི་འདི་གིས་ས་ལང་སྟེ་ར་ཡོདཔ་སྦེ་བཤད་ཅི། གནས་ཚུལ་དགོཔ་ཅིག་ར་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་རྐྱབ་མི་འདི་ཚུ་ཡང་ཕར་དང་ཚུར་ལས་ལྷོད་ཚུགས་ནི་མས་ཟེར། དེ་ལས་ཊུ་རིསཊ་འདི་ཚུ་ཡང་ནཱ་ལུ་བྱོན་སྦེ་ཞབས་སྐྱེལ་རྐྱབ་ཚུགས་ནི་མས་ཟེར། དེ་ལས་ང་བཅས་ཀྱི་ནཱ་ལས་ག་ཅི་ཐོན་དོ་ག་ཨ་ནི་ཐོན་མི་འདི་ཚུ་ཡང་ཚོང་འབྲེལ་ནང་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར་སེམས་དགའ་ཡི་ཟེར་ཞུ་ནི་སྦེ་ཨིན། International tourist join me all Indian ཨའི་བ། ཕྱི་རྒྱལ་ལས་ལྟ་བཤལཔ་ཚུ་འོང་དོ་ཡོདཔ་ལས་བརྟེན་མི་ཚུ་ཡང་ཁོང་རའི་ཐོན་སྐྱེད་ཚུ་གསལ་སྟོན་འབད་ནི་ནང་ས་ལང་སྟེ་འདུག། ཏེ་ལྟ་བཤལཔ་མང་སུ་སྦེ་འོང་པ་ཅིན་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགསཔ་ལས་ཁེ་ཕན་སྦོམ་སྦེ་ར་འོང་ནི་མས། ཏེ་པདྨ་དགའ་ཚལ་རྫོང་བདག་གིས་གསུངས་མི་ནང་དུས་སྟོན་འདི་ལྟ་བཤལ་གོང་འཕེལ་གཏང་ནི་དང་འཚོ་བའི་གནས་སྟངས་འདི་ཡར་དྲག་གཏང་ནི་གི་གོ་སྐབས་ཅིག་ཨིན་ཟེར་བཤད་ཅི། ལྟ་བཤལཔ་ནཱ་འོང་སྟེ་འབད་རུང་མགྱོནམ་ཚུ་ནཱ་བྱོན་ཏེ་འབད་རུང་ར་ང་བཅས་ར་ནཱ་པདྨ་དགའ་ཚལ་གྱི་ཏེ་ད་ལས་ཕར་འདི་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁྲུས་འབབ་ཀྱི་ཉིནམ་གསུམ་གྱི་ལས་རིམ་ Bathing Carnival Bhutan ཟེར་ཨ་ནི་གི་ལས་རིམ་ལས་བརྟེན་ཏེ་པདྨ་དགའ་ཚལ་གྱི་ལུ་ལྟ་བཤལ་གྱི་གོ་སྐབས་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་སྒོ་ཕྱེ་ཚུགས་པའི་གི་དམིགས་ཡུལ་བསྐྱེད་དེ་གིས་སྦེ་ལཱ་འབད་དོ་ཟེར་ཞུ་ནི། དུས་སྟོན་ལས་རིམ་འདི་ལྟ་བཤལ་ལས་ཁུངས་དང་པདྨ་དགའ་ཚལ་རྫོང་ཁག་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་དུས་སྟོན་འདི་སྤྱི་ཟླ་འདི་གི་སྤྱི་ཚེས་22ལས་24ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་དུས་སྟོན་ལས་རིམ་འདི་ལས་བརྟེན་སྤྲོ་བ་སྟོན་ནི་གིས་མ་དོ་བར་ལམ་སྲོལ་གསལ་སྟོན་འབད་དེ་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་ང་བཅས་པདྨ་དགའ་ཚལ་གྱི་རྫོང་ཁག་གི་ཏེ་རྫོང་བདག་དང་གཅིག་ཁར་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཏེ་དྲི་ལན་ཅིག་ཕུལ་གེ་ལགས། ལགས་སོ། ད་དང་པ་ར་ཏེ་ནཱ་ལུ་ཨ་ནི་ཅིག་ཞུ་དགོ་པས་ལགས། ད་མ་པ་གནས་ཚུལ་ནང་རོགས་ཆུ་བཤེར་རྐྱབ་ནི་གི་དུས་སྟོན་ཟེརཝ་ད་ལུ་ད་དེ་ནང་ལུ་ད་ལ་ལུ་ཅིག་གིས་གཟིགས་མི་ཚུ་གིས་ཏེ་ཆུ་བཤེར་རྐྱབ་ནི་ཟེརཝ་ད་ལུ་ཆུ་བཤེར་རྐྱབ་ནི་རྐྱངམ་ཅིག་ཨིནམ་འདྲས་ཟེར་བའི་གི་ཐུགས་བསམ་བཞེས་མི་ཡོད་དོ་འོང་པ་ལགས། ད་ཆུ་བསྡུ་སྟེ་གིས་སྦེ་སྤྱིར་བཏང་ཨ་ནི་ཉིནམ་གསུམ་གྱི་དུས་སྟོན་འདི་ནང་ལུ་ཏེ་ག་ཅི་ར་ག་ཅི་དང་ག་ཅི་ར་ཚུད་དེ་ཡོད་ག་ལས་རིམ་གཞན་མི་འདི་ཚུ་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ལུ། ང་བཅས་པདྨ་དགའ་ཚལ་རྫོང་ཁག་བདག་སྐྱོང་དང་ལྟ་བཤལ་ལས་ཁུངས་གཉིས་འགོ་འདྲེན་གྱི་ཐོག་ལས་སྦེ་དུས་ཅི་ཁྲུས་འབབ་ཀྱི་ཏེ་ཉིནམ་གསུམ་འདི་ང་བཅས་ནཱ་པདྨ་དགའ་ཚལ་ལུ་ཡོད་མི་གི་ཏེ་ལམ་ལུགས་སྲོལ་ཕྱིར་སྟོན་འབད་ནི་གི་གོ་སྐབས་བཟུང་སྦེ་ལཱ་འབདཝ་ད་ལུ་ཏེ་ང་བཅས་ལྟ་བཤལ་གྱི་ལས་རིམ་སྦེ་འགྱོ་བཏུབ་ནི་མས་ཟེར། དུས་ཅི་ལོ་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འགོ་བཙུགསཔ་ད་ལུ་འབྲུག་རྒྱལ་ཁབ་འབྲུག་རྒྱང་བསྒྲགས་ལས་འཛིན་ལས་གོ་སྐབས་ཨ་ནི་ང་བཅས་མི་འབྲུག་མི་ཡོངས་ལུ་ཏེ་ཞུ་ཚུགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཉིནམ་གསུམ་འདི་ཏེ་ད་རིས་ཀྱི་དབྱིན་ཟླ་དགུ་པ་གི་དབྱིན་ཚེས་22ལས་24ཚུན་ཚོད་ ཏེ་ང་བཅས་འཐུས་འབབ་ཀྱི་ཏེ་དགའ་སྟོན་སྦེ་ནཱ་པདྨ་དགའ་ཚལ་གཏེར་ལུང་བདེ་ཆེན་གླིང་རྒེད་འོག་གཏེར་ལུང་ལུ་སྦེ་བརྩི་སྲུང་ཞུ་དོ་ཟེར་ཞུ་ནི། ཏེ་གཏེར་ལུང་ལུ་ས་གོ་འདི་མར་བཞག་དགོ་མི་དོན་དག་ཡང་ཏེ་གཏེར་ལུང་འདི་ང་བཅས་ར་ཤར་ཕྱོགས་ཀྱི་རྫོང་ཁག་དྲུག་ག་ར་དེ་ནང་ལས་འཇམ་ཏོག་ཏོ་སྦེ་ལྷོདཔ་མ་ཚད་ང་བཅས་ར་ཕྱི་རྒྱལ་ཁབ་ད་མར་ཕྱི་ཁ་འབད་བ་ཅིན་ཨ་སམ་མས། ཏེ་ཕར་ཧོངས་ཏོ་འབད་བ་ཅིན་གཞལམ་སྒང་ཨིན་མས། ཨ་ནི་ཚུ་གཅིག་ཁར་ལུ་ང་བཅས་འཇམ་ཏོག་ཏོ་ཏེ་ག་ཏེ་གཅིག་ཁར་ལུ་འཇམ་ཏོག་ཏོ་སྦེ་ལྷོད་ཚུགསཔ་ལས་བརྟེན་ཏེ་གིས་སྦེ་གཏེར་ལུང་ལུ་དང་པ། གཉིས་པ་གཏེར་ལུང་འདི་ང་བཅས་ཆུ་གསུམ་འཛོམས་སའི་གི་སྦུག་ལུ་ཏེ་ས་གོ་ག་ནི་བ་དགའ་ཏོག་ཏོ་མཛེས་ཆ་ལྡན་ཏོག་ཏོ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་གཏེར་ལུང་ལུ་སྦེ་ཏེ་དུས་ཅི་བརྩི་སྲུང་ཞུ་དོ་ཟེར་ཞུ་ནི། ཏེ་ཉིནམ་གསུམ་འདི་ནང་ལུ་ང་བཅས་རང་ལུགས་ཀྱི་ལས་རིམ་གྱིས་མ་དོ་བར་ཏེ་ང་བཅས་རྩེདམོ་གི་ལས་རིམ་དཔེར་ན་འབད་བ་ཅིན་འདི་ཏེ་ང་བཅས་ད་དེམ་མས། ཆུའི་ནང་ལུ་དེ་ཚེ་འཐུས་འབབ་ཀྱི་ཉིནམ་ཨིན་ཚེས་23 འདི་ཏེ་ང་བཅས་འཐུས་འབབ་ཀྱི་ཉིནམ་ངོ་མ་འདི་དེ་མས་པ་ལགས། ཏེ་དྲོ་པ་ལས་ག་ར་ཁྲུས་གསོལ་ཏེ་བླམ་སློབ་དཔོན་ལས་ཁྲུས་གསོལ་ཞུ་ཞིནམ་ལས་ཏེ་ག་ར་གཅིག་ཁར་སྦེ་ཆུའི་ནང་ལུ་ང་བཅས་གཟུགས་འཁྱུ་ནི། དཔེར་ན་དེ་དང་འདྲཝ་སྦེ་ང་བཅས་ཆུའི་མཐའ་མ་གི་ལག་རྩེད་བོ་ལི་བོལ་བིཆ་བོ་ལི་བོལ་ཟེར་སླབ་མས་དེ་ཚུ། དེ་དང་འདྲཝ་སྦེ་ཆུའི་ནང་ལུ་ང་བཅས་ཐགཔ་འཐེན་ཏེ་གིས་སྦེ་ཁེ་ཀོ་ག་འདུག་ག་བལྟ་སྟེ་ང་བཅས་སྡེ་ཚན་སྦེ་བཟོ་ཞིནམ་ལས་ཏེ་ཆུའི་ནང་ལུ་སྦེ་ཐགཔ་འཐེན་ནི་གི་tug of water war ཟེར་ཨ་ནི་བཟུམ་གྱི་ལས་རིམ་གནམ་མེད་ས་མེད། ཏེ་དེ་ལས་ཏེ་གནམ་ནུབ་མོ་ཕྱི་རུ་འབད་བ་ཅིན་floating dinner ཟེར་ཆུའི་གི་ཁ་ལུ་ཏེ་ང་བཅས་སྦ་གིས་འཐག་འཐགཔ་གི་ཏེ་ཨ་ནི་གུ་ལྟོ་བཞེས་སྒོ་ཨ་ནི་གུ་ཊེ་བཱལ་གུ་བཀལ་སྦེ་ཏེ་ཆུ་དང་འཁྲིལ་ཏེ་ར་ཨ་ནི་སྦེ་ཕོ་ལོཊ་འབད་ཞིནམ་ལས་ང་བཅས་ཕར་དང་ཚུར་ཨ་ནི་འབད་ཞིནམ་ལས་བཞེས་སྒོ། དེ་དང་འདྲཝ་སྦེ་ང་བཅས་ར་ཡ་ཏེ་ང་བཅས་རྒྱལ་ཡོངས་ཀྱི་ཞབས་ཁྲ་འཐེན་མི་ང་བཅས་ར་ནཱ་པདྨ་དགའ་ཚལ་རྫོང་ཁག་གི་ཞབས་ཁྲ་འཐེན་མི་ཚུ་གིས་གནམ་མེད་ས་མེད་སྤྲོ་བ། དེ་དང་འདྲཝ་སྦེ་པུལ་པར་ཊི་ཟེར་ཆུའི་རྫིང་ནང་འཛུལ་ཞིནམ་ལས་ཏེ་ང་བཅས་མིའུ་ཟིཀ་ཟེར་སླབ་མི་སྙན་ཆ་འདི་ཚུ་བཏང་བཞག་སྦེ་ཞབས་ཁྲ་རྐྱབ་ནི་གི། ཏེ་དེ་དང་འདྲཝ་སྦེ་ང་བཅས་ར་ཨེ་ཀོ་ཊེཀ་ཟེར་ཏེ་ང་བཅས་ར་ད་ཕར་ང་བཅས་བྱ་བལྟ་ནི་གི་སྤྲོ་བ་ཡོད་མི་ཚུ་གིས་ཏེ་ནགས་ཚལ་ནང་ལས་ཕར་བྱ་མ་འདྲཝ་མ་འདྲཝ་བལྟ་ནི་གི། དེ་དང་འདྲཝ་སྦེ་ང་བཅས་ཧ་ག་ནང་འགྱོ་ནི་གི། དེ་དང་འདྲཝ་སྦེ་མེ་ཌི་ཊེ་ཤཱན་ཟེར་ང་བཅས་ར་དཔེར་ན་ད་སེམས་བཀུག་ནི་གི་མེན་པས་སྨོ་ལགས། ཏེ་མེ་ཌི་ཊེ་ཤཱན་ང་བཅས་ར་སྒོམ་རྐྱབ་ནི་གི་ཆུའི་མཐའ་མ་དེ་སྦེ་སྒོམ་རྐྱབ་ནི། ཨ་ནི་བཟུམ་གྱི་ལ་སོགས་པའི་གི་ང་བཅས་ལས་རིམ་རྣམ་པ་སྣ་ཚོགས་མ་འདྲཝ་ང་བཅས་ར་གི་ལྟ་བུ་ར་ཡོད་མི་དུས་སྟོན་གྱི་ཡོད་མི་ང་བཅས་ར་འབྲུག་རྒྱལ་ཁབ་ནང་སྔར་སྲོལ་བཟངམ་དང་ད་རེས་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ང་བཅས་ར་ཉམས་མྱོང་ཡོད་མི་ཚུ་གཅིག་ཁར་སྦེ་བསྡོམས་ཞིནམ་ལས་ཏེ་ཉིནམ་གསུམ་གྱི་ལས་རིམ་སྦེ་དེ་སྦེ་སྤྱན་འབུལ་ཕུལ་དོ་ཟེར་ཞུ་ནི་ཨིན། ལགས། ད་ཨ་ནི་ད་གནས་ཚུལ་ནང་ལུ་ཏེ་ཐོན་དོ་བཟུམ་འབད་བ་ཅིན་མ་པ་དམིགས་གཏད་ཅིག་འདི་ཏེ་དེ་ནང་ལུ་ལྟ་བཤལཔ་འདི་ཚུ་ཏེ་ཡར་སེང་འབད་ནི་གི་ཏེ་ལྟ་བཤལཔ་ཡར་དྲག་བཏང་ནི་གི་དམིགས་གཏད་ཅིག་འདི་ཨིན་པས་པ་ལགས། ད་ཨ་ནི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ནཱ་ལས་ཕར་ད་ལྟ་བཤལཔ་ད་ང་བཅས་ར་ནང་འཁོད་ཀྱི་ཏེ་འབྲུག་པའི་ལྟ་བཤལཔ་ཨིན་རུང་འདྲ་ཏེ་ཕྱི་པའི་གི་ལྟ་བཤལཔ་ཨིན་རུང་འདྲ་དེ་ཚུ་ད་འོང་ཚུགས་ནི་ཏེ་བཀུག་ཚུགས་ནི་བཟུམ་ཅིག་གི་གནས་སྟངས་ཅིག་ག་དེ་སྦེ་འདུག་ལགས། ཏེ་ཡུན་བརྟན་སྦེ་གནས་ཚུགས་ནི་བཟུམ་ཅིག་སྦེ་གཟིགསཔ་མས་ག་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་ཤར་ཕྱོགས་ཁོངས་གཏོགས་ལུ་འདི་གནམ་མེད་ས་མེད་ལྟ་བཤལ་གྱི་ད་ལྟོ་གོང་འཕེལ་མ་འགྱོ་བར་ཡོད། ཏེ་ལྷག་པར་དུ་པདྨ་དགའ་ཚལ་བཟུམ་སྦེ་དཔེ་བཞག་པ་ཅིན་ན་ཧིང་2024 ནང་ལུ་ཕྱི་རྒྱལ་གྱི་ལྟ་བཤལཔ་རྒྱལ་སྤྱི་གི་ལྟ་བཤལཔ་60 བརྒལ་མ་ཡོད། དེ་དང་འདྲཝ་སྦེ་ང་བཅས་ནཱ་ལུང་ཕྱོགས་ཀྱི་ལྟ་བཤལ་རི་ཇི་ནཱལ་ཊུ་རིསཊ་སླབ་མི་757 བརྒལ་མ་ཡོད། དེ་ཕར་བཞག་ད་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་གཞན་ཁ་ལས་ཀྱི་ལྟ་བཤལཔ་ནཱ་ལྟ་བཤལ་གྱི་དོན་ལུ་གནས་སྐོར་ཆོས་དང་གནས་སྐོར་གྱི་དོན་ལུ་འོང་མི་ར་དེ་ཅིག་835 དེ་ཅིག་བརྒལ་མ་ཡོད། ཏེ་དེ་ག་ཅི་ལས་བརྟེན་ཏེ་འབདཝ་ང་བཅས་པདྨ་དགའ་ཚལ་ལུ་ལྟ་བཤལ་གྱི་ཏེ་ལས་རིམ་མ་འདྲཝ་མ་འདྲཝ་འགོ་འདྲེན་འཐབ་ཞིནམ་ལས་རོགས་ལུ་བསྟན་དགོ་པས་པ་ལགས། ང་བཅས་ར་ནཱ་ལུ་པདྨ་དགའ་ཚལ་ལུ་བྱོན་པ་ཅིན་གོ་སྐབས་ལྟ་བཤལ་གྱི་ཏེ་ང་བཅས་ནཱ་ལུ་མ་འདྲཝ་ལམ་ལུགས་སྲོལ་མ་འདྲཝ་གནས་མ་འདྲཝ་ལྷ་ཁང་མ་འདྲཝ་ཞབས་ཁྲ་མ་འདྲཝ་དེ་དང་འདྲཝ་སྦེ་ཨ་ནི་ཏེ་ང་བཅས་ར་དུས་སྟོན་མ་འདྲཝ་ཨ་ནི་བཟུམ་ཡོད་ཟེར་ང་བཅས་ར་བསྟན་ཚུགས་པ་ཅིན་ཏེ་ང་བཅས་ར་ལས་ཀྱི་ར་ལྟ་བཤལཔ་ཁོང་ཟེར་མནོཝ་མས་ལགས། དེ་འབདཝ་ལས་བརྟེན་ཏེ་རོགས་ཡང་ལྟ་བཤལ་ལས་ཁུངས་ཀྱིས་ད་ང་བཅས་རྫོང་ཁག་དང་མཉམ་འབྲེལ་གྱི་ཐོག་ལས་སྦེ་ལཱ་འབད་ཞིནམ་ལས་ད་ང་བཅས་ལྟ་བཤལ་འདི་ད་རེས་མར་གཏེར་ལུང་འབད་དགོ་མི་ཅིག་དེ་པདྨ་དགའ་ཚལ་དོན་གཅོད་རྐྱངམ་ཅིག་མེན་ལགས། ད་ཅི་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་ཀྱི་ང་བཅས་ཤར་ཕྱོགས་ཀྱི་རྫོང་ཁག་དྲུག་ཆ་ར་ཏེ་མར་ལས་བརྟེན་ཏེ་གིས་སྦེ་གཏེར་ལུང་གི་ལས་རིམ་འདི་ལས་བརྟེན་ཏེ་གིས་སྦེ་རྫོང་ཁག་དྲུག་ཆ་ནང་ལས་ར་ལྟ་བཤལ་གྱི་གོང་འཕེལ་ཅིག་ག་དེ་སྦེ་བཏང་ཚུགས་ག་ཟེར་གྱི་དམིགས་ཡུལ་བསྐྱེད་དེ་འབད་དོ་ཟེར་ཞུ་ནི། ལགས་སོ། ད་ཅི་འདི་ད་མ་པ་ད་ཅི་ནཱ་གིས་གསུངས་ཏེ་ད་ལམ་སྲོལ་དང་དེ་རུང་ང་བཅས་ར་སྔར་སྲོལ་གྱི་ལམ་སྲོལ་དེ་ལས་ད་དེང་སང་གི་དུས་བསྟུན་དེ་ཚུ་ག་ར་མཉམ་སྡེབ་སྦེ་འབད་ནི་གི་དམིགས་གཏད་ཅིག་འདི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ལམ་སྲོལ་ལས་མ་གནོདཔ་ཅིག་ཏེ་ནཱ་དེང་སང་གི་ཁ་ཐུག་ལས་འབད་དེ་འབད་རུང་དེ་ནང་ལུ་སྤྲོ་བ་སྐྱེ་ཚུགསཔ་ཅིག། དེ་དང་རིགས་བསྒྲེས་ཏེ་གིས་སྦེ་ད་དེ་ག་ར་ཆུ་དང་འབྲེལ་བའི་གི་ཏེ་ཆུ་རྩལ་དང་འབྲེལ་བའི་གི་ལས་རིམ་ཅིག་དུས་སྟོན་ཅིག་འབདཝ་ད་ལུ་ཏེ་ང་བཅས་ར་ད་མཐའ་འཁོར་གནས་སྟངས་ལུ་ཡང་མ་གནོདཔ་ཅིག་སྦེ་འབད་དགོ་པས་པ་ལགས། ད་ཨ་ནི་གསུམ་མཉམ་སྡེབ་སྦེ་ཏེ་ད་ཤོག་མཐུན་ཏོག་ཏོ་སྦེ་འགྱོ་ནི་གི་དོན་ལུ་ཐབས་ལམ་རྡོག་རེ་རེ་ཅིག་ག་ཅི་བརྩམས་ཏེ་ཡོད་ལགས། ལགས། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཨིན་པས་ལགས། ང་བཅས་ར་ད་འཕྲུལ་འབབ་ཀྱི་ཆུ་གི་ལས་རིམ་ཨ་ནི་བཟུམ་འདི་ང་བཅས་ནཱ་ལུ་འགོ་དང་པ་འཐབ་པའི་ཚུ་དེ་ལུ་འཛམ་བུ་གླིང་ནང་ལུ་ག་ཏེ་ནམ་ཡང་མེདཔ་ཨིན་ན་ཟེར་བ་ཅིན་མེན་ལགས། རོགས་མ་དཔེར་ན་ཐའི་ལེནཌ་ལུ་བི་ཡེཊ་ནམ་ལའོ་ལུ་ཀེམ་བོ་ཌི་ཡ་ལུ་ཟེར་མི་ཚུ་ཁོང་གིས་སོང་ཀྲཱན་ཟེར་མི་ཅིག་ཏེ་ད་བཏབ་ར་ལོ་ལྟར་བཞིན་དུ་གནམ་མེད་ས་མེད་བརྟག་དཔྱད་ཀྱི་ལས་རིམ་སྦོམ་སྦེ་ར་འགོ་འདྲེན་འཐབ་སྟེ་འདུག་ལགས། ཏེ་དེ་ནང་ལུ་ང་བཅས་དང་ཁོང་གི་ཨ་ཙི་ཅིག་ཁྱད་པར་ག་ཅི་ཡོད་ཟེར་བ་ཅིན་ཁོང་གི་ནང་ཆུ་ནང་ལུ་ཏེ་ང་བཅས་ཚོས་མ་འདྲཝ་རྫས་མ་འདྲཝ་བླུགས་ཞིནམ་ལས་ཏེ་གཅིག་གཅིག་གི་གདོང་ཁར་གཏོར་ཆུའི་ནང་ལུ་བླུགས་སྦེ་འབད་ནི་གི་ཅིག་ཡོད། ང་བཅས་ནང་ལུ་ཏེ་ཨ་ནི་མ་པ་ལས་མེད་ལགས། ང་བཅས་ཨིན་ཅི་མིན་ཅི་ད་དཔེར་ན་ཆུའི་ནང་མ་འཛུལ་གྱི་ཧེ་མ་ལས་ཤ་ཝར་རུམ་ཟེར་ང་བཅས་གཟུགས་འཁྱུ་སའི་གི་ཏེ་ག་ཅི་ལོ་མཐུན་རྐྱེན་ནི་ལེགས་ཤོམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ཨིན། ཏེ་ཆུའི་ནང་ལས་ཐོན་སོངམ་ད་ཆུའི་ནང་མ་འཛུལ་གྱི་ཧེ་མ་ལས་ར་ང་བཅས་གཟུགས་འཁྱུ་སའི་གི་ཤ་ཝར་རུམ་གཟུགས་འཁྱུ་སའི་གི་མཐུན་རྐྱེན་འདི་ཚུ་ལེགས་ཤོམ་སྦེ་བཟོ་སྟེ་ཡོད། ཆབ་གསང་ཡང་མར་ཆུ་དང་སླ་བསྲེ་མ་བཏབ་པ་ལས་ར་མེདཔ་སྦེ་ང་བཅས་ལས་རིམ་མ་འདྲཝ་སྦེ་ར་སྒྲིག་སྟེ་ཡོད་ཟེར། ཏེ་ང་བཅས་ར་ཁག་ཆེ་ཤོས་འདི་འབྲུག་རྒྱལ་ཁབ་འདི་ང་བཅས་ར་ཏེ་རང་བཞིན་གནས་སྟངས་ཀྱི་མིང་ཅན་གྱི་རྒྱལ་ཁབ་ཅིག་ཨིན། ཏེ་ཆུ་འདི་ང་བཅས་ར་རང་བཞིན་གནས་སྟངས་ཀྱི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ལས་རིམ་ལས་བརྟེན་ཏེ་གིས་སྦེ་ཏེ་མ་བཏབ་པ་ལས་ར་ཆུ་ལུ་འདི་ཏེ་ང་བཅས་བཙོག་པ་ཏེ་སྐྱོན་བྱུང་མ་བཅུག་ནི་འདི་ང་བཅས་དམིགས་ཡུལ་དང་པ་འདི་ཅིག་དེ་ར་ཨིན་ཟེར་ཞུ་ནི། ལགས་སོ། ད་ཅི་འདི་ད་མ་པ་ཨ་ནི་བཟུམ་གྱི་དུས་སྟོན་ག་དེ་སྦེ་ཨིན་ཏེ་འབད་རུང་ར་ཏེ་མ་པ་ག་ར་གཙོ་བོ་ར་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ར་དམིགས་གཏད་འདི་ཅིག་དེ་ར་ཨིན་མས་པ་ལགས། ད་ནཱ་ལས་ཕར་ཏེ་མ་འོངས་པའི་ནང་ལུ་ཏེ་ད་དུས་ཅི་འགོ་བཙུགསཔ་མས་ལགས། ཏེ་ནཱ་ལས་ཕར་ཤུལ་ལས་ད་པདྨ་དགའ་ཚལ་རྫོང་ཁག་ནང་ལུ་ཨ་ནི་དུས་སྟོན་འདི་ལས་བརྟེན་ཏེ་གིས་སྦེ་ཏེ་མི་སྡེ་དཔལ་འབྱོར་གོང་འཕེལ་ལུ་ཏེ་དེ་གིས་ལྷན་ཐབས་ཅིག་འབད་ནི་བཟུམ་ཅིག་སྦེ་གཟིགསཔ་མས་ག་ལགས། ད་དམིགས་ཡུལ་ཅིག་འདི་མི་སེར་གྱི་ཕྱག་ལུ་འོང་འབབ་ཕུལ་ནི་གི་དེ་ར་ཨིན་ལགས། ང་བཅས་ནཱ་གིས་མཁྱེན་ཏེ་ང་བཅས་འཆར་གཞི་13པ་འདི་དཔལ་འབྱོར་གོང་འཕེལ་ལུ་གནམ་མེད་ས་མེད་གཙོ་བོ་བཏོན་ཏེ་འབད་དོ། ང་བཅས་པདྨ་དགའ་ཚལ་རྫོང་ཁག་ནང་འབད་རུང་དེ་སྦེ་ར་ཨིན་ལགས། ང་བཅས་མི་སེར་གྱི་ཕྱག་ལུ་ཏེ་འོང་འབབ་ཕུལ་དགོ་ཟེར་ལཱ་ག་ཅི་དང་ག་དང་ག་འབད་རུང་ར་ལྟ་བུ་ར་དམིགས་ཡུལ་དེ་ར་ཨིན་ཟེར་ཞུ་ནི། ཏེ་ད་རེས་ཀྱི་ནང་ལུ་ང་བཅས་མར་ད་ཅི་ང་ཞུ་དོ་བཟུམ་སྦེ་ལྟདམོ་དེ་ལས་རྩེདམོ་རྩེ་ནི་གི་ལས་རིམ་ལེ་ཤ་ཡོད་པའི་གི་ཁར་ལུ་ང་བཅས་ར་པདྨ་དགའ་ཚལ་དང་ཏེ་མཐའ་འཁོར་གྱི་རྫོང་ཁག་གི་ཏེ་མཐུན་རྐྱེན་འདི་ཚུ་ང་བཅས་མར་ལུ་ག་ར་བཀྲམ། དེ་ལས་བཙོང་ནི་གི་གོ་སྐབས་ད་ཨིང་ལིཤ་ནང་འབད་བ་ཅིན་Sales and Exhibition Stalls ཟེར་སླབ་མས་ལགས། ཡང་ཅིན་བཙུགས་ཏེ་ཏེ་ང་བཅས་པདྨ་དགའ་ཚལ་འབད་བ་ཅིན་རྒེད་འོག་11མས། རྒེད་འོག་11རེ་རེ་ལུ་ཏེ་ཁང་མིག་རེ་རེ་ཕུལ་ཞིནམ་ལས་ཏེ་ཨ་ནི་ནང་ལས་ཀྱི་མཐུན་རྐྱེན་འདི་ཚུ་མར་བཀྲམ་སྤེལ་འབད་མི་འདི་ཚུ་ལུ་སྤྱན་འབུལ་ཕུལ་ཏེ་དེ་ལས་ཉོ་བཙོང་འབད་ནི་གི་གོ་སྐབས་ཕུལ་དོ་ཟེར། ད་དཔེར་ན་ང་བཅས་ནཱ་ལས་ཐོན་མི་དུང་རྒྱ་གླིང་ཀུ་ཤུ་ཐ་ར་དང་སེར་ཤོག་གོ་དང་གི་ར་ཚ་ཚི་གི་བུ་རམ་དང་གོ་རམ་མས། ཚ་ཚི་ལས་ཐོན་མི་གི་ཏེ་དེ་ལས་ང་བཅས་ར་བ་མི་བ་ལས་ཐོན་མི་གི་ཏེ་དེ་ལས་ང་བཅས་པ་ལ་ལ་ཏེ་དེ་ལས་ཟམ་གཟེམ་འདི་ཚུ་མ་འདྲཝ་ལེ་ཤ། ཏེ་དེ་ལས་པདྨ་དགའ་ཚལ་ལས་མིང་གཏམ་ཅན་ཅིག་འདི་ཏེ་གནས་ཤིང་གི་འགྱུར་མ་གི་ཏེ་ང་བཅས་ཇ་ཡིག་ཇ་པ་ཏི་འདི་ཨིན་པས། དེ་དང་འདྲཝ་སྦེ་ང་བཅས་ར་ནཱ་ལས་ཐོན་མི་གི་ཏེ་ད་སོ་ནམ་གྱི་མཐུན་རྐྱེན། དེ་དང་འདྲཝ་སྦེ་ཤིང་འབྲས་ཀྱི་མཐུན་རྐྱེན། གཞན་དེ་འདི་ལུ་བྱང་ལས་འགོ་བཟུང་སྟེ་ཏེ་ང་བཅས་ག་ར་བཀྲམ་སྤེལ་འབད་དོ་ཟེར་ལགས། ཏེ་ཨ་ནི་ནང་ལུ་ང་བཅས་མི་སེར་ལུ་ཨ་ནི་བཟུམ་གྱི་གོ་སྐབས་ག་ར་ལུ་ཕུལ་ས་ལས་མགྱོནམ་ག་ར་ལུ་ཕུལ་ས་ལས་ཏེ་སང་ཕོད་ལས་འབད་རུང་ར་དུས་ནམ་དང་ནམ་ལས་དུས་དུས་ཤོས་ཨིན་ཚེས་25ལས་འགོ་བཟུང་སྟེ་ཁོང་ར་ག་ར་འབད་དེ་འབད་རུང་ར་ཨ་ནི་བཟུམ་བཞེས་དགོ་པ་ཅིན་ང་བཅས་ཀྱི་ནཱ་གི་མི་སེར་བཙོང་མི་གི་དང་འབྲེལ་བ་འཐབ་མི་གི་ཏེ་ང་བཅས་ཀྱིས་མཐུན་ལམ་བཟོ་ཞིནམ་ལས་ཏེ་ཁོང་ཨ་ནི་མར་ཀེ་ཊིང་ཟེར་སླབ་མས། ཏེ་ཁོང་ར་ཨ་ནི་གཅིག་ཁར་སྦེ་འབད་ཞིནམ་ལས་ད་ལས་ཕར་ང་བཅས་ནཱ་ལས་མགྱོགས་མགྱོགས་སྦེ་བཙོང་ཚུགསཔ་གི་ཏེ་ལོ་གཅིག་མེན་ལོ་གཉིས་མེན་ཏེ་ད་ལས་ཕར་ག་དེམ་ཅིག་ཐོན་མི་འདི་ཏེ་ང་བཅས་ཀྱི་ཚོང་གི་གོ་སྐབས་བཟོ་ཚུགསཔ་གི་གནས་སྐབས་ཅིག་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་ཏེ་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཏེ་འབྲུག་བཟའ་ཆས་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་བཙོང་ཁྲལ་བརྒྱ་ཆ་10བཏང་མི་འདི་གིས་འཐུས་སྦེ་བཞག་ནི་ཨིན་ན་དང་ཏེ་ཡང་ཅིན་ཅ་ཆས་དང་ཞབས་ཏོག་ཁྲལ་བརྒྱ་ཆ་5གི་འོག་ལུ་ཏེ་ཏི་རུ་ཚུ་ལོག་བྱིན་ནི་ཨིན་ན་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཏེ་གཞན་མི་ཐབས་ལམ་ག་ནི་ཡང་མེདཔ་ལས་སིལ་ཚོང་པ་ཚུ་གིས་ཏེ་ཅ་ཆས་གཅིག་གི་དོན་ལུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་ཨིནམ་ལས་ཚོང་ལམ་ལུ་ཡང་ཐོ་ཕོག་ནི་མས་ཟེར་བཤད་ཅི། ད་རེས་བཟའ་ཆས་ཚུ་ནང་འདྲེན་འབད་བའི་སྐབས་འཛུལ་སྒོ་ཚུ་ནང་ལས་ཕར་བཙོང་ཁྲལ་བརྒྱ་ཆ་10བཀལ་དོ་ཡོདཔ་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཁྲལ་འདི་བརྒྱ་ཆ་5ལུ་མར་ཕབ་འགྱོ་ནི་ཨིནམ་ལས་ཚོང་ལཱ་འབད་མི་ཚུ་ལུ་ཡུན་བརྟན་གྱི་ཐད་ཁར་ཕན་ཐོགས་ནི་ཨིན་མས། ཨིན་རུང་གཞི་འགྱུར་དེ་ལས་བརྟེན་གདོང་ལེན་དང་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། དེ་ཡང་འབྲུག་བཟའ་ཆས་ཚོགས་པ་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་བཀལ་མི་དེ་གིས་གཞི་འགྱུར་གྱི་དུས་ཚོད་ཁར་གོང་ཚད་ཡར་སེང་འགྱོ་འོང་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་ལས་ནང་འདྲེན་འབད་མི་ཅ་ཆས་ཚུ་དུས་ཅི་བཙོང་མ་ཚར་བ་ཅིན་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་བཟའ་ཆས་ཀྱི་ཚོང་ལཱ་འབད་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་པ་ཅིན་ཅ་ཆས་དང་ཞབས་ཏོག་གི་ཁྲལ་བཏབ་དགོ་ནི་ཨིནམ་ལས་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བཤད་ཅི། ཊེགསི་འདི་5པར་སེནཊ་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%་15%སྦེ། ཏེ་དེ་ཚེ་ཁོང་གིས་ཊེ་ནིང་གི་ང་བཅས་ལུ་ཊེ་ནིང་བྱིན་ནི་གི་སྐོར་ལས་སར་ཀུ་ལར་ཅིག་ཐོནམ་ད་ལུ་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ནཱ་ལས་ཕར་ཅིག་གི་ཀེ་རེ་ཌིཊ་ནོཊ་ལོ་ཨིན་པུཊ་ནོཊ་ལོ་ཟེར་ཨིན་ཌི་ཡ་ལས་མར་སྦེ་ལོ་ཏེ་ག་ཏེ་གོ་ཏེ་ལེ་ཤ་ཨ་ནི་ཧེ་མ་ལས་ལོ་འགོ་འདྲེན་འཐབ་སྡོད་སྡོད་པའི་གི་ལམ་ལུགས་ལེ་ཤ་འདུག། ཏེ་ང་བཅས་ལུ་དེ་མི་ཐོབ་ག་ཟེར་དྲི་མི་གི་ལན་ལུ་ཏེ་དེ་ཚུ་ག་ནི་ཡང་མི་ཐོབ་ཟེར་མི་ཅིག་དེ་སྦེ་བཀོད་སྦེ་ང་བཅས་ཊེ་ནིང་འགོ་བཙུགས་དགོ་པའི་བཀའ་སློབ་གནང་ནུག། ད་རུང་ཚོགས་པ་དེ་གིས་འོང་འབབ་དང་ཅ་དམ་ལས་ཁུངས་ལུ་གཞི་འགྱུར་ལམ་ལུགས་ཀྱི་ཐད་ཁར་མི་མང་དོགས་སེལ་ཅིག་གནང་དགོ་པའི་ཞུ་བ་ཡང་འབད་ནུག། དེ་བཟུམ་སྦེ་ཐོན་སྐྱེད་བཙོང་མ་ཚུགས་མི་ཚུ་ལུ་ཁྲལ་བདེ་སྒྲིག་འབད་ནི་གི་ཐབས་ལམ་དང་གཞི་འགྱུར་གྱི་དུས་ཚོད་ཁར་བཟའ་ཆས་ལས་སྡེ་ལུ་ལམ་སྟོན་འབད་ནི་གི་དོན་ལས་གྲོས་བསྟུན་འབད་དགོ་པའི་གྲོས་འཆར་ཡང་བཀོད་ཡོདཔ་ཨིན་མས། དེ་དང་གཅིག་ཁར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་རྙིངམ་གི་འོག་ལུ་ཁྲལ་སྤྲོད་མི་ཚུ་ལོག་ལེན་མི་ཆོག་ཟེར་ཨིན་མས། དེ་འབདཝ་ལས་ཁྲལ་གཞི་འགྱུར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་ཨ་རྟག་ག་ཨིནམ་སྦེ་འགོ་འདྲེན་འཐབ་སྟེ་ཅ་ཆས་ཚུ་བསགས་བཞག་ནི་ལས་འཛེམ་དགོ་པའི་སླབ་སྟེ་འདུག། ཨིན་རུང་ཚོགས་པ་དང་འཁྲིལཝ་ད་བཟའ་ཆས་ཀྱི་ཚོང་ལཱ་འབད་མི་ཚུ་ལུ་ཅ་ཆས་ཚུ་བསགས་མ་བཞག་པ་ཅིན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་ཡང་ཚོགས་པ་དང་འཁྲིལ་བ་ཅིན་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཚུ་བརྩིས་ཏེ་བཟའ་ཆས་ཚུ་འཕྲལ་འཕྲལ་སྦེ་ར་ནང་འདྲེན་འབད་དོ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་མི་དང་ཡང་ཅིན་གོང་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེཝ་མི་ཐོན་ནི་གི་དོན་ལས་བསགས་བཞག་དགོཔ་ཐོནམ་མས་ཟེར་བཤད་ཅི། ཏེ་བཟའ་ཆས་ཚོང་ཁང་ཚུ་ནང་ཅ་ཆས་སྟོང་ཕྲག་བདུན་དེ་ཅིག་ཐོ་བཀོད་འབད་དེ་ཡོདཔ་ལས་ཅ་ཆས་ཚུ་ག་ར་མགྱོགས་པ་སྦེ་བཙོང་ནི་ནང་ལཱ་ཁག་བཏང་དོ་ཡོདཔ་ལས་ཅ་ཆས་ཚུ་བསགས་ཏེ་ལུསཔ་མས་ཟེར་ཨིན་མས། ང་བཅས་ཀྱི་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གི་ཧེ་མ་བརྒྱ་ཆ་10སྦེ་བཏབ་སྟེ་འོང་མི་འདི་ད་བརྒྱ་ཆ་5ལུ་འགྱོཝ་ད་ལུ་འདི་གི་ཨེཌ་ཇསི་མེནཊ་ཅིག་ང་བཅས་ཀྱི་སི་ཊོག་གི་ཨིན་ཝེན་ཊི་རི་ཝེ་ལུ་ཅིག་ཁོང་ལུ་ཕུལ། ཏེ་འདི་གི་ཨེཌ་ཇསི་མེནཊ་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ཞུ་ཞུ་ཡི། འདི་མ་པ་འདི་ཚུ་གི་ཧེ་མ་ལས་མཛད་མཛད་པའི་ཤུལ་ལས་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ཨིན་ཌི་ཡ་ལུ་ཡང་མཛད་ནུག། འདི་འགྱོ་བ་ཅིན་འབད་རུང་སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཞུ་ཡི་ལགས། དེ་དང་གཅིག་ཁར་བཟའ་ཆས་ཀྱི་ཚོང་ལཱ་འབད་མི་ཚུ་ལམ་སྟོན་ལུ་སྒུག་པའི་བསྒང་ཡོདཔ་མ་ཚད་ཅ་ཆས་དང་ཞབས་ཏོག་ཁྲལ་གྱི་གཞི་འགྱུར་དེ་ལེགས་ཤོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2035ལས་འབྲུག་རྒྱལ་ཁབ་ནང་སོ་ནམ་ཐོན་སྐྱེད་ཚུ་རང་བཞིན་གྱིས་སྨིན་མི་ཚུ་རྐྱངམ་ཅིག་བཏོན་ནི་གི་དམིགས་གཏད་བསྐྱེད་མི་དང་བསྟུན་ཏེ་རྩི་རང་ལུ་ལྕོགས་གྲུབ་གོང་འཕེལ་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་གིས་རྒྱལ་ཁབ་ནང་རྫས་སྦྱོར་མེད་པའི་གི་སོ་ནམ་གྱི་ཐོན་སྐྱེད་དང་ཏེ་ངོ་སྦྱོར་ལམ་ལུགས་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་དེ་མ་ཚད་སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ལས་སྡེ་གཞི་བསྒྱུར་འབད་ནི་དང་ཏེ་གནས་གོང་ཆེ་བའི་གི་སོ་ནམ་ཐོན་སྐྱེད་ཚུ་ཡར་དྲག་གཏང་ནི་གི་དམིགས་ཡུལ་དང་འཁྲིལ་ཏེ་ཡང་ཨིན་མས། ཉིནམ་ལྔ་གི་སྦྱོང་བརྡར་ལས་རིམ་དེ་ནང་མི་སེར་སོ་ནམ་པ་དང་སོ་ནམ་པའི་སྡེ་ཚན་དེ་མ་ཚད་རྫས་བཟོ་སྦྱོར་འབད་མི་ཚུ་བརྩིས་ཏེ་ཁོང་50དེ་ཅིག་གིས་བཅའ་མར་གཏོགས་ནུག། ཏེ་སྦྱོང་བརྡར་ལས་རིམ་དེ་གིས་ལོ་ཐོག་ཚུ་ལུ་གནོདཔ་བཀལ་མི་ནད་འབུཔ་དང་ནད་གཞི་འཛིན་སྐྱོང་དེ་ལས་སའི་བཅུད་དང་སྐྱེ་ཤིང་ཚུ་གི་འཕྲོད་བསྟེན་དེ་མ་ཚད་རང་བཞིན་སོ་ནམ་ཐོན་སྐྱེད་ཚུ་གི་ཚོང་ལམ་ཉུང་སུ་ཅིག་ལས་བརྒལ་མེད་མི་ཚུ་གི་ཐད་ཁར་གདོང་ལེན་འབད་ནི་གི་དམིགས་གཏད་བསྐྱེད་དེ་འགོ་འདྲེན་འཐབ་ཡོདཔ་ཨིན་མས། འོ་མེན་པ་དེ་ལས་སྨན་འདྲཝ་མ་འདྲཝ་ཨ་ནི་ཚུ་ཡུསི་འབད་འགྱོཝ་མེན་པ་དེ་ལགས། ད་ནཱ་ཨིན་པའི་ག་དེ་སྦེ་མེན་པས་ལགས། ད་པྲོ་ཌག་འདི་ག་དེ་སྦེ་ཐོན་རུང་ཐོན་ད་ཨ་ནི་ཀོ་ལི་ཊི་བལྟ་དགོ་པས་པ་དེ་ལགས། ད་ཕྱིར་ཚོང་འབད་བའི་སྒང་ལས་ད་པྲོ་ཌག་ཊེ་སི་ཊིང་ཟེར་སླབ་ནི་འདུག། ཨ་ནི་ཚུ་ག་ར་འབད་དགོ་པས་པ་ལགས། ད་ཨ་ནི་ཨ་ནི་བཟུམ་ཧེ་མ་འདི་ཨ་ནི་བཟུམ་སྦེ་འབད་ཨ་བཟུམ་ད་ད་ལས་ཕར་འདི་ང་ར་ཡར་འགྱོ་ད་ང་ར་གི་ཀོ་མིའུ་ནི་ཊི་ནང་དེ་སྦེ་བཤད་ཚུགས་ནི་མས་ཟེར་མནོ་ཡི་ལགས། ད་ཕྱི་རྒྱལ་ཁབ་བཙོང་དགོ་པ་ཅིན་ད་འདི་ལུ་ད་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་དང་གཅིག་ཁར་ག་དེ་སྦེ་འཁྲིལ་དགོཔ་ཨིན་ན། ང་བཅས་ར་འབྲུག་རྒྱལ་ཁབ་ཀྱི་སྒྲིག་གཞི་དང་ལམ་ལུགས་དང་ག་དེ་སྦེ་འཁྲིལ་དགོཔ་ཨིན་ན། ཨ་ནི་ཚུ་ བཤད་པའི་གི་ཁར་ལུ་ནི་རང་བཞིན་སོ་ནམ་འདི་ལུ་གཙོ་བོ་མ་བཏོན་པ་ཅིན་ཏེ་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ནད་གཞི་འདྲཝ་མ་འདྲཝ་ག་དེ་སྦེ་ཐོན་ནི་ཨིན་ན་ཨ་ནི་ཚུ་གནམ་མེད་ས་མེད་ལེགས་ཤོམ་སྦེ་ར་ང་བཅས་ཀྱིས་ཧ་གོ་ཡི་ཟེར་ཞུ་གེ་ལགས། ད་ལུད་བཟོ་ནི་འབད་བ་ཅིན་ད་ང་བཅས་ར་གི་སྨོ་ལགས། རས་འདི་ཚུ་གི་པགས་ཀོ་མ་དགོ་མི་འདི་ཚུ་གིས་ག་ར་ལུད་བཟོ་བཏུབ་པས་པ་ལགས། ཏེ་རང་བཞིན་འབད་ཞིནམ་ལས་ཏེ་ཨ་ནི་གི་ལུད་འདི་ལག་ལེན་འཐབ་པ་ཅིན་དང་པ་ལུ་ཐོན་ཤུགས་ཡང་ཐོན་ནི་མས། གཉིས་པ་ལུ་ཏེ་ང་བཅས་ར་གཡུས་སྒོ་ནང་ལུ་སྨོ་ལགས། ད་རང་བཞིན་དང་ང་བཅས་ར་མི་དང་གཅིག་ཁར་འབྲེལ་བ་འབད་འབདཝ་ད་ལུ་ཏེ་གཉིས་ཆ་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་མ་ཚད་ད་ང་བཅས་ཀྱི་ལུད་འདི་ཚུ་ཏེ་རྒྱ་གར་གཞུང་ལས་ཏེ་ཉོ་མ་དགོ་པར་ཏེ་རང་གིས་རང་སྦེ་ཏེ་བཟོ་ཚུགས་པས་ཟེར་ཞུ་ནི་ལགས། ང་བཅས་རྒྱལ་ཡོངས་རང་བཞིན་སོ་ནམ་ལྟེ་བའི་ཁ་ཐུག་ལས་ད་ལྟོ་གི་བྱིན་མི་འདི་ང་བཅས་ད་སྒེར་གྱི་ཚོང་འབྲེལ་གྱི་དོན་ལུ་མ་སྒེར་གྱི་ཚོང་འབྲེལ་ང་བཅས་ནང་འཁོད་ཀྱི་ཚོང་འབྲེལ་གྱི་དོན་ལུ་མ་གཏོགས་ད་ཕྱིར་ཚོང་གི་ནང་ལུ་མེན་ཟེར་ཞུ་ནི་ལགས། ཨིན་ས་ཅི་རུང་ད་ང་བཅས་རྩྭ་ཕན་གཞན་གྱི་ངོ་སྦྱོར་འབད་དེ་གི་སྦེ་དཔེར་ན་ང་བཅས་བབ་ཊ་གི་སྨོ་ཤིག་ལགས། བབ་ཊ་གི་ཏེ་ངོ་སྦྱོར་འབད་དེ་གི་ཨིན་མི་གི་འབད་བ་ཅིན་ང་བཅས་ནང་འཁོད་དང་ཏེ་ཕྱིར་ཚོང་གཉིས་ཆ་ར་ལུ་ཏེ་དེ་སྦེ་ལག་ལེན་འཐབ་བཏུབ་པས་ཟེར་ཞུ་ནི་ལགས། ཏེ་སྤྱི་ལོ་2007ལུ་ལྟེ་བ་འདི་སྒོ་འབྱེད་འབད་བའི་སྐབས་ལུ་སྤྱི་ལོ་2020ལས་འབྲུག་རྒྱལ་ཁབ་འདི་བརྒྱ་ཆ་ལས་100ར་རང་བཞིན་སོ་ནམ་ཐོན་སྐྱེད་དང་ལྡནམ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཨིན་རུང་སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ཐོན་སྐྱེད་ཀྱི་མཁས་རིག་གྲོས་འཛོམས་ཚོགས་པའི་སྐབས་དམིགས་གཏད་འདི་སྤྱི་ལོ་2035ལུ་ཕར་འཕུལ་རྐྱབ་ནུག། ཏེ་དེ་ཡང་ཕྱི་རྒྱལ་ལས་ནང་འདྲེན་ལེ་ཤ་འབད་མི་དང་སོ་ནམ་གྱི་ལཱ་འབད་ནི་གི་དོན་ལས་ས་ཞིང་ཚུ་ངོ་སྦྱོར་འབད་མི་གི་ཚད་གཞི་འདི་ཉུང་སུ་ཅིག་ལས་བརྒལ་མེད་མི་དེ་ལས་བརྟེན་ཨིན་མས། དེ་བཟུམ་གྱི་སྦྱོང་བརྡར་ལས་རིམ་དང་གོ་བརྡའི་ལས་རིམ་ཚུ་ལས་བརྟེན་མི་སེར་སོ་ནམ་པའི་རེ་བ་དང་དམིགས་གཏད་ཚུ་དུས་ཚོད་ཁར་འགྲུབ་ཚུགས་ནི་དང་ལྷན་ཐབས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། འཛོམས་གླིང་ཐང་འདི་སྤུ་ན་ཁ་རྫོང་ཁག་ནང་ཡོངས་གྲགས་ཡོད་པའི་ས་གོ་ཅིག་ཨིནམ་ད་ཏེ་ས་གནས་དེ་ཁར་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་གླིང་ག་གསརཔ་དེ་དུས་ཅི་སྤྱི་ཟླ་11པའི་ནང་ལས་འགོ་ཕྱེ་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་འགུལ་འདི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་འགྲོ་སོང་དངུལ་ཀྲམ་ས་ཡ་30བཏང་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། འཛོམས་གླིང་ཐང་ནང་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་དབུ་འབྱེད་འཐབ་པའི་བསྒང་ར་འདུག། ས་གནས་དེ་ཁར་བཟའ་བཅོམ་བཟའ་སའི་ས་གོ་དང་སྒར་བཅག་ས་དེ་མ་ཚད་བཞེས་སྒོ་བསྐྱལ་སའི་ས་གོ་དང་རྩྭ་ཐང་དགའ་ཏོག་ཏོ་ཚུ་ཡང་བཟོ་བའི་བསྒང་ར་འདུག། དེ་མ་ཚད་ཐབ་ཚང་དང་ངལ་འཚོ་ས་མི་ལམ་དང་སྣུམ་འཁོར་བཞག་སའི་གཞི་རྟེན་མཐུན་རྐྱེན་ཚུ་ཡང་ས་ཨེ་ཀར་11དེ་ཅིག་གི་ནང་བཟོ་དོ་ཡོདཔ་ཨིན་མས། ཏེ་གོང་འཕེལ་གྱི་ལཱ་ཚུ་ཡང་དུས་ཅི་སྤྱི་ཟླ་7པའི་ནང་འགོ་བཙུགས་ཡོདཔ་ད་ཤུལ་མའི་ཟླཝ་མཇུག་བསྡུ་ཁམས་ཅིག་ལུ་མཇུག་བསྡུ་ཚུགས་པའི་རེ་བ་འདུག། ལཱ་དེ་ཚུ་ཡང་སྤུ་ན་ཁ་རྫོང་ཁག་བདག་སྐྱོང་གི་དབང་འདུས་ནགས་ཚལ་ལས་ཁུངས་དང་ཕྱི་མི་སྤང་རྒྱལ་འཛིན་ལས་འགུལ་དེ་ལས་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ། དེ་མ་ཚད་ཕ་དུ་ན་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་ལྟེ་བ་ལས་ས་ཆའི་བཟོ་བཀོད་སྡེ་ཚན་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་པའི་བསྒང་ར་འདུག། ས་གནས་འདི་མོ་ཆུ་མཐའམ་བདའ་སྟེ་ག་ནི་བ་དགའ་ཏོག་ཏོ་སྦེ་ཡོདཔ་ལས་ས་གནས་ཁག་གི་མི་ཚུ་ཡང་སྒར་བཅག་སྟེ་སྤྲོ་བ་སྟོན་པར་འོང་དོ་ཡོདཔ་ཨིན་མས། ཏེ་འདི་ཁར་འོང་མི་གི་གྱངས་ཁ་འདི་ཚར་གཅིག་བ་གཅིག་ཡར་སེང་འགྱོ་དོ་ཡོད་མི་དང་བསྟུན་ཕྱགས་སྙིགས་འཛིན་སྐྱོང་འཐབ་ནི་འདི་གདོང་ལེན་ཅན་ཅིག་ལུ་འགྱུར་ཏེ་འདུག། ཨིན་རུང་གོང་འཕེལ་གྱི་ལཱ་ཚུ་མཇུག་བསྡུ་བའི་ཤུལ་ལུ་གནས་སྟངས་འདི་འགྱུར་བཅོས་འགྱོ་ནི་ཨིན་མས། ད་རེས་ནངས་པ་ཏེ་ར་གཞུང་གི་ཁ་ཐུག་ལས་པཱརཀ་འདི་བཟོ་འབདཝ་ད་ལུ་དང་པ་ལུ་ང་བཅས་ཨ་ནི་ཕྱགས་སྙིགས་འཛིན་སྐྱོང་གི་ནང་ལུ་ཏེ་གནམ་མེད་ས་མེད་ཕན་ཐོགས་སྦོམ་ཨིན་ནི་མས་ཟེར་ཞུ་དོ་ལགས། ད་ཨ་ནི་གི་ནང་འཁོད་ནང་ལུ་ད་ཕྱི་གི་འདི་ཕྱི་ལས་ཕར་རོགས་ག་ར་ལྕགས་རི་བསྒོར་ཏེ་གི་སྦེ་འབད་བའི་སྒང་ལས་ནང་འཁོད་ནང་ལུ་རོགས་གཞུང་གི་ཁ་ཐུག་ལས་ཨིན་ཅི་མིན་ཅི་སྲུང་སྐྱོབ་ཅིག་བཙུགས་ལགས། ད་ཨ་ནི་སྦེ་བཙུགསཔ་ད་ལུ་ཏེ་ཕྱགས་སྙིགས་འཛིན་སྐྱོང་འདི་དེ་ལས་བརྟེན་ཏེ་གི་སྦེ་ཏེ་བདག་འཛིན་འདི་དེ་གིས་ལེགས་ཤོམ་སྦེ་འཐབ་ལས་བརྟེན་ཏེ་གི་སྦེ་ཏེ་ཕྱགས་སྙིགས་འཛིན་སྐྱོང་འབད་ཚུགས་ནི་མས་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཉེ་འདབས་ཀྱི་མི་ཚུ་གིས་ལྕང་ལཱ་ཚུ་ག་དེ་སྦེ་ར་རྐྱབ་ཚུགས་ག་ཟེར་བའི་ཚ་གྱང་ཡང་ལང་སྟེ་འདུག། དེ་ཡང་ཆར་ཆུ་དཀོན་པའི་སྐབས་ལྕང་ལཱ་གི་དོན་ལས་མོ་ཆུ་འདི་ལག་ལེན་འཐབ་དོ་ཡོདཔ་ལས་གོང་འཕེལ་གྱི་ལཱ་འདི་ཆུ་པམཔ་རྐྱབ་སའི་ས་ཁོངས་ནང་ཚུད་དོ་ཡོདཔ་ལས་ཆུ་ག་དེ་སྦེ་ཐོབ་ཚུགས་ག་མནོ་བའི་ཚ་གྱང་ལང་དགོཔ་ཐོན་ཏེ་འདུག། ཨིན་རུང་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་འབད་བ་ཅིན་གནས་སྟངས་འདི་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་ཐབས་ལམ་ཚུ་བཏོན་འོང་ཟེར་བཤད་ཅི། ཏེ་དེ་བཟུམ་སྦེ་ད་ལྟོ་ཚུན་ཚོད་ཀྱི་བར་ན་མོ་ཆུ་ནང་ལས་ཕར་འབྲུ་བཏང་མི་ཆ་ཁྱབ་ཀྱི་དོན་ལུ་གོ་ལ་སོར་སའི་ས་གོ་ཅིག་དང་གསང་སྤྱོད་ཀྱི་མཐུན་རྐྱེན་ཅིག་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་སྦོམ་སྦེ་ར་སྡོད་ཅི་ཟེར་བཤདཔ་ཨིན་པས། ཨིན་རུང་ད་རེས་གླིང་ག་འདི་ནང་ལུ་ཨ་ནི་བཟུམ་མའི་གི་ཞབས་ཏོག་འདི་ཚུ་ཡང་འོང་ནི་ཨིན་མས། ས་གོ་འདི་མོ་ཆུ་དང་སྤུ་ན་ཁ་མགར་སའི་གཞུང་ལམ་གཉིས་ཀྱི་སྦུག་ལུ་ཚུད་དོ་ཡོདཔ་ལས་ཉེན་སྲུང་གི་ཐད་ཁར་ཡང་ཚ་གྱང་ཡོདཔ་སྦེ་ཐོན་ནུག། ཏེ་རྫོང་ཁག་བདག་སྐྱོང་ལས་འགོ་དཔོན་ཅིག་གིས་འབད་བ་ཅིན་ཆུ་རུད་བཀག་འཛིན་འབད་ནི་གི་ལཱ་ཚུ་མཇུག་བསྡུ་ཡོདཔ་ད་ལས་རིམ་འདི་མཇུག་བསྡུ་བའི་ཤུལ་ལས་གོ་བརྡའི་ལས་རིམ་དང་ཉེན་སྲུང་གི་བརྡ་རྟགས་ཚུ་ཡང་བཀལ་འོང་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་གླིང་ག་གི་དོན་ལས་ལག་ལེན་དང་འཛིན་སྐྱོང་གི་ཐབས་ལམ་ཚུ་ད་ལྟོ་ཐག་མ་བཅད་པར་ཡོད་ཟེར་ཨིན་མས། འཛོམས་གླིང་ཐང་གླིང་ག་གོང་འཕེལ་ལས་འགུལ་འདི་ལས་བརྟེན་ཏེ་གིས་སྦེ་མ་འོངས་པའི་གི་ནང་ལུ་ཏེ་ནཱ་ལས་ཕར་འོང་མི་མི་སེར་ཚུ་ལུ་ཕན་ཐོགས་ནི་རྐྱངམ་ཅིག་མེན་པར་ཞིནམ་ན་ནཱ་གི་ཁ་རི་ཁོ་ཆ་ལས་ཕར་སྡོད་མི་མི་ཚུ་གི་དོན་ལུ་ཡང་ཚོང་འབྲེལ་གྱི་ལཱ་ལུ་ཕན་ཐོགས་སྦོམ་སྦེ་ར་འབྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། པདྨ་དགའ་ཚལ་ལུ་སྦེ་འབྲུག་རྒྱལ་ཁབ་ནང་ཆུ་བཤེར་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནི་ཨིན་མས། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། སྤུ་ན་ཁ་རྫོང་ཁག་འཛོམས་གླིང་ཐང་གླིང་ག་ནང་ཏེ་གཞི་རྟེན་མཁོ་ཆས་དང་གཞན་མི་མཐུན་རྐྱེན་ཚུ་ཡར་དྲག་གཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་15་ལས་29་ཚུན་ཉིན་གྲངས་14་གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་སྐྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10་པའི་སྤྱི་ཚེས་10་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176་དང་776་1135་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8་པའི་ཚེས་3་སྤྱི་ཟླ་10་པའི་སྤྱི་ཚེས་24་ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831་དང་ཡང་ན་17752368་ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4513817682164164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་ཉེར་6ལས་རང་ཟླ་2པའི་གི་ཉེར་6སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་དགྲ་མེད་རྩེ་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལས་ཕར་ཏེ་ང་བཅས་ར་གོང་འཕེལ་གྱི་འགྱུར་བ་འདི་ཚུ་ལས་སྣ་འདི་ཚུ་དེ་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། གཞུང་གི་ཁ་ཐུག་ལས་ད་རིས་ཏེ་འཆར་དངུལ་འདི་ཚུ་མ་དངུལ་འདི་ཚུ་ཏེ་སྤྲོད་མི་གུ་ད་རིས་རྒེད་འོག་གི་ཁ་ཐུག་ལས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ཏེ་ང་བཅས་ཀྱིས་འདི་ཚུ་བསྡུ་སྒྲིག་འབད་དེ་གིས་སྦེ་དྲི་ལན་འདི་ཚུ་ཏེ་འབད་དེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་འདི་ཚུ་ཕུལ་བའི་སྒང་ལས་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་དགྲ་མེད་རྩེ་རྒེད་འོག་གི་ཏེ་ཁྲི་འཛིན་ཏེ་བསྟན་འཛིན་རྒྱ་མཚོ་ནཱ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་དགྲ་མེད་རྩེ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཡོད་ག། རྒེད་འོག་གི་ནང་ལུ་གནས་ཚད་ནང་ལུ་ད་རྒེད་འོག་གི་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་ལམ་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་ཡོད་ག། དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་ད་རིས་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཉིནམ་བཟུམ་སྦེ་ཏེ་ནཱ་ཚུན་ཚོད་ར་བྱོན་ཏེ་ནཱ་ང་བཅས་ས་གནས་ཁ་ལུ་ཕྱག་ལཱ་གནང་མི་ས་གནས་ཁ་ལུ་ལཱ་འབད་མི་ཚུ་གི་ཏེ་མཐའ་དོན་ལུ་གཟིགས་ཏེ་ང་བཅས་ཀྱི་ད་ནཱ་གནས་སྟངས་དང་ལས་རིམ་ཚུ་ག་དེ་སྦེ་སྒྲིག་དོ་ག། ཏེ་ཨ་ནེ་སྦེ་དྲི་ལན་དང་ང་བཅས་ཀྱི་ཉམས་མྱོང་ཚུ་ཨ་ནེ་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་དགྲ་མེད་རྩེ་རྒེད་འོག་བཟུམ་ཅིག་ལུ་འབད་བ་ཅིན་ད་ལྟོ་གི་རྒེད་འོག་གི་གནས་སྟངས་ཏེ་དང་པ་གསོ་བ་གི་ཁ་ཐུག་ལས་འབད་རུང་ར་ད་ང་བཅས་BHU Grade 1 ཟེར་ཏེ་ད་ང་བཅས་ཌོག་ཊར་ཇེ་ནེ་རལ་དྲུང་འཚོ་དང་སྦྲགས་ཏེ་གི་སྦེ་ར་ཡོད་པས། ཏེ་ཤེས་རིག་གི་ཁ་ཐུག་ལས་འབད་རུང་ར་ད་ང་བཅས་སློབ་རིམ་གོང་མ་ཏེ་སློབ་རིམ་12པ་ཚུན་ཚོད་ཡོད་པས། གཞན་གླིང་ག་གི་སྡེ་ཚན་འདི་འབད་རུང་ར་ང་བཅས་ནཱ་ལུ་ག་ར་ཚངམ་སྦེ་ཏེ་ང་བཅས་མི་སེར་ལུ་ཞབས་ཏོག་སྤྲོད་ཆོགཔ་སྦེ་ར་ཏེ་ཨ་ནེ་སྦེ་ཡོད་པས་ཟེར་ཞུ་ནི་སྦེ་ཨིན་ལགས། གཞན་གྲྭ་ཚང་གི་ཁོངས་ལས་ང་བཅས་ནཱ་ལུ་ལྷ་ལུང་གསུང་སྤྲུལ་རིན་པོ་ཆེ་དབུ་བཞུགས་ཀྱི་ཐོག་གྲྭ་ཚང་འདི་ནང་ང་བཅས་འཛིན་གྲྭ་དགུ་པ་ཚུན་ཚོད་ར་ཏེ་ཨ་ནེ་སྦེ་རོགས་བླ་སློབ་བཞུགས་སྦེ་ཏེ་ང་བཅས་མི་སེར་ལུ་ཞབས་ཏོག་དང་ཏེ་ཨ་ནེ་སྦེ་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ཏེ་ད་རིས་ནཱ་དགྲ་མེད་རྩེ་རྒེད་འོག་གི་ད་གནས་སྟངས་དང་མཐུན་རྐྱེན་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ང་བཅས་ར་གཞུང་གི་ཁ་ཐུག་ལས་ཅིག་ད་ས་གནས་གཞུང་ནང་ལུ་ཏེ་འཆར་དངུལ་འདི་ཚུ་གནང་མི་མས་ཟེར་ཞུ་ནི་ལགས། ལས་སྣ་འདི་ཚུ་ང་བཅས་ར་གོང་འཕེལ་གྱི་འགྱུར་བ་འདི་ཚུ་འགྱོ་ནི་གི་དོན་ལས་ཕྱག་ལཱ་མཛད་ནི་གི་དོན་ལས་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་འཆར་དངུལ་འདི་ཚུ་ཏེ་ད་ཨ་ནི་འབདཝ་ད་ལུ་ད་རིས་ནཱ་རྒེད་འོག་ནང་ལས་ཕར་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ཐད་ཁམས་ཅིག་ཁར་ལུ་ང་བཅས་ར་ནཱ་མོང་སྒར་རྫོང་ཁག་གི་ད་འདི་ནང་ལུ་ད་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་ད་གསར་སྒྲུབ་ཀྱི་མ་དངུལ་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ག་དེམ་ཅིག་སྤྱོད་ནུག་ག་ཏེ་འདི་ཚུ་ནཱ་ཧིང་སངས་ས་སྦེ་མཁྱེན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་དགྲ་མེད་རྩེ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ཀྱི་རྩིས་ལོ་ནང་ལུ་ཏེ་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་65དེ་ཅིག་68དེ་ཅིག་འདི་ནང་ལུ་ཏེ་སྤྱོད་དེ་གི་སྦེ་འདུག། ད་འདི་ནང་ལུ་བརྒྱ་ཆ་72དེ་ཅིག་ཏེ་སྤྱོད་མ་ཚུགས་པར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་རྩིས་ལོ་མཇུག་བསྡུ་ནི་གི་དོན་ལས་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་འདུག་ཟེར། ད་ཨ་ནི་འབདཝ་ད་ལུ་ག་དེ་སྦེ་ད་ཕྱག་ལཱ་ཅིག་ག་དེ་སྦེ་མཛད་དེ་གི་སྦེ་ག་དེ་ལས་ག་ཅི་ལས་བརྟེན་ཏེ་གི་སྦེ་ཏེ་སྤྱོད་མ་ཚུགས་པར་ལུས་སོ་ཡི་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཐུགས་བདེན་གསུང་བདེན། འདི་སྐོར་ལས་ང་བཅས་ཕར་དང་ཞག་དབྱིན་ཟླ་གསུམ་པ་དབྱིན་ཚེས་བཅུ་ཐམ་ལུ་དང་དབྱིན་ཚེས་9ལུ་སྦེ་ང་བཅས་ཀྱི་རྫོང་ཁག་ཚོགས་འདུ་ཐེངས་བདུན་པ་འདི་སྦེ་ང་བཅས་ཕར་བཅའ་མར་གཏོགས་ཨ་ནི་སྦེ་ལས་རིམ་དང་ཕར་འབདཝ་ད་ལུ་ང་བཅས་རྒེད་འོག་17ནང་ལས་ཏེ་ང་བཅས་དགྲ་མེད་རྩེ་འབད་བ་ཅིན་ད་ཨང་10པ་ནང་སྦེ་ཨིན་ལགས། བརྒྱ་ཆ་འབད་བ་ཅིན་བརྒྱ་ཆ་88སྦེ། ད་འདི་ནང་ལུ་ཡང་ང་བཅས་ཐུགས་བཞེད་གནང་དགོཔ་ཡོད་ལགས། ད་ཕར་འདི་ང་བཅས་མ་དངུལ་འདི་ག་དེ་སྦེ་སྤྱོད་ཅི་ག་འདི་དང་འཁྲིལ་ཏེ་གི་སྦེ་ད་ཕར་བརྒྱ་ཆ་འདི་ཨ་ནེ་སྦེ་བཏོནམ་འོང་མས། དེ་འབདཝ་ད་ལུ་ནཱ་ས་ཁོངས་ནང་ལུ་ཕྱག་ལཱ་གནང་མི་དང་གྲུབ་འབྲས་ཐོན་མི་དང་འཁྲིལ་ཏེ་མེན་ཟེར་ཞུ་ནི་སྦེ། དེ་འབདཝ་ད་ལུ་ད་བརྒྱ་ཆ་ལ་བརྒྱ་ཆ་གྲུབ་ཅི་ག་ཟེར་འདི་མི་བདེན་ལགས། འདི་ང་ཟེར་བ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལུ་ཌི་པོ་ཟིཊ་ཝརཀསི་ལགས། གཞུང་ལས་ཌི་པོ་ཟིཊ་ཝརཀསི་དཔེ་འབད་བ་ཅིན་ལས་འགུལ་ཆུང་བ་STP པྲོ་ཇེཀཊ་ཀྱི་ལས་འགུལ་འདི་ཚུ་འདི་ཁར་གཅིག་ཁར་བཀབ་སྟེ་སྦེ་ཨིན་ལགས། བརྡབ་སྟེ་གི་སྦེ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་བརྒྱ་ཆ་མང་ཤོས་ཅིག་འདི་ཁར་ཐོན་འབག་བྱུང་ལགས། ད་ངོ་མ་སྦེ་རྒེད་འོག་གནང་སྦྱིན་ལོ་ལྟར་རྒེད་འོག་གནང་སྦྱིན་གྱི་མ་དངུལ་འདི་གི་ཐད་ཁར་སྤྱོད་ཚུལ་གྱི་འབད་བ་ཅིན་ཏེ་ང་བཅས་ཀྱིས་བརྒྱ་ཆ་90དེ་སྤྱོད་ཚར་ཡི་ལགས། ཨིན་རུང་མེན་རུང་ང་བཅས་གར་ལམ་གསར་བཏོན་སྣུམ་འཁོར་ལམ་གསར་བཏོན་ཀི་ལོ་མི་ཊར་1འབད་མི་ཅིག་ལས་བརྒལ་མེད། གཞན་འདི་ཚུ་ག་ར་ང་བཅས་ཀྱིས་སྤྱོད་ཚར་ཡི་ཟེར་ཨ་ནེ་སྦེ་ཞུ་ནི་སྦེ། ད་ཨ་ནེ་སྦེ་ང་བཅས་ཀྱི་བརྒྱ་ཆ་རིམ་པ་ཐོན་པའི་སྐབས་ལས་ཨ་ཙི་ཅིག་ཕྱིས་སུ་སྦེ་ཉུང་ཤོས་སྦེ་ཐོན་མི་འདི་ཏེ་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཌི་པོ་ཟིཊ་ཝརཀསི་གི་ཡང་འོང་མི་སྒང་ལས་ས་ཡ་ལས་མངམ་ས་ཡ་ལས་བཅད་དེ་འོང་མི་ལགས། ཏེ་ཨ་ནི་འབདཝ་ད་ལུ་འདི་ད་ལྟོ་ང་བཅས་ཀྱི་ནཱ་དགྲ་མེད་རྩེ་གི་གནས་སྟངས་བཟུམ་ཅིག་འབད་བ་ཅིན་ཕར་རྡོ་རུག་རིག་ནི་གི་GSB, laying of GSB ཡོད་པས་ལགས། ཏེ་ད་ལྟོ་ཙམ་ཅིག་ང་བཅས་ཀྱིས་ཊེན་ཌ་རིང་འབད་ཚེ་ད་ལྟོ་ཙམ་ཅིག་ཀོན་ཊེཀ་ཨོར་ཌར་ད་རིས་ནཱ་ང་བཅས་ནཱ་ཕུལཝ་ད་ཞུཝ་ད་གཅིག་ཁར་ད་རིས་ང་བཅས་ཀོན་ཊེཀ་ཨོར་ཌར་འདི་ཨ་ནི་ཝརཀ་ཨོར་ཌར་འདི་ད་རིས་ཨ་ནི་སྦེ་ང་བཅས་གནང་མི་ཨིན། ད་གསར་སྒྲུབ་ནང་རྐྱངམ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གི་ད་ལཱ་འདི་ཚུ་འདི་མ་པ་མང་ཤོས་ཅིག་གྲུབ་ཚར་ཡི་ཟེར་ཨིན་ན་ལགས། གྲུབ་ཚར་ཡི་ལགས། རྒེད་འོག་གནང་སྦྱིན་མ་དངུལ་ལོ་ལྟར་གནང་སྦྱིན་མ་དངུལ་ན་ཧིང་གནང་མི་གི་འདི་རྩིས་ལོ་2024དང་25གི་འབད་བ་ཅིན་ཧ་ལམ་ང་བཅས་བརྒྱ་ཆ་90དེ་ཅིག་གྲུབ་ཚར་ཡི་ལགས། ཨིན་རུང་ཡར་ལས་ཐད་ཀར་དུ་ཌི་པོ་ཟིཊ་ཝརཀསི་འོངམ་ད་ལུ་ད་ཨ་ནི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཕར་ཊེན་ཌ་རིང་ལ་ལུ་མི་སྡེ་ཁག་འབག་ལུ་སྤྲོད་དགོ་པས། ལ་ལུ་རོགས་ཁག་འབག་ཀ་པ་དང་ག་པ་ཨ་ནི་ཚུ་ལུ་ཨ་ནེ་སྦེ་སྤྲོད་དགོ་པས། ཨ་ནི་དང་གཅིག་ཁར་ཏེ་ལས་སྣ་དང་འཁྲིལ་ཏེ་ཨ་ནེ་སྦེ་ཨ་ཙི་ཡར་མར་ཐོན་མི་འདི་འདི་ལས་བརྟེན་ཏེ་མེན་ན་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཏེ་ལོ་ལྟར་གྱི་གནང་སྦྱིན་མ་དངུལ་འདི་ད་འདི་ནང་ལུ་ལས་སྣ་འདི་ཚུ་ང་བཅས་ར་གི་གཙོ་རིམ་སྒྲིག་པའི་གི་སྐབས་ལུ་ད་རིས་རྒེད་འོག་ཚོགས་སྡེ་ལས་བརྒྱུད་དེ་གི་སྦེ་ཏེ་རྫོང་ཁག་ཚོགས་འདུ་དེ་ལས་གཞུང་ལྟེ་བ་ནང་ལུ་ཏེ་འགྱོ་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྒེད་འོག་ཚོགས་སྡེ་ནང་འཁོད་ནང་ལུ་ར་འདི་ནང་ལུ་ཏེ་གསུང་གྲོས་འདི་ཚུ་ག་ཅི་ག་དེ་སྦེ་གནང་སྟེ་གི་སྦེ་དེ་ལས་གཙོ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས། འདི་ད་ལྟོ་ནཱ་ལས་གསུང་དོ་བཟུམ་ཅིག་ར་ཨིན་ལགས། ཏེ་ང་བཅས་གཙོ་རིམ་བཟུང་བའི་སྐབས་ལུ་ཡང་ཏེ་ང་བཅས་ར་ནཱ་རྒེད་འོག་གི་འཐུས་མི་དང་ང་བཅས་ར་རྐྱངམ་ཅིག་སྦེ་ཨ་ནེ་སྦེ་ཐག་མ་པ་ལས་བཅད་ནི་མེད་ཟེར་ཞུ་ནི་སྦེ། དང་པ་མར་གཡུས་ཁ་ལུ་ང་བཅས་མི་སེར་དང་གཅིག་ཁར་ཚོགས་པ་འདི་ཚུ་དང་ང་བཅས་ར་འགྱོ་སྦེ་བསྟུན་གྲོས་རྐྱབ། ཏེ་ཁོང་གི་དགོཔ་ག་ཅི་ངེས་ཏིག་ག་ཅི་འདུག་ག་དེ་དང་གཅིག་ཁར་ལུ་ང་བཅས་གཞུང་ལས་བྱིན་མི་གི་བཀའ་གནང་མི་གི་ལས་རིམ་དང་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་ཨིན་ན་མེན་ན་འདི་ཚུ་ཡང་དབྱེ་ཞིབ་རྐྱབ། ཏེ་ཨ་ནེ་སྦེ་ཏེ་དེའི་ཐོག་ཁ་ལུ་ང་བཅས་ཀྱིས་ཡང་ནཱ་རྒེད་འོག་ནང་ལུ་སྦེ་ཐོ་བཀོད་འབད། དེ་ལས་སྒྲིག་གཞི་ཚུ་བཙུགས། དེ་ལས་ང་བཅས་གསུང་གྲོས་གནང་མི་ཟེར། དེ་ལས་བསྟུན་ཏེ་གི་སྦེ་ང་བཅས་ནཱ་ཚོགས་མང་གི་ གྲོས་ཐག་བཅད་མི་འདི་ང་བཅས་རྫོང་ཁག་ལུ་སྦེ་ཨ་ནི་སྦེ་ཕུལཝ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ། ད་འདི་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་ད་རེས་ང་བཅས་ར་རྒེད་འོག་ནང་ལུ་ད་རྒེད་འོག་ཚོགས་སྡེ་གི་ནང་ལུ་ར་ད་མི་སེར་འདི་ཚུ་གིས་བཅའ་མར་གཏོགས་གསུང་གྲོས་གནང་གཙོ་རིམ་འདི་ཚུ་བཟོ་སྟེ་གིས་སྦེ་ད་རྫོང་ཁག་ཚོགས་འདུ་ནང་ལས་ཕར་ཕུལ་བའི་གི་སྐབས་ལུ་ད་འདི་ཚུ་གྲོས་གཞི་འདི་ཚུ་ད་ལོག་འོང་པའི་སྒང་ལས་ད་འདི་ནང་ལུ་འགྱུར་བཅོས་རེ་འབད་དེ་གིས་སྦེ་འོང་ནི་ཡོད་ག་ལགས། ཡང་ཅིན་ད་ནཱ་ལས་གཙོ་རིམ་བཟུང་སྟེ་གིས་སྦེ་ག་བཙུགས་མི་འདི་དེ་སྦེ་ར་ཐོབ་ཨིན་ན་འདི་ཚུ་ག་དེ་སྦེ་འགྱོ་དེས་ལགས། འདི་ཚུ་ཡང་རོགས་ཕར་རྫོང་བདག་དང་ཏེ་ང་བཅས་ཁྲི་འཛིན་འདི་ཚུ་གི་ལམ་སྟོན་དང་ལམ་ལུགས་འཁྲིལ་ཏེ་གིས་སྦེ་འགྱུར་བཅོས་རེ་རེ་ག་ཟེརཝ་སླབ་མི་གསུང་ཆབ་ཟ་ག་ཆུ་ཟེར་བཟུམ་སྦེ་ཏེ་ང་བཅས་ར་མི་འབད་ནི་འདི་གིས་ཏེ་འདི་ཐོག་ཁ་ལུ་ང་བཅས་ད་ལྟོ་སྦྱང་བ་འབད་བའི་སྐབས་ང་ར་གསརཔ་སྦེ་འབདཝ་ད་ལུ་ཏེ་ཟེར་བ་ཨ་ཙི་རེ་འགྱུར་མི་ཁོང་གི་ལམ་སྟོན་དང་བསླབ་སྟོན་དང་འཁྲིལ་རེ་རེ་གཉིས་གཉིས་རེ་གཉིས་འགྱུར་བཅོས་འབད་དགོཔ་འགྱུར་མས་ཟེར་ཨ་ནི་སྦེ་ཞུ་ནི་སྦེ་ཨིན། ལགས། ད་ཨ་ནི་ང་བཅས་ར་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་གནས་ཚད་ནང་ལས་ཕར་ཅིག་ག་ཅི་ཐོན་དེས་ཟེར་བ་ཅིན་ད་ང་བཅས་ར་ལོ་ལྟར་གྱི་ད་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ད་འདི་ང་བཅས་ར་གི་ལམ་ལུགས་དང་མ་འཁྲིལ་བར་ད་རེས་རྒེད་འོག་གི་ཁ་ཐུག་ལས་ད་ང་བཅས་ར་གི་ཟད་འགྲོ་འདི་མང་སུ་ཅིག་ཏེ་ཆོས་དང་ལམ་སྲོལ་གུ་དང་དེ་ལས་ལམ་བཟོ་ནི་གུ་མང་སུ་ཅིག་ཏེ་འདི་ནང་ལུ་ཟད་འགྲོ་བཏང་ནུག་ཟེར་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ཡང་ཅིན་ད་ང་བཅས་ར་གི་ཏེ་ཁྲིམས་ལུགས་ར་ཧ་མ་གོ་ཨིན་ན་ཡང་ཅིན་དཀའ་ངལ་འདི་ག་ཏེ་ལུ་ཐོནམ་ཨིན་ན་ཟེར་མི་ཅིག་ལགས། ལགས། ཐུགས་བདེན་ལགས། འདི་ང་བཅས་དང་ཞག་རྩིས་ཞིབ་དབང་འཛིན་དང་གཅིག་ཁར་ཞལ་འཛོམས་ཚོགས་པའི་སྐབས་ལུ་ཡང་ཏེ་ང་བཅས་ནཱ་རྒེད་འོག་མང་ཤོས་ནང་ལུ་མང་རབས་ཅིག་ནང་ལུ་ཏེ་མང་ཡུལ་འདི་ཆོས་དང་ལམ་སྲོལ་དེ་བཟུམ་སྦེ་གར་ལམ་ནང་སྣུམ་འཁོར་ལམ་གསར་བཏོན་ནང་ལུ་ཨ་ནི་སྦེ་བཏང་བའི་གི་ང་བཅས་རྒེད་འོག་གི་གནས་ཚད་ནང་ལུ་ཨ་ནི་སྦེ་འདུག་ཟེར་ཁོང་གི་ཞིབ་འཚོལ་གྱི་སྙན་ཞུ་ཨ་ནི་སྦེ་ཐོན་ནུག། དེ་གསུང་དོན་ལགས། འདི་ཐུགས་བདེན། ད་ད་ལྟོ་ང་བཅས་དྲ་མིག་རྩེ་ལུ་གནས་སྟངས་དྲ་མིག་རྩེ་ལུ་གཞི་བཞག་སྟེ་ཞུ་དགོ་པས། ད་ལྟོ་ང་ར་ནཱ་དྲ་མིག་རྩེ་གི་རྒཔོ་འབད་སྦེ་ཟླཝ་བཞི་ལས་བརྒལ་མ་སོང་ལགས། ཨིན་ས་ཅི་རུང་ར་ད་ལྟོ་ང་ལུ་ཡི་གུ་ལྷོད་རུང་ཡོད་ཚུགསཔ་ཅིག་ད་གར་ལམ་འདི་བཏོན་གནང་ཟེར། གློག་མེ་གི་མི་སེར་གྱི་ཁ་ཐུག་ལས་ཡང་སོ་ནམ་གྱི་ཐོན་ཁུངས་ཨ་ནི་བཟུམ་ཅིག་ཡར་རྒྱས་གཏང་དགོ་པས། ད་ཨ་ནཱ་ལུ་ཅིག་སོ་ནམ་གྱི་དོན་ལས་ཡང་ཨ་ནི་བཟུམ་ཅིག་འབད་གནང་ཟེར། ལས་འགུལ་ཨ་ནི་བཟུམ་ཅིག་འབད་བཙུགས་དགོ་པས་ཟེར་མི་འདི་ད་ལྟོ་སྐྱེན་སོ་ཅིག་རེ་གཉིས་ལས་ཅིག་ཡང་མ་ལྷོད་ལགས། ད་ཕྲང་སྟེ་ར་ཞུ་བ་ཅིན་ད་དགོ་མི་འདི་ར་ད་ང་བཅས་ད་ལྟོ་ཨ་ཙི་རེ་ང་བཅས་ནཱ་ཐོན་ཁུངས་གཙོ་བོ་ཀེ་བ་ཨིན། གེ་ཛ་ཨིན། ད་ཚོད་བསྲེ་ཨིན། ཨ་ནི་སྟོན་ཐོག་འདི་ཨ་ནི་ཚུ་ཡང་ཏེ་གར་ལམ་ཁེ་རྒྱས་པ་ཁེ་གར་ལམ་ཚུན་རྒྱས་པ་ཁེ་འབག་དགོ་པས་ཟེར། ད་གར་ལམ་ཅིག་གནང་ཐབས་ཡོད་པ་ཅིན་ཟེར་ཡི་གུ་བཙུགས་མི་མང་ཤོས་ར་ད་གར་ལམ་གུ་མ་གཏོགས་ཏེ་སྒོ་ནོར་དང་སོ་ནམ་གུ་ཏེ་ཡི་གུ་བཙུགས་མི་འདི་སྐྱེན་སོ་ཅིག་ད་ངེས་པར་དུ་དགོ་ཆུ་དང་གཞན་མི་ཨ་ནི་ཁོ་ལས་རེ་རེ་གཉིས་འདི་འོང་མས། ཨིན་ས་ཅི་རུང་ར་ཏེ་བརྒྱ་ཆ་ལས་90 99ཚུན་ཚོད་འདི་ཏེ་གར་ལམ་འདི་དགོ་པས་ཟེར། ད་ང་བཅས་བཙག་འཐུ་གྲུབ་པའི་བཙག་འཐུ་ལས་གྲུབ་པའི་གི་མི་ཅིག་མས། ཏེ་ཁོང་ལུ་ཡང་ཏེ་མི་སེར་གྱི་སྐྱིད་སྡུག་ཞུ་མི་འདི་ལུ་ཡང་ང་བཅས་སྐྱིད་སྡུག་གི་ལྟ་དགོ་པས་ལགས། ཨ་ནི་འབད་ནི་འདི་གིས་ད་གར་ལམ་གུ་སོང་མི་འདི་འདི་ཅིག་ལས་མེན་ན་འདི་ལས་མེན་ན་ཟེར་ཏེ་ཨ་ནི་སྦེ་གནས་སྟངས་ང་དང་འཁྲིལ་ཏེ་འབད་བ་ཅིན་ཨ་ནི་སྦེ་ཨིན་ལགས། ང་བཅས་དྲ་མིག་རྩེ་བཟུམ་སྦེ་ད་ཆོས་དང་ལམ་སྲོལ་གྱི་མས། ད་ང་བཅས་ད་དྲ་མིག་རྩེ་གི་བཟུམ་ཅིག་འབད་བ་ཅིན་སྔོན་མ་ལས་འབད་རུང་ར་ད་ལྟོ་གི་འབད་རུང་ར་ད་ང་བཅས་ཀྱི་བརྒྱ་ཆ་10འདི་ཆོས་དང་ལམ་སྲོལ་བཏང་ཆོག་པས། ཏེ་སྒྲིག་གཞི་དང་ལམ་ལུགས་ཨ་ནི་སྦེ་ང་བཅས་ལུ་གནང་སྟེ་ཡོད། ད་ལྟོ་གི་འཆར་ལོ་རྩིས་ལོ་2025དང་2026ལུ་འབད་བ་ཅིན་ཏེ་བརྒྱ་ཆ་10བཏང་དགོ་པས། ང་བཅས་ལུ་ཨ་ནི་སྦེ་ཡོད་པའི་ལམ་ལུགས་དང་སྒྲིག་གཞི། ད་སྔོན་མ་གི་འདས་པའི་ད་ལྟོ་ས་གནས་གཞུང་ཐེངས་གསུམ་པ་ད་ལྟོ་འཆར་ལོ་24དང་25གི་འབད་ས་ཅི་རུང་ར་ཏེ་རོགས་ཀྱི་བརྒྱ་ཆ་དང་ལམ་ལུགས་དང་འཁྲིལ་ཏེ་གི་ར་ཨ་ནི་སྦེ་གནང་ནུག་ཟེར་ར་རྒཔོ་ཤར་མི་ཁོ་ར་གི་ཚེ་འདི་ཁྲི་འཛིན་ཤར་མི་ཁོ་ར་གིས་འབད་ས་ཅི་རུང་ར་ཨིན་ས་ཅི་རུང་ར་རྒེད་འོག་དག་པ་ཅིག་ནང་ཨ་ནི་སྦེ་གནང་དགོཔ་ཐོན་ནུག། ཨ་ནི་འདི་ད་ལྟོ་ང་བཅས་ནཱ་དྲ་མིག་རྩེ་གི་གནས་སྟངས་བཟུམ་ཅིག་འབད་ས་ཅི་རུང་ར་ད་ལྷ་ཁང་ཉམས་བཅོས་མས། ད་ལྷ་ཁང་ད་ནཱ་དྲ་མིག་རྩེ་བཟུམ་འབད་བ་ཅིན་འདི་སྦོམ་ལགས། ལྷ་ཁང་གནམ་མེད་ས་མེད་སྦོམ་ཨིན། ཏེ་ཉམས་བཅོས་འབད་ད་གེ་ཟེར་བ་ཅིན་ད་ལྟོ་ས་ཡ་གཅིག་གཉིས་ཀྱིས་མི་ལང་ལགས། ང་བཅས་རྒེད་འོག་གནང་སྦྱིན་མ་དངུལ་ལོ་གཅིག་གི་མ་དངུལ་གནང་ད་ཚུ་ར་ཕར་བཙུགས་ད་རུང་ཡང་མི་ལང་ལགས། རྒེད་འོག་དག་པ་ཅིག་ནང་ལུ་རོགས་ཨ་ནི་གསར་སྒྲུབ་ཉམས་བཅོས་འབདཝ་ད་ལུ་མ་དངུལ་སྦོམ་སྦེ་འགྱོ་དོ་རུང་ད་ཆོས་དང་ལམ་སྲོལ་རེ་བརྩི་བཀུར་ཅིག་འབད་དགོཔ་ཅིག་འདུག། ད་ལོགས་སུ་ཅིག་ལས་ད་དཔལ་འབྱོར་ཡར་རྒྱས་ཀྱི་ཨ་ནི་ཐོག་ཁ་ལུ་ཨ་ནི་སྦེ་ཆ་འཇོག་མཛད་དགོ་ཟེར་ཨ་ནི་སྦེ་གཙོ་རིམ་བཟུང་དགོ། བབ་མཚུངས་བཟོ་དགོ་པའི་ལས་འགུལ་ནང་ལུ་ཏེ་མ་དངུལ་བཏང་དགོ་ཟེར་གསུངས་མས། ལོགས་ད་ཅིག་ལས་འབདན་ཏེ་ང་བཅས་རྒྱལ་ཁབ་འདི་རང་མགོ་རང་འདྲོངས་བཟུང་མི་འདི་ཅིག་ལམ་སྲོལ་དང་ཆོས་དང་ལམ་སྲོལ་ལས་ཨིན་ཟེར་ཏེ་བཀའ་གནངམ་མཐོངམ་ད་ལུ་ཏེ་འདི་ཡང་ཏེ་ཨ་ཙི་ཅིག་ཐུགས་བཞེད་གནང་དགོཔ་ཅིག་ཡང་འདུག་ཟེར། ང་བཅས་ལས་འབད་རུང་ཏེ་རྒྱབ་སྐྱོར་གནང་དགོཔ་ཅིག་འདུག་ཟེར། ང་བཅས་རྒེད་འོག་བདག་སྐྱོང་གི་ཧོངས་ལས་འབད་རུང་ཟེར་ཨ་ནི་སྦེ་ངེའི་ཧོངས་ལས་འབད་བ་ཅིན་འདི་འདི་ལས་བརྟེན་ཏེ་མེན་ན་ཟེར་ཨ་ནི་མནོ་བཏངམ་མས་ལགས། ད་ད་ལྟོ་ནཱ་གིས་གསུངས་མི་གུ་བལྟ་འབདཝ་ད་ལུ་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་ད་ང་བཅས་ར་རྒེད་འོག་གི་ད་གཙོ་རིམ་བཟོ་ནི་འབད་རུང་དེ་ནང་ལུ་ཕྱག་ལཱ་མཛད་ནི་གི་ཏེ་དབང་ཚད་འདི་མ་དངུལ་བཅད་ནི་འབད་རུང་དབང་ཚད་འདི་ད་རེས་ཏེ་རྒེད་འོག་གི་རྒཔོ་འདི་ཚུ་གི་རྒེད་འོག་གི་ཁྲི་འཛིན་གུ་ཨིན་མས་ཟེར་ཞུ་ནི། ཨིནམ་ད་ལུ་ད་རེས་ཏེ་ནཱ་ང་བཅས་ར་གི་ལོ་རྒྱུས་འདི་ཚུ་བཤད་སྦེ་ཏེ་དེ་ནང་ལུ་དྲི་བལྟ་བའི་སྒང་ལས་ཏེ་ང་བཅས་ར་སྒྲིག་གཞི་ལམ་ལུགས་འདི་ཚུ་སོ་སོ་སྦེ་ཡོདཔ་སྦེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཏེ་ད་རེས་ང་བཅས་ཀྱིས་ལཱ་འབད་མ་ཚུགས་པའི་གི་རྐྱེན་བཟུམ་ཅིག་ཚོརཝ་ཨིན་མས་ཟེར་ཞུ་ནི་ལགས། འདི་ཚུ་ག་དེ་སྦེ་འདུག་ལགས། བཏུབ་མ་བཏུབ་ཅིག། ད་ཅི་བཟུམ་ཅིག་ཅོག་ར་ཅིག་མ་པ་ཨིན་ས་ཅི་རུང་ར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་ཏེ་ང་བཅས་ལུ་ས་གནས་གཞུང་ལུ་དབང་ཆ་སྤྲོད་དེ་ཡོད་ཟེར་ཏེ་ས་གནས་གཞུང་གི་བཅའ་ཁྲིམས་འདི་ལུ་ཨ་ནི་སྦེ་འདུག། ཨིན་ས་ཅི་རུང་ར་ ད་འཆར་དངུལ་འདི་ཚུ་ནཱ་ལྷོད་པའི་སྒང་ལས་ད་འཆར་དངུལ་བགོ་བཀྲམ་འདི་ཚུ་ཨ་ནེ་སྦེ་གནང་དགོ་སྨ་རེ་ཟེར་མི་གི་ཡར་ལས་སྒྲིག་གཞི་དང་ལམ་ལུགས་ཅིག་འོང་ནི་འདུག། ད་ང་བཅས་ནཱ་རྒེད་འོག་གི་ལཱ་འབད་མི་ཚུ་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་ན་ད་ཨ་ནི་གོ་འདི་ཁྱོད་ཀྱི་དོན་ལུ་ཨིན་སྨ་རེ་སྤྲོད་ད་ཡི་ཟེར་ཕར་ལས་ང་བཅས་གཞུང་ལས་གནང་། ད་ཨ་ནི་གོ་འདི་ནམ་གྱོན་སྨོ་ཟེར་ད་ཚེས་བཅུ་གི་སྐབས་ལུ་གྱོན་ད་མས་ཟེར། ད་ཨ་ནི་བཟུམ་ཅིག་ཡར་སོངམ་བཟུམ་སྦེ་ཚོརཝ་མས་ལགས། སྒྲིག་གཞི་ལམ་ལུགས་ཀྱི་ སྒྲིག་གཞི་གི་ལམ་ལུགས་དང་འཁྲིལཝ་ད་ལུ་ད་ཨ་ནི་སྦེ་ཨིན་ས་ད་རུང་ད་ཨ་ནི་སྲིད་བྱུས་དང་ལམ་ལུགས་མི་བཏུབ་པས་ཟེར་མེན། དེ་ང་བཅས་ད་ཨ་ཙི་ཅིག་ང་བཅས་ནཱ་ས་གནས་ནང་ལུ་ཕྱག་ལཱ་གནང་མི་ཚུ་དང་གཅིག་ཁར་གྲོས་བསྟུན་རེ་མཛད་སྦེ་འབད་ད་པ་ཅིན་ཨ་ཙི་ཅིག་མ་འོངས་པ་ལུ་ཕན་ཅིག་མི་ཐོགས་ག་ཟེར། མི་སེར་ལུ་ཐད་ཀར་དུ་ཕན་ཅིག་མི་ཐོགས་ག་ཟེར་ཨ་ནི་སྦེ་མནོ་བཏངམ་མས་ལགས། ལགས་སོ། ད་རྒེད་འོག་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་རེ་རེ་ནང་ལས་ཏེ་ང་བཅས་ར་གི་ག་དེ་འབད་རུང་ཏེ་ང་བཅས་ར་གི་སོ་ནམ་པའི་སོ་ནམ་པ་འདི་ཚུ་གིས་ཏེ་ལོ་གཅིག་ལཱ་འབད། ད་ཨ་ནི་འབདཝ་ད་ལུ་དགྲ་མེད་རྩེ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ཏེ་སོ་ནམ་གྱི་ཐོན་ཁུངས་ཅིག་ཏེ་ག་ཅི་ཟེར་མི་ཅིག་བཏོན་དོ་ཟེར་མི་ཅིག་ལགས། ལགས། འདི་ང་བཅས་ནཱ་དགྲ་མེད་རྩེ་བཟུམ་ཅིག་འབད་བ་ཅིན་ད་ལྟོ་ཀེ་བ་འདི་ཐོན་ཁུངས་གཙོ་བོ་སྦེ་ཨིན་ལགས། ད་འདི་དང་གཅིག་ཁར་གེ་ཛ་ཡོད་པས། དེ་བཟུམ་སྦེ་གཞན་ཚོད་བསྲེ་རིགས་ག་ར་ཚུད་ལགས་ནཱ་ལུ། ཨིན་ས་ཅི་རུང་ར་ད་ལྟོ་ང་བཅས་གཙོ་བོ་སྦེ་ད་ཐད་ཀར་དུ་ཞུ་བ་ཅིན་ང་བཅས་དཔལ་འབྱོར་ལུ་ང་བཅས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་པའི་གཙོ་བོ་སྦེ་ར་འདི་ང་བཅས་དགྲ་མེད་རྩེ་གིས་ཡང་ཏེ་རྒྱབ་སྐྱོར་ཅིག་འབད་དོ་བཟུམ་འབད་ཚུགས་དོ་བཟུམ་ཅིག་སྦེ་ང་ར་གིས་ཚོརཝ་མས། ག་ཅི་ཟེར་ན་དང་པ་ང་ར་མི་ནགཔ་གི་བུ་ཨིན། ང་མི་ནགཔ་སྦེ་ཡང་ལོ་དག་པ་ཅིག་སྡོད་ཡི་ལགས། ད་ཨ་ནི་འབདཝ་ད་ལུ་ང་བཅས་ནཱ་དགྲ་མེད་རྩེ་ལུ་འབད་བ་ཅིན་ཀེ་བ་འདི་ཐོན་ཁུངས་གཙོ་བོ་ཨིན་ལགས། དེ་འབད་ནི་འདི་གིས་ད་ལྟོ་ཀེ་བ་ང་བཅས་ར་རང་མགོ་རང་འདྲོངས་སྦེ་བཟའ་ནི་ཡོདཔ་མ་ཚད་ཕྱིར་ཚོང་ཡང་འཐབ་ཚུགསཔ་སྦེ་ང་བཅས་དགྲ་མེད་རྩེ་ལས་ཐོན་ཚུགས་ལགས། ལོ་རེ་རེ་ནང་ལུ་འོང་ལགས། ད་ཨ་ནི་བཟུམ་སྦེ་གི་ཚོང་ ལོ་རེ་རེ་ནང་ལུ་ག་དེ་སྦེ་ར་འབད་དོ་ག་ཟེར་མི་ཅིག། ལོ་རེ་རེ་ནང་ལུ་ང་བཅས་གུང་པ་རེ་ལས་ད་ཉུང་ཤོས་ཐོན་པ་ཅིན་ད་སྣུམ་འཁོར་ཊཱག་ཕྱེད་ཀ་རེ། ད་འབད་བ་ཅིན་ད་ཀེ་ཇི་འབད་ད་འདི་ང་གནམ་མེད་ས་མེད་ཅིག་ད་གྲངས་འདི་ར་ཞུ་མི་ཚུགས་པས། ད་ང་བཅས་བེག་སྦེ་སླབ་ཨིན་མས་ལགས། ཀེ་བ་ཕད་ཚ་ཉུང་ཤོས་ཐོན་མི་གི་30 40། ད་ཨ་ནི་བེག་རེ་ནང་ལུ་ཕད་ཚ་རེ་རེ་ནང་ལུ་ཀེ་ཇི་60 70་རེ་འདི་ཐོན་འོང་ལགས། ད་ཨ་ནི་འབད་ནི་འདི་གིས་ཉུང་ཤོས་ཐོན་པ་ཅིན་60 30 40་ཨ་ནི་ཐོན་འོང་། ད་མངམ་ཐོན་མི་གི་འདི་ར་སྣུམ་འཁོར་ཊཱག་རེ་རེ་ར་ཐོན་སྦེ་ང་བཅས་ར་ནཱ་རང་མགོ་རང་འདྲོངས་སྦེ་ང་བཅས་གཡུས་ཁ་ལུ་སོན་བཏབ་ནི་གི་དོན་ལུ་བཞག་ཚུགསཔ་མ་ཚད་ཁོང་ར་བཟའ་ནི་སྤྱོད་ནི་གི་དོན་ལུ་བཞག་ཚུགསཔ། དེ་ཐོག་ཁ་ལུ་ཏེ་ཕྱིར་ཚོང་ཡང་ཨ་ནི་ང་བཅས་མར་རྒྱ་གར་བསམ་གྲུབ་ལྗོངས་མཁར་ལུ་སྦེ་རྒྱ་གར་ལུ་ཕྱིར་ཚོང་འབད་ཨ་ནི་སྦེ་ཏེ་ང་བཅས་མི་སེར་ཚུ་ཀེ་བ་ལས་བརྟེན་ཏེ་གིས་འཚོ་སྐྱོང་ངོ་མ་སྦེ་ཨ་ནི་སྦེ་ཡོད་པས། དེ་ཐོག་ཁ་ལུ་གེ་ཛ་ཡང་ད་གེ་ཛ་ང་བཅས་ནཱ་ཀརྨ་ཕིཌ་ད་ཨ་ནི་བཟུམ་ནང་ཨ་ནི་ང་བཅས་ཁོང་ལུ་སྦེ་བཙུགས་སྦེ་ཨ་ནི་སྦེ་ཨ་ཙི་རེ་འདི་ལས་ཡང་ང་བཅས་ཐོན་ཁུངས་བཟོ་ཚུགས་པས། དེ་ཐོག་ཁ་ལུ་ཚོད་བསྲེ་ཨེ་མ་དང་འདི་ཚུ་ཡང་ང་བཅས་ནཱ་སི་ཛི་ནཱལ་སླབ་མི་ད་ཨ་ནི་སྦེ་ད་གནམ་དགུན་གྱི་སྐབས་ལུ་ད་དེ་ལས་ད་ལྟོ་འཕྲལ་སྐབས་ཅིག་ཁར་འདི་ང་བཅས་གཡུས་ཁ་ག་ར་ལས་ཐོན་ཚུགསཔ་ལགས། དེ་འབདཝ་ད་ལུ་ད་གནམ་དགུན་ལུ་འབད་བ་ཅིན་ང་བཅས་ཨ་ཙི་ཚ་དྲགས་ཡོད་ཟེར་ན་ད་ང་བཅས་མར་སྤྱི་འོག་ཁག་དག་པ་ཅིག་ཡོད་པས་ལགས། ཨ་ནཱ་ལས་སྦེ་ཐོན་ཨ་ནི་སྦེ་ཡོད་པས་ལགས་ང་བཅས་ནཱ་ལུ། ད་ཨ་ནི་བཟུམ་ད་མི་སེར་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ཏེ་ང་བཅས་ར་ཏེ་འབབ་ཁུངས་ཡོད་པའི་གི་ད་རིས་ཏེ་ད་རིས་ཅིག་ཏེ་ཀེ་བ་གུ་ཨིན་མས། ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་ཏེ་རྒྱབ་སྐྱོར་རེ་མི་སེར་ལུ་ད་ཀེ་བ་གི་ལཱ་འབད་ནི་གི་ནང་ལུ་ག་ཅི་བཟུམ་ཅིག་ར་བྱིན་དོ་ག་ཟེར་མི་ཅིག། ལགས། དང་པ་ང་བཅས་རྒྱལ་ཁབ་འདི་སྨན་རྫས་དང་ཨ་ནི་གནམ་མེད་ས་མེད་ཅིག་ལག་ལེན་མ་འཐབ་པར་ཨོར་གེ་ནིཀ་སྦེ་བཏོན་ནི་གི་དམིགས་ཡུལ་འདི་ཨིན་པས། ཏེ་ང་བཅས་ཀྱིས་འདི་ཁས་ལེན་ཡོད་པས། ཏེ་ང་བཅས་ནཱ་ལུ་མངམ་གིས་ར་པེསི་ཊི་སའིཌསི་སླབ་མི་པེསི་ཊི་སའིཌསི་དང་སྨན་རྫས་འདི་ཚུ་ལག་ལེན་འཐབ་ནི་མེད་ལགས། འདི་ཚུ་ག་ར་ད་འདི་ཐོག་ཁ་ལུ་ང་བཅས་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་དང་པ་བཟའ་ཆུ་འདི་ཚུ་ང་བཅས་བཏོན་བྱིན་མར་ཚ་དྲོད་ཡོད་ས་ལུ་ཆུ་གི་དཀའ་ངལ་བཟའ་ཆུ་གི་དཀའ་ངལ་ཡོད་མི་ཚུ་འཐུང་ཆུ་དང་སྦྲགས་གཅིག་ཁར་ལུ་ཏེ་ང་བཟའ་ཆུ་ཡང་བཏོན་བྱིན་ཏེ་གིས་ལས་འགུལ་དང་ཨ་ནི་ཚུ་ཡང་ང་བཅས་རྒྱབ་སྐྱོར་ལེན་སྦེ་ཏེ་ཨ་ནི་སྦེ་བཏོན་བྱིན་ཅི་ཡོད། ད་ལྟོ་འཕྲལ་སྐབས་ཅིག་ཁར་རོགས་དཀར་ལེབ་ཀྱི་ཨོ་ཌིཊ་རྩིས་ཞིབ་དབང་འཛིན་ཚུ་ནཱ་བྱོན་ཏེ་ཁོང་ར་དབྱེ་ཞིབ་གནང་སྟེ་ད་ལྟོ་ཡང་སྔོན་མ་གནམ་ལོ་2017་ནང་གནང་མི་གི་བཟའ་ཆུ་གི་ལས་འགུལ་འདི་ད་ལྟོ་ཡང་སྤྱོད་ཚུགས་པས་ཟེར་ཁོང་ར་ཡང་ངལ་རངས་སྦེ་ནཱ་ལས་བྱོན་ཡི་ལགས། ད་ལྟོ་ལཱ་ཡང་ཁོང་ད་གནམ་དགུན་གྱི་སྐབས་སུ་ཡང་ཏེ་བྱ་དགུན་མེད་པར་ཀེ་བ་འདི་ཚུ་དང་ཚོད་བསྲེ་འདི་ཚུ་ཨ་ནི་སྦེ་ཕྱག་ལཱ་ལཱ་འབད་དོ་མི་སེར་ཚུ་གིས་སླབ་སྦེ་ཁོང་ར་ཡང་ངལ་རངས་སྦེ་ཨ་ནི་སྦེ་བྱོན་ཡི། དེའི་ཐོག་ཁ་ལུ་ད་ལྟོ་ང་བཅས་ལས་འགུལ་དང་འདི་ཚུ་རྒྱབ་སྐྱོར་ལེན་ཏེ་གིས་སྦེ་ད་ལྟོ་ལ་ལུ་ཆུ་འཐུང་ཆུ་བཟའ་ཆུ་ཚུ་བཏོན་པའི་སྒང་ཡོད་པས་ལགས། དེའི་ཐོག་ཁ་ལུ་ཏེ་ང་བཅས་ཀྱི་ད་ལྟོ་དམིགས་ཡུལ་གཙོ་བོ་འདི་ར་ད་ང་བཅས་ནཱ་དགྲ་མེད་རྩེ་བཟུམ་ཅིག་འབད་བ་ཅིན་མི་སེར་ཚུ་གི་གདོང་ལེན་སྦོམ་ཤོས་འདི་ར་རི་དྭགས་སེམས་ཅན་འདི་ཨིན། ད་རི་དྭགས་སེམས་ཅན་འདི་ལས་བརྟེན་གུང་སྟོང་ཐོན་མི་ཡང་འདི་ཨིན། ས་སྟོང་ཐོན་མི་ཡང་འདི་ཨིན་ལགས། ད་ཞིང་ལཱ་ཚུ་སྐམ་ཞིང་ཚུ་ལཱ་འབད་མ་ཚུགས་མི་ཡང་ད་ཨ་ནི་འབད་ནི་འདི་ང་བཅས་ཀྱི་ཁོངས་ལས་ད་ཅེན་ལིངཀ་ཕེན་སིང་སྦེ་ད་ཨ་ནི་ཚུ་ཡང་ང་བཅས་ཀྱི་ལས་འགུལ་འདི་ཚུ་ད་ལྟོ་བཟོ་སྟེ་གིས་སྦེ་སྙན་ཞུ་ཚུ་ཕུལ་བའི་སྒང་ར་ཨ་ནི་སྦེ་ཡོད། མ་དངུལ་གྱིས་ལང་མ་ཚུགས་རུང་ར་ད་གཞན་ཁ་ལས་འཚོལ་ཏེ་གིས་སྦེ་ག་དེ་སྦེ་འབད་ཚུགས་ག་ཟེར་ང་བཅས་ཚུ་གསུང་གྲོས་བྱུང་བའི་སྒང་ར་ཡོད་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ར་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ས་གནས་གཞུང་གི་གནས་སྟངས་ནང་ལུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་དེ་ལས་ཤེས་ཡོན་ཅིག་ཡོད་པ་ཅིན་ཏེ་ད་རེས་ང་བཅས་ར་གི་འདི་ནང་ལུ་བཙག་འཐུ་ནང་ལུ་ཡང་བཅའ་མར་གཏོགས་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ནཱ་བུ་གི་ཁ་ཐུག་ལས་ཏེ་ང་བཅས་ར་ས་གནས་གཞུང་གི་ནང་ལུ་ཏེ་ཕྱག་ལཱ་མཛད་དགོཔ་ང་བཅས་ཀྱིས་དེ་སྦེ་འོང་འབྲེལ་བ་འཐབ་སྦེ་བལྟཝ་ད་ལུ་ལེ་ཤ་འདུག་ཟེར་ཞུ་ནི་ལགས། མང་ཤོས་ཅིག་ང་བཅས་ར་ད་ཨོན་ལའིན་སྨོ་ལགས། གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་ཏེ་ད་རེས་ང་བཅས་ར་ཏེ་རྒེད་འོག་གི་ཁྲི་འཛིན་སྦེ་དེ་ནང་ལུ་འབད་ནི་གི་འོས་འབབ་ཅིག་འདུག་ག་ཟེར་ནཱ་བུ་གི་ཁ་ཐུག་ལས་བསམ་འཆར་ཅིག། ལགས། ད་དྲང་སྟེ་ར་ཞུ་དགོ་པས། ད་ང་ར་ཡང་ནཱ་བཅའ་མར་གཏོགས་འོང་སྡོདཔ་ད་ལུ་གློག་རིག་ཀམ་པིའུ་ཊར་གྱི་ཡོན་ཏན་ཅིག་མེད་པ་ཅིན་ཏེ་ཨ་ཙི་ཅིག་ལཱ་ཁག་སུ་ཅིག་ཡ། ག་ཅི་སྨོ་ཟེར་བ་ཅིན་ད་ལྟོ་ཟླཝ་གཅིག་ཡང་མ་སོང་ལགས། ད་ང་བཅས་ལས་འགུལ་ཚུ་ག་ཅི་ར་བརྩམས་ཏེ་གི་འབད་ས་རུང་འབད་ས་ཅི་རུང་ར་CMS ཟེར་ཨ་ནི་སོཕ་ཝེར་ཅིག་ད་ང་བཅས་གཞུང་ཨ་ནི་སྦེ་འདུག། ད་ཊེན་ཌར་ཅིག་འབད་ས་ཅི་རུང་ར་རིན་བསྡུར་ཅིག་འབད་ས་ཅི་རུང་ར་ཨོན་ལའིན་ཐོག་ཁ་ལས་ཡོངས་འབྲེལ་གྱི་ཐོག་ཁ་ལས་འབད་དགོ་པས། མི་སེར་ལས་ས་ཁྲ་ཅིག་བསྡུ་རུང་ར་ཡོངས་འབྲེལ་གྱི་ཐོག་ཁ་ལས་འབད། ད་འབདཝ་ད་ལུ་དེ་ལས་ཤེས་ཡོན་རྐྱངམ་ཅིག་གིས་འདི་ང་བཅས་མི་སེར་ཚུ་ལུ་ཞབས་ཏོག་སྤྲོད་ཚུགས་པ་འདི་ཨ་ཙི་ཅིག་ལཱ་ཁག་སུ་ཅིག་སྦེ་ར་ད་དྲང་སྟེ་ར་ཞུ་དགོ་པས། འདི་ཐད་རི་བ་རི་ལཱ་ཁག་སུ་ཅིག་སྦེ་ར་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་གློག་རིག་ཀམ་པིའུ་ཊར་གྱི་ཤེས་ཡོན་ཅིག་མེད་པར་དེ་ཐོག་ཁ་ལས་དེ་ལས་ཤེས་ཡོན་ཅིག་ལེགས་ཤོམ་ཅིག་སྦྱང་སྦྱངམ་མེད་པ་ཅིན་ད་ཕྲང་ཕྲང་ས་ར་ད་དེ་ལས་སྔོན་མ་བཟུམ་སྦེ་དེ་ལས་ཤེས་ཡོན་གུ་བཀལ་སྦེ་ཏེ་ཁྲི་འཛིན་རྒཔོ་འབད་ད་གེ་ཟེར་མི་འདི་ཏེ་ང་བཅས་བཅའ་མར་གཏོགས་མི་ཚུ་ཡང་ཐུགས་བཞེད་གནང་དགོཔ་ཅིག་འདུག། ད་དེ་ཐོག་ཁ་ལུ་བཙག་འཐུ་གྲུབ་མི་ཚུ་གིས་ཡང་ག་དེ་སྦེ་འབད་ཚུགསཔ་ག་མི་ཚུགསཔ་ག་ཏེ་ཐུགས་བཞེད་གནང་། མ་ཤེས་མི་ཚུ་རོགས་ལས་གཞན་ཁ་ལས་ལྷབ། ཤེས་མི་ཚུ་རང་གིས་དྲགཔ་སྦེ་ལྕོགསཔ་སྦེ་ཕྱག་ཞུ་དགོཔ་འདི་གལ་ཆེ་བས། དེ་ལས་ཤེས་ཡོན་ཙམ་ཅིག་གིས་འདི་ཨ་ཙི་ཅིག་མི་སེར་ལུ་ཐོ་ཅིག་མི་ཕོག་ག་ཟེར་ང་ར་ཨ་ནི་སྦེ་མནོ་བསམ་བཏངམ་མས་ལགས། ལགས་སོ་ལགས་སོ། ད་ཅི་ཨ་ནི་ཞུ་དགོ་པས། ད་རེས་ནཱ་རྒེད་འོག་ནང་ལུ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ང་བཅས་ར་གི་གདོང་ལེན་ག་ཅི་ག་ཅི་བཟུམ་ཅིག་ར་ཏེ་བྱུང་དོ་ག། ཏེ་ད་རེས་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ཅིག་འདུག་ག་ཟེར་མི་ཅིག་ལགས། དེ་ཡང་གནད་དོན་ཁག་ཆེ་ཏོག་ཏོ་ཅིག་མས་ལགས། ད་ང་ར་གིས་ཤེས་ཤེསཔ་མཐོངམ་ཅིག་ཨ་ནི་འབད་བ་ཅིན་ད་ལྟོ་ལཱ་འབད་མི་འདི་ས་གནས་འདི་ཁ་ལུ་ལཱ་འབད་མི་སེར་ལུ་ཞབས་ཏོག་སྤྲོད་མི་འདི་ང་བཅས་རྒེད་འོག་བདག་སྐྱོང་ས་གནས་ཐག་ཉེ་ས་འབད་ནི་འདི་གིས་ང་བཅས་མི་ཐད་ཁར་འདུག། ད་ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་མ་དངུལ་སྤྱོད་ཐངས་དང་འཆར་དངུལ་བགོ་བཀྲམ་འབད་ཐངས་ཚུ་ག་ར་དབང་ཚད་ང་བཅས་ལུ་ཡོད་ཟེར་གསུངམ་ད་སྤྱོད་ནི་གི་བགོ་བཀྲམ་འབད་ནི་འདི་ཕར་ལམ་ལུགས་དང་སྒྲིག་གཞི་ཅིག་བཟོ་བཞག། ཕར་མི་སེར་ཚུ་གིས་ཧ་མ་གོ་འབདཝ་ད་ལུ་འདི་ཨ་ཙི་ཅིག་སྦུག་ན་ལུ་ཨ་ཙི་ཅིག་སྟབས་མ་བདེཝ་ཅིག་གདོང་ལེན་ཅིག་ཡོདཔ་བཟུམ་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་ཧ་གོ་ཐངས་བཟུམ་འབད་བ་ཅིན་ད་རྒེད་འོག་ཡོད་ཟེར་སྒང་ལས་ད་ཐད་ཁར་དུ་སྐྱིད་སྡུག་ཐོབ་ནི་བཟུམ་སྦེ་ད་ཨ་ནཱ་ལུ་ང་བཅས་གྱང་རྩི་ཅིག་རི་ཊེ་ནིང་ཝོལ་ཅིག་རྐྱབ་ནི་ཐད་ཁར་དུ་ཡི་གུ་ཅིག་ཚུ་ཐོབ་མས། ཏེ་མ་པ་ལས་ངེས་པར་དུ་དགོཔ་ཨིན་ཟེར་འོངམ་ད་ལུ་ང་བཅས་བཙག་འཐུ་ལས་གྲུབ་པའི་གི་མི་ཅིག་མས། ཕར་ཧོངམ་ལུ་སེམས་ཟད་པ་ལཱ་ཁག་ཅིག་འདུག་ལགས། ཏེ་བལྟ་གེ་ཟེར་ད་མ་དངུལ་ལྷག་ལུས་ག་དེ་སྦེ་འདུག་ག་བལྟ་གེ་ཨ་ནི་སྦེ་འབད་དགོ་པས་ཟེར་ཨ་ནི་སྦེ་ཞུ་དགོ་པས། དེ་ཐོག་ཁ་ལུ་ད་དེ་བཟུམ་སྦེ་ཅིག་ཨ་ནི་སྦེ་ད་ལྟོ་གནད་དོན་གཙོ་བོ་ཅིག་འདི་ང་བཅས་ནཱ་དཔལ་འབྱོར་ལྷན་ཐབས་མ་དངུལ་ཟེར་ད་ཨ་ནི་ཅིག་གནང་ནི་ཟེར་སྐྱིན་འགྲུལ་ཅིག་གནང་ནི་ཟེར་འབད་བཞག། དེ་ལས་འགུལ་བཟོ་ནི་ཚུ་ཡང་ང་བཅས་ནཱ་མི་སྡེ་བརྡ་དོན་ལྟེ་བ་གི་ལས་རོགསཔ་དང་གཅིག་ཁར་ང་བཅས་ག་ར་མཉམ་རུབ་སྦེ་ཡི་གུ་འདི་ཚུ་བཟོ། ལ་ལུ་ང་ར་བཟོ་ལ་ལུ་ཁོ་ར་བཟོ་སྦེ་བཙུགས་ཚར། མཐའ་མ་ཐོབ་ནི་འབདཝ་ད་ལུ་མི་རེ་རེ་གཉིས་གཉིས་ཏེ་མ་ཐོབ་འབདཝ་ད་ལུ་ཏེ་ལ་ལུ་གིས་ཡང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་མ་གནངམ་ཨིན་ན། ཡང་འབྲུག་གོང་འཕེལ་དངུལ་ཁང་གི་ཁ་ཐུག་ལས་ཏེ་ཆ་འཇོག་མ་གནངམ་ཨིན་ན། ཏེ་ང་བཅས་ལུ་ཡང་ཏེ་ལན་ཅིག་དགོ་པས་ཟེར་མཐོངམ་ད་ལུ་ཏེ་གཞུང་གིས་གནང་ནི་ཟེར་གསུངས་བཞག་ད་མི་སེར་ལུ་ཕུལ་ནི་མེད། ཏེ་ང་བཅས་ནཱ་སྦུག་ན་ལུ་ཕྱག་ལཱ་གནང་ལཱ་འབད་མི་ཚུ་ཞབས་ཏོག་སྤྲོད་མི་ཚུ་ཨ་ཙི་ཅིག་ལཱ་ཁག་སུ་ཅིག་སྦེ་ཨ་ནི་སྦེ་མཇལཝ་མས་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རྒེད་འོག་ནང་ལས་ཕར་འགྱོ་བལྟཝ་ད་ལུ་དེ་ནང་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གུང་སྟོང་འདི་ཚུ་འཐོན། དེ་ལས་ན་གཞོན་འདི་ཚུ་ཏེ་གཡུས་ཁ་ལུ་སྡོད་མ་བཏུབ། མང་ཤོས་ཅིག་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ད་གནས་སྟངས་ཅིག་འདུག་ཟེར་ཞུ་ནི་ལགས། དྲ་མིག་རྩེ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག། འདི་དཀའ་ངལ་ཅོག་ར་འཐད་ལགས། ནཱ་ལུ་ཡང་གུང་སྟོང་གི་དཀའ་ངལ་ཡོད། དེ་ལས་འདི་བཟུམ་སྦེ་ས་གཞི་སྐམ་ཞིང་དང་ཆུ་ཞིང་སྟོངམ་ལུས་པའི་དཀའ་ངལ་ཡོད། དང་པ་ཏེ་ང་བཅས་གཞུང་གིས་རྒྱབ་སྐྱོར་མ་གནངམ་མེན་ལགས། གནངམ་མས། ང་བཅས་ཀྱིས་ཤེས་ལགས། འདི་གཞུང་གིས་ག་དེམ་ཅིག་ང་བཅས་མི་སེར་གྱི་མཐའ་དོན་ལུ་ཨ་ནི་སྦེ་གནངམ་ཨིན་ན། ཨིན་ས་ཅི་རུང་ར་ཐད་ཀར་དུ་གནངམ་ད་ལུ་མ་དངུལ་འབོར་ཆེ་ཏོག་ཏོ་ང་བཅས་གཞུང་ལས་ཡང་ད་ལཱ་ཁག་འདུག། སྤྲོད་མ་ཚུགས་པ་ལས་བརྟེན་ཏེ་གིས་ཐད་ཀར་དུ་ད་ང་བཅས་ནཱ་ལུ་ད་གཅིག་འདི་དཀའ་ངལ་སྟབས་མ་བདེཝ་གུང་སྟོང་དང་འཐོན་མི་འདི་གཅིག་ག་ཅི་སྨོ་ཟེར་བ་ཅིན་ད་ཅི་ང་ཅིག་ཞུ་ཡི། ང་བཅས་རི་དྭགས་སེམས་ཅན་དང་གདོང་ལེན་གནམ་མེད་ས་མེད་སྦོམ་ཡོད་ལགས། ད་ཉིནམ་ཡང་ཐོ་སྲུང་སྡོད་དགོ་ས་ད་ཕྱི་རུ་ཡང་ཐོ་སྲུང་སྡོད་དགོ་པས། ཕྱི་རུ་ཕགཔ་དང་འདི་ཚུ་གིས་མེདཔ་བཏང་ཐོ་སྲུང་། ད་རུང་ཕྱི་རུ་ཐོ་སྲུང་སྡོད་དགོ་ས་ཉིནམ་ཡང་མི་གཅིག་ཨིན་ཅི་མིན་ཅི་ཐོ་སྲུང་སྡོད་དགོ་པས་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་གདོང་ལེན་ཡོད་ལགས། ཏེ་མི་སེར་ལུ་སྤྲོ་བ་མེད་ག་ལཱ་འབད་ནི་སྤྲོ་བ་མེད་ཟེར་སྤྲོ་བ་ཡོད་ལགས། གནམ་མེད་ས་མེད་སྤྲོ་བ་ཡོད། ད་ལྟོ་ང་བཅས་ནཱ་སློབ་གྲྭ་ཁག་དྲ་མིག་རྩེ་རྒེད་འོག་ནང་ལུ་སློབ་གྲྭ་བཞི་ཡོད་ལགས། དེ་ནང་ལུ་ཚོད་བསྲེ་བཀྲམ་སྤེལ་འབད་ར་འབད་མི་ག་ར་ཁོང་ར་སྡེ་ཚན་གྱིས་སྦེ་ད་གཞན་ཁ་ལས་ཉོ་མ་དགོཔ་སྦེ་ཐ་ན་རྒྱ་གར་ལས་ནང་འདྲེན་འབད་མི་དགོཔ་འདི་ཚུ་ཁོང་ར་ཨ་ནི་སྦེ་ད་སོན་བཏབ་ཁོང་ར་ཨ་ནི་སྦེ་འབད་ནཱ་ང་བཅས་ནཱ་སློབ་གྲྭ་ཚུ་ནང་ལུ་བཀྲམ་སྤེལ་འབད་དོ། ཏེ་སློབ་གྲྭ་ལྟོ་ཐོབ་ཀྱི་སློབ་གྲྭ་ག་ར་ནང་ཁོང་མི་སེར་ཚུ་གི་སྡེ་ཚན་གྱིས་སྦེ་ཐ་ན་ང་བཅས་ཨོམ་དང་དར་ཚི་མེ་འདི་སྒོང་རྡོག་མེ་འདི་ཚུ་ཡང་ང་བཅས་མི་སེར་ཁ་ལས་ཁོང་གིས་ཏེ་རྩ་འགེངས་ཏེ་གིས་སྦེ་ཁོང་ར་གི་སེམས་ཤུགས་བསྐྱེད་དེ་གིས་སྦེ་ནཱ་སྦེ་ཨ་ནི་ང་བཅས་ནང་འདྲེན་འཐབ་མ་དགོཔ་སྦེ་ཚོད་བསྲེ་འདི་ཚུ་ག་ར་ང་བཅས་མི་སེར་གྱིས་སྦེ་ར་ཕུལ་དོ། ད་ཨ་ནི་འབད་ནི་འདི་གིས་གདོང་ལེན་འདུག་ལགས། ཨིན་རུང་ར་རྒྱབ་སྐྱོར་གནང་བའི་སྐབས་སུ་ཐད་ཀར་དུ་ད་ཨ་ནི་བཟུམ་ནང་ཏེ་གཟིགས་ཏེ་རྒྱབ་སྐྱོར་གཞུང་གིས་འབད་རུང་ཨ་ནི་བཟུམ་ནང་གནང་ཚུགས་པ་ཅིན་ཏེ་མི་སེར་ལུ་ཐད་ཀར་དུ་རྒྱབ་སྐྱོར་འབད་ཚུགསཔ་དེ་ལས་སྤྲོ་བ་དཔའ་ཉམས་བསྐྱེད་སྦེ་ཏེ་མི་སེར་ཚུ་གུང་སྟོང་དང་ཏེ་མང་ཤོས་ར་ཁྲོམ་ཁ་ལས་ཕར་འགྱོ་ནི་འདི་ཨ་ཙི་ཅིག་ཕབ་མི་ཚུགས་ག་ཟེར་ཏེ་ང་ར་ནཱ་སྦེ་མནོ་བསམ་བཏང་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ད་རིས་རྒེད་འོག་ནང་ལས་ཕར་ཏེ་ང་བཅས་ཀྱི་ཏེ་རྒེད་འོག་གི་ཏེ་གོང་འཕེལ་གྱི་འགྱུར་བ་དང་དེ་ལས་ང་བཅས་ར་གཞུང་ལས་གནང་མི་གི་འཆར་དངུལ་འདི་ཚུ་ཏེ་མ་དངུལ་འདི་ཚུ་ག་དེ་སྦེ་སྤྱོད་དོ་ག་ཏེ་ང་བཅས་ཀྱིས་དོན་ཚན་འདི་གུ་ཏེ་དྲི་ལན་འདི་ཚུ་ཏེ་འབད་དེ་གིས་སྦེ་ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་དགྲ་མེད་རྩེ་རྒེད་འོག་གི་ཏེ་རྒཔོ་དང་གཅིག་ཁར་ལུ་དྲི་ལན་འབད་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་16་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་15་ལས་ཁལ་གཅིག་བརྒྱད་ཚུན་ཉིན་གྲངས་14་གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་སྐྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10་པའི་སྤྱི་ཚེས་10་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོན་པོ་དང་གཅིག་ཁར་176དང་7760135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8་པའི་ཚེས་3་སྤྱི་ཟླ་10་པའི་སྤྱི་ཚེས་24་ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025་དང་26་ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453138་དང་1768216་4དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆེད་ཞུ་བ་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། Kuzuzangpo and a warm welcome. You're watching BBS News. I am Samten Dolkar and these are the headlines. Pema Gatshel to host Bhutan's first Blessed Rainy Day themed bathing carnival. Hardware dealers fear double taxation as GST rollout nears and seeks clarification on pre-GST stocks. And Dzomlingthang in Punakha gets 30 million ngultrum facelift to reopen as standard park with improved facilities by November. The first ever bathing carnival in Bhutan will be hosted in Pema Gatshel next week. The festival, centered on the Bhutanese tradition of Tribab or Blessed Rainy Day, aims to blend cultural traditions with modern festivities, offering visitors a unique water-based, cultural and adventure-filled getaway. The program is aimed to boost tourism in the district. Preparations are in full swing for the festival at Telung in Nganglam. The three-day event will highlight local products, cultural displays and games. To elevate the prestige, the importance and significance of Tribab in the country. Tribab, as we all know, is a very significant socio-cultural event in the lives of all Bhutanese. And therefore, we would like to elevate the celebration of Tribab to the next level. According to residents, excitement is high as the event will not only showcase Pema Gatshel to the nation but also to international guests. ཏེ་གནས་ཚུལ་དགོཔ་ཅིག་ར་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་རྐྱབ་མི་འདི་ཚུ་ཡང་། I was very happy when I heard the news. It is a great opportunity to bring in business people and tourists. We will also get to sell our local products here. ཨ་ནི་ཐོན་མི་འདི་ཚུ་ཡང་ཚོང་འབྲེལ་ནང་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར་སེམས་དགའ་ཡི་ཟེར་ཞུ་ནི་སྦེ་ཨིན། International tourist join me gan all Indian ke ai bak ni ngong bot skai bak. With international tourists coming, people are excited to display their products. If more tourists join us, our farmers will benefit by making a good income. The Pema Gatshel Dzongda said that the event is not only a celebration but also an opportunity to open doors for tourism, helping people improve their livelihoods. So far, Pema Gatshel has not been able to play a significant role in tourism industry in Bhutan. Through this, we would like to open the doors of Pema Gatshel to tourism and showcase the unique social, cultural and heritage sites in Pema Gatshel that are not only unique but are of huge socio-cultural significance in the history of Bhutan. Organized by Pema Gatshel District Administration and the Department of Tourism, it will take place from the 22nd to the 24th of this month. Beyond aquatic and recreational events, the carnival is expected to provide a rich cultural immersion. For Thinley Dorji in Pema Gatshel, this is Kipchu for BBS News. Now, to know more about the carnival, we will now cut across to Pema Gatshel Dzongda Tashi Dawa, who joins us live on Zoom from Pema Gatshel. Lassi la Dzongda, welcome and thank you for joining us la. What exactly is a bathing carnival la? If you could, because in the story, there's a mention that there will be a there will be stores put up for, you know, for displaying of local products, whereby local people can sell their produce. Now, does it involve people actually taking part in the ritual bath, or is it more of a symbolic celebration? If you could give us a visualization of how the day will look like. Yes, thank you, Samten, for the opportunity. On behalf of the Department of Tourism and Pema Gatsul Dzongkhag Administration to discuss on this festival that we have planned for the 22nd through to the 24th of September this year. Tribab, the blessed rainy day, is a very significant, like I said earlier, in the lives of Bhutanese people. You know, it is traditionally the end of monsoon and the beginning of the golden autumn, fall. Tribab is also a day where we celebrate as a cleansing ceremony, purification, as it were, of not only dirt and sweat, but of also our, you know, other spiritual impurities, you know. So therefore, Tribab in itself is a very, very significant day in the lives of Bhutanese people. Now, what we would like to do, the Department of Tourism and Pema Gatsul Dzongkhag, what we would like to do is take it to the next level. You know, a very harmonious, if I may put it that way, you know, convergence of our traditional practice of Tribab with contemporary experience. So that is what we would like to present to all the visitors coming to the carnival. Now, is it gonna be just the Tribab, where everybody takes a bath and is that it? No. We have 3 days of events planned that are curated, planned meticulously. For example, we have a lot of cultural, rich cultural entertainment programs that not only entertains our visitors, but also displays, showcase, exhibit the unique cultural, socio-cultural lives of people of Pema Gatsul, 11 Gewogs of Pema Gatsul. We have a lot of products on display that are unique to Pema Gatsul. For example, the Dungyen Jani. For example, the Sasi Buram. For example, the Neshing Durma tea leaf. That is very, very considered a very special produce of Pema Gatsul, you know. So, and similarly, you know, there are going to be a lot of games, water-based games activities such as rafting, whitewater rafting, such as, you know, tug of war, water war, you know, tug of war happening in the water, the strongman contest, for example, or for example, jumping on a banana stem and trying to take the flag from there. So it's going to be, like I said earlier, a convergence, harmonious convergence of traditional practice and contemporary experience over the next 3 days, starting the 22nd. Right. So people will actually be taking bath out in the open. There is gonna be a mass bathing. I wanted to keep this a secret, but now I'll let it out of the bag. You know, there's gonna be a mass bathing session on the 23rd. That's the main Tribab day. After purification rites by Lams and Lopens, then there's gonna be mass bathing, yes. Right. So now, in the interview earlier, you said that Pema Gatsul has not been able to, you know, play significant role in when it comes to tourism. Now, of course, this is a very noble sort of initiative. Now, do you believe that Pema Gatsul can truly position itself as a tourist, you know, destination through these kind of festival? That's our aspiration. That's our hope. That's what we work towards. You know, but I think it's important that we start with domestic tourism. You know, I'm not too worried about whether there's going to be a lot of international tourists at the 3 days event. What we need to do is, I mean, we have now a huge domestic industry, a domestic tourism industry in the country, you know, and that's something we would like to tap on, and then the regional tourists, and of course the international tourists. So, in terms of number of tourists visiting Pema Gatsul, we are, you know, far below what we actually can. And that's all the reason why we are making all out effort in collaboration with the Department of Tourism to promote Pema Gatshel, and not only Pema Gatshel, all the eastern Dzongkhags as tourism destination, you know, as tourism hotspots from tourism blind spots. You know, we'd like to jump, take that leap from tourism blind spot to tourism hotspot. So and we are optimistic. Right. So, and then, who came up with this concept of celebrating a bathing carnival in Pema Gatshel? Oh, it's interesting. I think it was initially Department of Tourism had their year-long calendar, and they wanted to have this one unique event capitalizing on our age-old practices, you know, such as Tubab, Nyempa Gunzam, and all of these throughout the year. And when Tubab came up, we were discussing with tourism department and said we could do that. You know, Pema Gatshel, as it is, is very, very, we are so much, our people here are so much into celebration of Tubab. So jointly, the idea then developed over a lot of discussions, and Department of Tourism, we worked together very closely, and even now we are working very closely together to make sure that this Tubab Carnival or the Bhutan Bathing Carnival, Bhutan BCB, that we would like to call it, becomes an annual event. And we are fortunate to do the inaugural program, but that doesn't mean it's gonna stay in Pema Gatshel for year on end. It could, you know, I mean, shift to other Dzongkhags on a rotational basis. Yes la. I hope it does become a yearly event. Now, we thank you for your time la. We appreciate your time. Thank you so much for joining us tonight la. Thank you la. Now, moving on to our other stories, with the new goods and services tax set to roll out in January next year, Bhutan's hardware dealers are worried they may end up paying double taxes, affecting their businesses. The Bhutan Hardware Association says businesses are seeking clarity on whether the 10% Bhutan sales tax, or BST, they have already paid will be adjusted or refunded under the new 5% GST. They say without other mechanisms, retailers could end up paying twice for the same goods. Hardware businesses typically maintain large inventories to ensure smooth operations. Currently, a 10% BST is levied at the point of entry. Under the GST framework, the tax rate will drop to 5%, which is expected to benefit businesses in the long term. However, the transition poses immediate challenges. The Bhutan Hardware Association says the implementation of GST could push up prices during the transition. This, it says, will put businesses at a disadvantage if they cannot clear stocks within this year, while goods from Indian border towns may remain cheaper. They also highlighted the potential for double taxation, as hardware businesses with a minimum turnover of 5 million ngultrum are required to register and file GST. ཊེགསི་འདི་5% སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%, 15%. Once the tax drops to 5%, businesses will still have stocks that were already taxed at 10 to 15%. In response to our questions about credit notes and import notes mechanisms commonly used in countries such as India, the authorities clarified in a training circular that such provisions will not be extended here. The association has again requested the Department of Revenue and Customs to issue a public clarification on transitional rules for pre-GST stocks. It also proposed for the consideration of a system for input tax credit or stock adjustment for unsold inventory and hold a consultation to guide the hardware sector on compliance during the transition. Meanwhile, the Department of Revenue and Customs, in its notification, stated that under GST, businesses cannot claim credits for taxes paid under the old system. Therefore, businesses are advised to keep operating normally and avoid stockpiling goods to ensure a smooth GST transition. However, the association said that it is challenging for hardware businesses to avoid stockpiling. According to the association, hardware items such as construction materials, tools, and machinery are often imported, so delays or price fluctuations can prompt businesses to stock up to avoid shortages. The association added that dealership arrangements with suppliers can also lead to an accumulation of stock. Additionally, with hardware stores carrying around 7,000 items in their inventory, it says that it is difficult to sell everything quickly, making stockpiling almost inevitable. ང་བཅས་ཀྱིས་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གི་ཧེ་མ་བརྒྱ་ཆ་10་སྦེ་བཏབ་སྟེ། Since we have already paid 10% on the existing stocks, which will now be reduced to 5%, we are requesting an adjustment based on the inventory values we will submit. There are international precedents for this in countries such as India, Singapore, and others. སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཡི་ལགས། Meanwhile, hardware businesses are awaiting guidance and hope for a smooth transition as the GST rollout approaches. Kinzang Lhaden, BBS News. In pursuit of Bhutan's ambitious goal of becoming 100% organic by 2035, a capacity building program was held in Tsirang. The training was aimed at strengthening organic agriculture and certification systems in the country. It was aligned with the Ministry of Agriculture and Livestock's effort to transform the agri-food sector and promote high-value organic exports. The 5-day training program brought together around 50 participants, including farmers, processors, farmer groups, and aggregators from across the country. The program was also intended to respond to persistent challenges such as pest and disease management, shortage of products to improve soil and plant health, and limited market opportunities for organic agriculture. We used to rely on all kinds of imported fertilizers and chemicals for farming. But this training taught us that we must prioritize quality over quantity. Since farm products must pass product testing for exports, I have now decided to stop using imported fertilizers. I will share the message with my fellow farmers in my community. ང་ར་གི་ཀོ་མུ་ནི་ཊི་ནང་དེ་སྦེ་བཤད་ཚུགས་ནི་མས་ཟེར་མནོ་ཡི་ལགས། ད་ཕྱི་རྒྱལ་ཁབ་བཙོང་དགོ་པ་ཅིན་ད་འདི་ལུ། I learned what is required to meet international standards and to follow the country's guidelines and systems for exports. We also learned the health-related risks if we don't focus on organic agriculture. Now it is our responsibility to share these insights with others. གནམ་མེད་ས་མེད་ལེགས་ཤོམ་སྦེ་ར་ང་བཅས་ཀྱིས་ཧ་གོ་ཡི་ཟེར་ཞུ་གེ་ལགས། ད་ལུད་བཟོ་ནི་འབད་བ་ཅིན་ད་ང་བཅས་ར་གིས་སྨོ་ལགས། རས་འདི་ཚུ་གི་པགས་ཀོ་མ་དགོ་མི་འདི་ཚུ་གིས་ག་ར་ལུད་བཟོ། After attending the training, I realized we already have all organic manure resources in our communities. For example, we can use rice husk and all other unwanted materials to make manure at the village level. I have learned that organic measures can help both farmers to produce quality organic produces and to reduce our dependence on imported fertilizers. རྒྱ་གར་གཞུང་ལས་ཏེ་ཉོ་མ་དགོ་པར་ཏེ་རང་གིས་རང་སྦེ་ཏེ་བཟོ་ཚུགས་པས་ཟེར་ཞུ་ནི་ལགས། In Bhutan, the organic certification, the one that the National Center for Organic Agriculture holds is Local Organic Assurance System, which is basically a primary certification on organic, and it is for domestic market only. And as for the third-party certification, which is done by Bhutan Food and Drug Authority, it is for domestic market as well as for the export market. Initially, Bhutan set the target of becoming 100% organic by 2020 when the vision was launched in 2007. However, during the National Organic Symposium in 2019, the deadline was pushed to 2035 due to significant challenges such as heavy reliance on imports and a low percentage of farmland certified for organic farming. Such initiatives and growing awareness among farmers are expected to help achieve the goal on time. For Pema Tshewang in Tsirang, this is Kinley Bita for BBS News. Dzomlingthang, one of the popular public sites in Punakha, is getting a major facelift. Development works are underway to create better spaces with improved infrastructure and facilities. The renewed park is expected to open to the public by November this year. The project is being carried out with a budget of 30 million ngultrum under the economic stimulus program. Unlike other days, Dzomlingthang is filled with the sounds of machines, the clanking of tools, and people working tirelessly. A camping area, picnicking space, lawns and catering areas are being developed at the site. Likewise, infrastructure such as an open kitchen, canopies, footpaths, restrooms, and parking lots are also under construction in the area. The park area stretches over 11 acres of land. The development work began in July and is planned for completion by the end of next month. The Punakha District Administration is leading the project in collaboration with the Wangdue Forest Division, Chimipang Royal Project, Phajo Agriculture Research and Development Center, and the landscape design team from the Phaduna Desung Skilling Program Center. Nestled along the banks of Mochu River, the site offers a calm and soothing atmosphere. Visitors from near and far, even from neighboring districts, come here to camp and enjoy its beauty. With a growing number of guests, waste management had become a pressing concern. Yet, this issue is expected to be resolved as the area transforms into a well-managed park. ད་རེས་ནངས་པ་ཏེ་ར་གཞུང་གི་ཁ་ཐུག་ལས་པཱརཀ་འདི་བཟོ་འབདཝ་ད་ལུ་དང་པ་ལུ་ང་བཅས་ཨ་ནི་ཕྱགས་སྙིགས། Since the government is developing this area into a park, it will benefit waste management. The park will be fenced and a security guard will be deployed. With these measures, it will be easier for us to manage waste in this area. ཕྱགས་སྙིགས་འཛིན་སྐྱོང་འདི་དེ་ལས་བརྟེན་ཏེ་གིས་སྦེ་ཏེ་བདག་འཛིན་འདི་དེ་གིས་ལེགས་ཤོམ་སྦེ་འཐབ་ལས་བརྟེན་ཏེ་གིས་སྦེ་ཏེ་ཕྱགས་སྙིགས་འཛིན་སྐྱོང་འབད་ཚུགས་ནི་མས་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་ནི་ལགས། Although the nearby communities welcome the initiative, they are a bit worried about how they will irrigate their fields with water from the Mochu River. They explained that the area they currently use to draw water for their fields during the dry season will be covered by the park. In response, an official from the district administration said the administration would look into the matter and help resolve it by finding suitable alternatives. The lack of changing rooms and restrooms for rafters had been a problem in the past. However, these issues will be resolved as facilities are now being constructed within the park. As the area lies between the Mochu River and the Punakha-Gasa highway, safety remains a concern. An official from the district administration said that flood protection work has already been completed and that awareness programs and cautionary notices will be put in place once the project is finished. However, he added that the operation and management modalities of the park are yet to be decided. Once developed into a standard park, Dzomlingthang is expected to benefit visitors and create business opportunities for nearby communities. For Changa Dorji in Punakha, this is Kipchu for BBS News. A reminder of the headlines. Pema Gatshel to host Bhutan's first Blessed Rainy Day themed bathing carnival. Hardware dealers fear double taxation as GST rollout nears and seeks clarification on pre-GST stocks. And Dzomlingthang in Punakha gets 30 million ngultrum facelift to reopen as standard park with improved facilities by November. Now in the weather forecast from the NCHM, cloudy weather with light to moderate rainfall is expected over the country tomorrow. And on Tuesday and Wednesday, mostly cloudy to cloudy weather with light to moderate rainfall is expected over the country. A few places in the country are likely to experience thunderstorms during this period. And that's all we have for today. Thank you for joining us. Do not forget to visit our social media pages. Goodbye and stay safe. Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04 53 51 38 or 1768 2164, or our procurement section in Thimphu at 02 322 600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04 53 51 38 or 1768 2164, or our procurement section in Thimphu at 02 322 600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A very warm welcome to our weekly news magazine program, Bhutan This Week. I am Deki Lhasom and our top stories this week. His Majesty the King joined thousands at the second round of voluntary work at Gelephu. His Holiness the Je Khenpo presides over consecration ceremony of Royal Bhutan Temple in Rajgir, India. And the country's economy records strong 9.6% growth in second quarter, driven by industrial and service sectors. More than 7,000 volunteers from across Bhutan took part in the second round of the mass volunteer program in Gelephu Mindfulness City in the presence of His Majesty the King. The initiative follows the success of the volunteer program held earlier at the Gelephu International Airport and has drawn participation from across the country. GMC Governor Dasho Dr. Lotay Tshering said that the program was organized in response to the immense interest from citizens to contribute work towards building GMC and to create public green spaces in the city for the benefit of residents and visitors alike. A total of 7,050 volunteers include residents of Gelephu and nearby areas, members of parliament, government agencies, DHI, Bhutan Red Cross Society, as well as community groups from Tsirang, Dagana, Pemathang, Phuentsholing, Trong Gewog, Mendegang Gewog, and Nganglam. Five areas identified as parks in GMC have been selected for preliminary works, which include clearing of bushes, installation of benches, hydration points, toilets and rain sheds, pruning and canopy management of avenue trees, and clearing of vegetation and beautification of various parts of GMC. Experts and skilled professionals are working with the volunteers to direct the efforts. His Majesty the King travelled to Gelephu to be part of the second round of voluntary work at GMC and spent the day alongside volunteers at the main park sites. The program commenced with a prayer ceremony to bless the initiative. Dasho Dr. Lotay Tshering said that with ongoing interest from Bhutanese across the country to contribute shab-to to be part of building GMC, similar opportunities will be created for more volunteers to participate. Tshering Zam, BBS News. His Holiness the Je Khenpo presided over the consecration ceremony of the Royal Bhutan Temple in Rajgir, India, accompanied by Laytshog Lewe and members of the Central Monastic Body. Prime Minister Tshering Tobgay, Home Minister and senior government officials attended the ceremony. India's Union Minister of Parliamentary Affairs and Minority Affairs and Bihar's Education Minister also joined the event. The government constructed the temple, spending over 197 million ngultrum to mark the 50 years of Bhutan-India friendship. Bhutan has been providing free education and health care for more than half a century. The constitution mandates the state to provide free education and health care. These services expanded greatly during the reign of His Majesty the Fourth Druk Gyalpo Jigme Singye Wangchuck. When His Majesty was enthroned in 1974, Bhutan had few schools and health centers. Today, hundreds of schools and health facilities have been established. In this story, our reporter Singye Dema highlights His Majesty's remarkable contribution to these vital sectors. His Majesty the Third Druk Gyalpo Jigme Dorji Wangchuck left behind a strong foundation in education and health for his young successor, His Majesty the Fourth Druk Gyalpo Jigme Singye Wangchuck. At that time, Bhutan had no tertiary education or advanced health care centers. Standing at the cusp of modernization, Bhutan needed to expand its infrastructure and services in both the sectors. There were about two or three high schools which went up to class 10, 11, and then a handful of junior high schools and primary schools. And most of the children were not able to go to school, mostly. Although the intention was there, the coverage was very low. And of course, at that time, we did not have our own curriculum. His Majesty the Fourth King had a principle saying that in Bhutan, no person should die from a preventable death. That country has the responsibility to save the lives of its people wherever it is possible. In order to achieve that, His Majesty has envisioned that we in Bhutan should go for a comprehensive primary health care, which means health system that covers the entire population, the entire region, country and Gewog. His Majesty the Fourth Druk Gyalpo envisioned an education system rooted in gross national happiness values while preparing children for a modern future. Established as a public school in 1968, His Majesty upgraded Sherubtse as the first junior college in 1976. His Majesty would often personally visit many schools across the country, inspiring youths. In the 34 years, we have seen our system grow and mature, a system which could provide early childhood education right through the university education here in Bhutan. And even those people who had missed school earlier started non-formal education, and they were made literate through the system. So actually tried to make up for what was missed earlier. In health, His Majesty the Fourth Druk Gyalpo introduced nationwide immunization, started referral system, including overseas referrals. Technologies such as CT scans and MRIs were introduced, and the Bhutan Health Trust Fund was created to sustain health financing. Lifespan has increased from 49 years till 66, which is even now going towards 70. And also the children dying due to illnesses, whether it is measles, diphtheria, tetanus, and the pregnant woman dying due to diseases, and including the general people dying due to diseases like tuberculosis and leprosy, has really come down during his tenure, which is a very special achievement. From a handful of schools and basic health units to a nationwide system serving every citizen, the vision of His Majesty the Fourth Druk Gyalpo continues to guide and inspire Bhutan. Today, education and healthcare are seen as rights, not privileges, and His Majesty's legacy lives on in every child learning in school and every patient receiving care at health centers. For Singye Dema, this is Kinzang Lhaden, BBS News. The Druk Green Power Corporation and India's largest private power producer, Adani Power, signed agreements to develop the 570 megawatt Wangchu hydroelectric project in Chukha. Prime Minister Tshering Tobgay and Gautam Adani, chairman of the Adani Group, attended the ceremony in New Delhi. Construction is set to begin next year. It is going to cost nearly 60 billion ngultrum. It is expected to be completed within 5 years. This is the first project under the agreement signed in May between DGPC and the Adani Group to jointly develop 5,000 megawatts of hydropower in Bhutan. Next time, you might have to think twice before you eat or give someone chips or sugary drinks. The number of overweight children and adolescents in the country has tripled in the last two decades. This is as per the UNICEF's latest report. These are the culprits. It is easily available and cheap. Junk food makes up most of the snacks for young children. Between 2011 and 2021, sales of salty snacks grew by nearly 16% every year and sugary drinks by 7% every year. According to the report, the number of overweight children and adolescents aged 5 to 19 increased from 6% in 2000 to 18% in 2022. And this is happening even as undernutrition and anemia continue to affect thousands. Girls are more obese than boys. Obesity actually increases the risks for developing early onset diabetes, and also it increases the risks for the children to develop cardiovascular diseases later in life. So these are some of the key risks. In the past, we used to observe these conditions in middle age, over 30 years, 40 years, but now we're starting to see them even in these adolescent children. It is a concern that requires a collective effort. When the child is very small, 0 to 5, they are not making the choice. The choice is being made by the parents. So we need to really, you know, advocate that what kind of food is available where they live and what kind of food can be given to the children. And then when the children start making their own decisions when they come to the school, the education system has a major role to play as well. And the effort is on the way. A national roadmap to nourish Bhutan was launched to ensure every child grows up healthy and strong. The Health Ministry is now working on a National Nutrition Strategy and Action Plan 2026 to 2030 to address the issue of overweight and malnourishment. The strategies are anchored around eight priority areas, and wherein we have the inputs or interventions from the food system. Nutrition is a complex and multi-sectoral issue, and inputs are required from all the sectors. The report outlines providing nutritious food in schools and beyond, micronutrient supplementation and deworming, nutrition and lifestyle education, nutrition screening, and care for children most at risk. Every child deserves good food, good health, and a fair chance to thrive. By nourishing children today, Bhutan is nourishing its future. This is Kinley Bidha for BBS News. People in Tashichhoeling Dungkhag, Samtse will no longer have to travel far for health care. A new 20-bed hospital has officially opened, replacing the old basic health unit. The 500 million ngultrum Tashichhoeling Hospital is set to benefit over 30,000 people across the five gewogs in the Dungkhag, including Sangachhoeling Gewog. Until now, residents relied on a Grade 1 BHU built in 1965 with only 10 beds and limited services. Construction of the new hospital began in 2022 and was completed earlier this year. The foreign minister who inaugurated the hospital said it will greatly improve healthcare access in the region. Since 2019, more than 10,000 civil servants have left their jobs, with most choosing to resign voluntarily. Royal Civil Service Commission's annual report shows that many were mid-career professionals with experiences and expertise. Economic pressures, career development opportunities, and changes in HR policies and performance management have driven this trend. While the RCSC has managed to slow departures, the struggle to retain experienced mid-career professionals continues. In the past five financial years, 1,140 civil servants with 15 to 20 years of service resigned voluntarily. These were skilled professionals with specialized expertise. Mid-career exits were most visible among teachers, architects, engineers, and agriculture and forestry professionals. More than 370 were teachers, 158 from agriculture and forestry, 111 from architectural and engineering services, and 36 were health professionals. Since 2019, a total of 10,313 civil servants have resigned. Attrition peaked in the 2022 to 2023 financial year, when more than 4,800 civil servants left. Of these, 3,413 were voluntary resignations. It is over 10% of the entire civil service. To retain mid-career professionals longer, the RCSC has raised the superannuation age and revised pension rules, extending lump sum eligibility from 20 to 23 years. It is also introducing a new manpower management framework, increasing recruitment flexibility and rehiring experienced staff on contracts. Tashi Dekar, BBS News. People Democratic Party's Phuntsho Dendup has been elected to represent Trongsa's Nubi Tangsibji constituency in the National Assembly. According to the ECB's provisional results, he secured over 1,450 votes, while Bhutan Thengdrel Party's Tashi Samdrup received close to 1,080 votes in the by-election held recently. The country's economy recorded a robust growth of more than 9% in the second quarter of this year, showing a strong rebound across major sectors of the economy. It is an increase of 2.6 percentage points compared to 7% growth observed during the same period last year. According to the National Statistics Bureau, the growth is largely driven by strong performances in the service and industrial sectors. The size of Bhutan's economy was estimated at 77 billion ngultrum in the second quarter of this year, which is an increase by over 9 billion ngultrum compared to same period last year. The services sector remained the biggest part of Bhutan's economy, making up a little over 55%. It was valued at around 42 billion ngultrum and grew by 9.3% in the second quarter. The secondary sector, comprising industries, also registered impressive growth of 12.9%, contributing 24 billion ngultrum and making up a little over 32% of the economy. The growth was mainly driven by better performance of the electricity and manufacturing sector. The agriculture sector, which also includes forestry and related activities, grew by 3%. It was worth more than 10 billion ngultrum, making up nearly 13% of the economy. The NSB report highlights that while services continue to dominate Bhutan's economic structure, strong industrial growth boosted the overall performance, marking one of the highest quarterly growth rates in recent years. Samten Dolkar, BBS News. Chhundu Sawmill won Bhutan's first ever National Archery Championship 2025, defeating Tshering and Dajix and SP Enterprise in two straight sets at the Langjaphakha Archery Range. After 15 rounds without a win, Tshering and Dajix and SP Enterprise went into a penalty shootout. A karei from Tshering and Dajix secured them second place, while SP Enterprise finished third. The championship brought together 420 archers from 84 teams, including a women's team and participants from Sikkim. The winners received 250,000 ngultrum, while the runners-up got 200,000 and 125,000 ngultrum respectively. That is all we have for you this week. From me and my team here, goodbye. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a warm welcome. You're watching BBS News. I am Samten Dolkar and these are the headlines. Pema Gatshel to host Bhutan's first Blessed Rainy Day themed bathing carnival. Hardware dealers fear double taxation as GST rollout nears and seeks clarification on pre-GST stocks. And Dzomlingthang in Punakha gets 30 million ngultrum facelift to reopen as standard park with improved facilities by November. The first ever bathing carnival in Bhutan will be hosted in Pema Gatshel next week. The festival, centered on the Bhutanese tradition of Tribab or Blessed Rainy Day, aims to blend cultural traditions with modern festivities, offering visitors a unique water-based, cultural and adventure-filled getaway. The program is aimed to boost tourism in the district. Preparations are in full swing for the festival at Telung in Nganglam. The three-day event will highlight local products, cultural displays and games. To elevate the prestige, the importance and significance of Tribab in the country. Tribab, as we all know, is a very significant socio-cultural event in the lives of all Bhutanese. And therefore, we would like to elevate the celebration of Tribab to the next level. According to residents, excitement is high as the event will not only showcase Pema Gatshel to the nation but also to international guests. ཏེ་གནས་ཚུལ་དགོཔ་ཅིག་ར་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་རྐྱབ་མི་འདི་ཚུ་ཡང་། I was very happy when I heard the news. It is a great opportunity to bring in business people and tourists. We will also get to sell our local products here. ཨ་ནི་ཐོན་མི་འདི་ཚུ་ཡང་ཚོང་འབྲེལ་ནང་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར་སེམས་དགའ་ཡི་ཟེར་ཞུ་ནི་སྦེ་ཨིན། International tourist join ni gan, all Indian ke, ai bak ni, mong ko chkai bak. With international tourists coming, people are excited to display their products. If more tourists join us, our farmers will benefit by making a good income. The Pema Gatshel Dzongda said that the event is not only a celebration but also an opportunity to open doors for tourism, helping people improve their livelihoods. So far, Pema Gatshel has not been able to play a significant role in tourism industry in Bhutan. Through this, we would like to open the doors of Pema Gatshel to tourism and showcase the unique social, cultural and heritage sites in Pema Gatshel that are not only unique but are of huge socio-cultural significance in the history of Bhutan. Organized by Pema Gatshel District Administration and the Department of Tourism, it will take place from the 22nd to the 24th of this month. Beyond aquatic and recreational events, the carnival is expected to provide a rich cultural immersion. For Thinley Dorji in Pema Gatshel, this is Kipchu for BBS News. Now, to know more about the carnival, we will now cut across to Pema Gatshel Dzongda Tashi Dawa, who joins us live on Zoom from Pema Gatshel. Lasla Dzongda, welcome and thank you for joining us, la. What exactly is a bathing carnival, la? If you could, because in the story, there's a mention that there will be stores put up for, you know, for displaying of local products, whereby local people can sell their produce. Now, does it involve people actually taking part in the ritual bath, or is it more of a symbolic celebration? If you could give us a visualization of how the day will look like. Yes, thank you, Samten, for the opportunity. On behalf of the Department of Tourism and Pema Gatsul Dzongkhag Administration to discuss on this festival that we have planned for the 22nd through to the 24th of September this year. Tribab, the blessed rainy day, is a very significant, like I said earlier, in the lives of Bhutanese people. You know, it is traditionally the end of monsoon and the beginning of the golden autumn, fall. Tribab is also a day where we celebrate as a cleansing ceremony, purification, as it were, of not only dirt and sweat, but of also our, you know, other spiritual impurities, you know. So therefore, Tribab in itself is a very, very significant day in the lives of Bhutanese people. Now, what we would like to do, the Department of Tourism and Pema Gatsul Dzongkhag, what we would like to do is take it to the next level. You know, a very harmonious, if I may put it that way, you know, convergence of our traditional practice of Tribab with contemporary experience. So that is what we would like to present to all the visitors coming to the carnival. Now, is it gonna be just the Tribab where everybody takes a bath and is that it? No. We have 3 days of events planned that are curated, planned meticulously. For example, we have a lot of cultural, rich cultural entertainment programs that not only entertains our visitors, but also displays, showcase, exhibit the unique cultural, socio-cultural lives of people of Pema Gatsul, 11 Gewogs of Pema Gatsul. We have a lot of products on display that are unique to Pema Gatsul. For example, the Dungyen Jali. For example, the Sasi Buram. For example, the Neshing Durma tea leaf. That is very, very considered a very special produce of Pema Gatsul, you know. So, and similarly, you know, there are going to be a lot of games, water-based games activities such as rafting, whitewater rafting, such as, you know, tug of war, water war, you know, tug of war happening in the water, the strongman contest, for example, or for example, jumping on a banana stem and trying to take the flag from there. So it's going to be, like I said earlier, a convergence, harmonious convergence of traditional practice and contemporary experience over the next 3 days, starting the 22nd. Right. So people will actually be taking bath out in the open. There is gonna be a mass bathing. I wanted to keep this a secret, but now I'll let it out of the bag. You know, there's gonna be a mass bathing session on the 23rd. That's the main Tribab day. After purification rites by Lams and Lopens, then there's gonna be mass bathing, yes. Right. So now, in the interview earlier, you said that Pema Gatsul has not been able to, you know, play significant role in when it comes to tourism. Now, how, of course, this is a very noble sort of initiative. Now, do you believe that Pema Gatsul can truly position itself as a tourist, you know, destination through these kind of festival? That's our aspiration. That's our hope. That's what we work towards. You know, but I think it's important that we start with domestic tourism. You know, I'm not too worried about whether there's going to be a lot of international tourists at the 3 days event. What we need to do is, I mean, we have now a huge domestic industry, domestic tourism industry in the country, you know, and that's something we would like to tap on, and then the regional tourists, and of course the international tourists. So, in terms of number of tourists visiting Pema Gatsul, we are, you know, far below what we actually can. And that's all the reason why we are making all out effort in the collaboration with the Department of Tourism to promote Pema Gatsul, and not only Pema Gatsul, all the Eastern Dzongkhags as tourism destination, you know, as tourism hotspots from tourism blind spots. You know, we'd like to jump, take that leap from tourism blind spot to tourism hotspot. So and we are optimistic. Right. So, and then, who came up with this concept of celebrating a bathing carnival in Pema Gatshel? Oh, it's interesting. I think it was initially Department of Tourism had their year-long calendar, and they wanted to have this one unique event capitalizing on our age-old practices, you know, such as Tubab, Nyempa Gunzam, and all of these throughout the year. And when Tubab came up, we were discussing with tourism department and said we could do that. You know, Pema Gatshel, as it is, is very, very, we are so much, our people here are so much into celebration of Tubab. So jointly, the idea then developed over a lot of discussions, and Department of Tourism, we worked together very closely, and even now we are working very closely together to make sure that this Tubab Carnival or the Bhutan Bathing Carnival, Bhutan BCB, that we would like to call it, becomes an annual event. And we are fortunate to do the inaugural program, but that doesn't mean it's gonna stay in Pema Gatshel for year on end. It could, you know, I mean, shift to other dzongkhags on a rotational basis. Yes la. I hope it does become a yearly event. Now, we thank you for your time la. We appreciate your time. Thank you so much for joining us tonight la. Thank you la. Now, moving on to our other stories, with the new goods and services tax set to roll out in January next year, Bhutan's hardware dealers are worried they may end up paying double taxes, affecting their businesses. The Bhutan Hardware Association says businesses are seeking clarity on whether the 10% Bhutan sales tax, or BST, they have already paid will be adjusted or refunded under the new 5% GST. They say without other mechanisms, retailers could end up paying twice for the same goods. Hardware businesses typically maintain large inventories to ensure smooth operations. Currently, a 10% BST is levied at the point of entry. Under the GST framework, the tax rate will drop to 5%, which is expected to benefit businesses in the long term. However, the transition poses immediate challenges. The Bhutan Hardware Association says the implementation of GST could push up prices during the transition. This, it says, will put businesses at a disadvantage if they cannot clear stocks within this year, while goods from Indian border towns may remain cheaper. They also highlighted the potential for double taxation, as hardware businesses with a minimum turnover of 5 million ngultrum are required to register and file GST. ཊེགསི་དེ་5%་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་དེ་ག་ར་10%, 15%. Once the tax drops to 5%, businesses will still have stocks that were already taxed at 10 to 15%. In response to our questions about credit notes and import notes mechanisms commonly used in countries such as India, the authorities clarified in a training circular that such provisions will not be extended here. The association has again requested the Department of Revenue and Customs to issue a public clarification on transitional rules for pre-GST stocks. It also proposed for the consideration of a system for input tax credit or stock adjustment for unsold inventory and hold a consultation to guide the hardware sector on compliance during the transition. Meanwhile, the Department of Revenue and Customs, in its notification, stated that under GST, businesses cannot claim credits for taxes paid under the old system. Therefore, businesses are advised to keep operating normally and avoid stockpiling goods to ensure a smooth GST transition. However, the association said that it is challenging for hardware businesses to avoid stockpiling. According to the association, hardware items such as construction materials, tools, and machinery are often imported, so delays or price fluctuations can prompt businesses to stock up to avoid shortages. The association added that dealership arrangements with suppliers can also lead to an accumulation of stock. Additionally, with hardware stores carrying around 7,000 items in their inventory, it says that it is difficult to sell everything quickly, making stockpiling almost inevitable. ང་བཅས་ཀྱིས་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གི་ཧེ་མ་བརྒྱ་ཆ་10་སྦེ་བཏབ་སྟེ། Since we have already paid 10% on the existing stocks, which will now be reduced to 5%, we are requesting an adjustment based on the inventory values we will submit. There are international precedents for this in countries such as India, Singapore, and others. སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཡི་ལགས། Meanwhile, hardware businesses are awaiting guidance and hope for a smooth transition as the GST rollout approaches. Kinzang Lhaden, BBS News. In pursuit of Bhutan's ambitious goal of becoming 100% organic by 2035, a capacity building program was held in Tsirang. The training was aimed at strengthening organic agriculture and certification systems in the country. It was aligned with the Ministry of Agriculture and Livestock's effort to transform the agri-food sector and promote high-value organic exports. The 5-day training program brought together around 50 participants, including farmers, processors, farmer groups, and aggregators from across the country. The program was also intended to respond to persistent challenges such as pest and disease management, shortage of products to improve soil and plant health, and limited market opportunities for organic agriculture. We used to rely on all kinds of imported fertilizers and chemicals for farming. But this training taught us that we must prioritize quality over quantity. Since farm products must pass product testing for exports, I have now decided to stop using imported fertilizers. I will share the message with my fellow farmers in my community. ང་ར་གི་ཀོ་མིའུ་ནི་ཊི་ནང་དེ་སྦེ་བཤད་ཚུགས་ནི་མས་ཟེར་མནོ་ཡི་ལགས། ད་ཕྱི་རྒྱལ་ཁབ་བཙོང་དགོ་པ་ཅིན་ད་འདི་ལུ། I learned what is required to meet international standards and to follow the country's guidelines and systems for exports. We also learned the health-related risks if we don't focus on organic agriculture. Now it is our responsibility to share these insights with others. གནམ་མེད་ས་མེད་ལེགས་ཤོམ་སྦེ་ར་ང་བཅས་ཀྱིས་ཧ་གོ་ཡི་ཟེར་ཞུ་གེ་ལགས། ད་ལུད་བཟོ་ནི་འབད་བ་ཅིན་ད་ང་བཅས་ར་གིས་སྨོ་ལགས། རས་འདི་ཚུ་གི་པགས་ཀོ་མ་དགོ་མི་འདི་ཚུ་གིས་ག་ར་ལུད་བཟོ། After attending the training, I realized we already have all organic manure resources in our communities. For example, we can use rice husk and all other unwanted materials to make manure at the village level. I have learned that organic measures can help both farmers to produce quality organic produces and to reduce our dependence on imported fertilizers. རྒྱ་གར་གཞུང་ལས་ཏེ་ཉོ་མ་དགོ་པར་ཏེ་རང་གིས་རང་སྦེ་ཏེ་བཟོ་ཚུགས་པས་ཟེར་ཞུ་ནི་ལགས། In Bhutan, the organic certification, the one that the National Center for Organic Agriculture holds is Local Organic Assurance System, which is basically a primary certification on organic, and it is for domestic market only. And as for the third-party certification, which is done by Bhutan Food and Drug Authority, it is for domestic market as well as for the export market. Initially, Bhutan set the target of becoming 100% organic by 2020 when the vision was launched in 2007. However, during the National Organic Symposium in 2019, the deadline was pushed to 2035 due to significant challenges such as heavy reliance on imports and a low percentage of farmland certified for organic farming. Such initiatives and growing awareness among farmers are expected to help achieve the goal on time. For Pema Tshewang in Tsirang, this is Kinley Bita for BBS News. Dzomlingthang, one of the popular public sites in Punakha, is getting a major facelift. Development works are underway to create better spaces with improved infrastructure and facilities. The renewed park is expected to open to the public by November this year. The project is being carried out with a budget of 30 million ngultrum under the economic stimulus program. Unlike other days, Dzomlingthang is filled with the sounds of machines, the clanking of tools, and people working tirelessly. A camping area, picnicking space, lawns and catering areas are being developed at the site. Likewise, infrastructure such as an open kitchen, canopies, footpaths, restrooms, and parking lots are also under construction in the area. The park area, stretches over 11 acres of land. The development work began in July and is planned for completion by the end of next month. The Punakha District Administration is leading the project in collaboration with the Wangdue Forest Division, Chimipang Royal Project, Phajo Agriculture Research and Development Center, and the landscape design team from the Phaduna Desung Skilling Program Center. Nestled along the banks of Mochu River, the site offers a calm and soothing atmosphere. Visitors from near and far, even from neighboring districts, come here to camp and enjoy its beauty. With a growing number of guests, waste management had become a pressing concern. Yet, this issue is expected to be resolved as the area transforms into a well-managed park. ད་རེས་ནངས་པ་ཏེ་ར་གཞུང་གི་ཁ་ཐུག་ལས་པཱརཀ་འདི་བཟོ་འབདཝ་ད་ལུ་དང་པ་ལུ་ང་བཅས་ཨ་ནི་ཕྱགས་སྙིགས། Since the government is developing this area into a park, it will benefit waste management. The park will be fenced and a security guard will be deployed. With these measures, it will be easier for us to manage waste in this area. ཕྱགས་སྙིགས་འཛིན་སྐྱོང་འདི་དེ་ལས་བརྟེན་ཏེ་གིས་སྦེ་ཏེ་བདག་འཛིན་འདི་དེ་གིས་ལེགས་ཤོམ་སྦེ་འཐབ་ལས་བརྟེན་ཏེ་གིས་སྦེ་ཏེ་ཕྱགས་སྙིགས་འཛིན་སྐྱོང་འབད་ཚུགས་ནི་མས་ཟེར་ཞུ་དགོ་མི་འདི་དེ་ཨིན་ཟེར་ཞུ་ནི་ལགས། Although the nearby communities welcome the initiative, they are a bit worried about how they will irrigate their fields with water from the Mochu River. They explained that the area they currently use to draw water for their fields during the dry season will be covered by the park. In response, an official from the district administration said the administration would look into the matter and help resolve it by finding suitable alternatives. The lack of changing rooms and restrooms for rafters had been a problem in the past. However, these issues will be resolved as facilities are now being constructed within the park. As the area lies between the Mochu River and the Punakha-Gasa highway, safety remains a concern. An official from the district administration said that flood protection work has already been completed and that awareness programs and cautionary notices will be put in place once the project is finished. However, he added that the operation and management modalities of the park are yet to be decided. Once developed into a standard park, Dzomlingthang is expected to benefit visitors and create business opportunities for nearby communities. For Changa Dorji in Punakha, this is Kipchu for BBS News. A reminder of the headlines. Pema Gatshel to host Bhutan's first Blessed Rainy Day themed bathing carnival. Hardware dealers fear double taxation as GST rollout nears and seeks clarification on pre-GST stocks. And Dzomlingthang in Punakha gets 30 million ngultrum facelift to reopen as standard park with improved facilities by November. Now in the weather forecast from the NCHM, cloudy weather with light to moderate rainfall is expected over the country tomorrow. And on Tuesday and Wednesday, mostly cloudy to cloudy weather with light to moderate rainfall is expected over the country. A few places in the country are likely to experience thunderstorms during this period. And that's all we have for today. Thank you for joining us. Do not forget to visit our social media pages. Goodbye and stay safe. Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04 53 51 38 or 1768 2164, or our procurement section in Thimphu at 02 322 600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A very warm welcome to our weekly news magazine program, Bhutan This Week. I am Deki Lhazom, and our top stories this week. His Majesty the King joined thousands at the second round of voluntary work at Gelephu. His Holiness the Je Khenpo presides over consecration ceremony of Royal Bhutan Temple in Rajgir, India. And the country's economy records strong 9.6% growth in second quarter, driven by industrial and service sectors. More than 7,000 volunteers from across Bhutan took part in the second round of the mass volunteer program in Gelephu Mindfulness City in the presence of His Majesty the King. The initiative follows the success of the volunteer program held earlier at the Gelephu International Airport and has drawn participation from across the country. GMC Governor Dasho Dr. Lotay Tshering said that the program was organized in response to the immense interest from citizens to contribute work towards building GMC and to create public green spaces in the city for the benefit of residents and visitors alike. A total of 7,050 volunteers include residents of Gelephu and nearby areas, members of parliament, government agencies, DHI, Bhutan Red Cross Society, as well as community groups from Tsirang, Dagana, Pemathang, Phuentsholing, Trong Gewog, Mendegang Gewog, and Nganglam. Five areas identified as parks in GMC have been selected for preliminary works, which include clearing of bushes, installation of benches, hydration points, toilets and rain sheds, pruning and canopy management of avenue trees, and clearing of vegetation and beautification of various parts of GMC. Experts and skilled professionals are working with the volunteers to direct the efforts. His Majesty the King travelled to Gelephu to be part of the second round of voluntary work at GMC and spent the day alongside volunteers at the main park sites. The program commenced with a prayer ceremony to bless the initiative. Dasho Dr. Lotay Tshering said that with ongoing interest from Bhutanese across the country to contribute shapto to be part of building GMC, similar opportunities will be created for more volunteers to participate. Tshering Zam, BBS News. His Holiness the Je Khenpo presided over the consecration ceremony of the Royal Bhutan Temple in Rajgir, India, accompanied by Laytso Leway and members of the Central Monastic Body. Prime Minister Tshering Tobgay, Home Minister and senior government officials attended the ceremony. India's Union Minister of Parliamentary Affairs and Minority Affairs and Bihar's Education Minister also joined the event. The government constructed the temple, spending over 197 million ngultrum to mark the 50 years of Bhutan-India friendship. Bhutan has been providing free education and health care for more than half a century. The constitution mandates the state to provide free education and health care. These services expanded greatly during the reign of His Majesty the Fourth Druk Gyalpo Jigme Singye Wangchuck. When His Majesty was enthroned in 1974, Bhutan had few schools and health centers. Today, hundreds of schools and health facilities have been established. In this story, our reporter Singye Dema highlights His Majesty's remarkable contribution to these vital sectors. His Majesty the Third Druk Gyalpo Jigme Dorji Wangchuck left behind a strong foundation in education and health for his young successor, His Majesty the Fourth Druk Gyalpo Jigme Singye Wangchuck. At that time, Bhutan had no tertiary education or advanced health care centers. Standing at the cusp of modernization, Bhutan needed to expand its infrastructure and services in both the sectors. There were about two or three high schools which went up to class 10, 11, and then a handful of junior high schools and primary schools. And most of the children were not able to go to school, mostly. Although the intention was there, the coverage was very low. And of course, at that time, we did not have our own curriculum. His Majesty the Fourth King had a principle saying that in Bhutan, no person should die from a preventable death. That country has the responsibility to save the lives of its people wherever it is possible. In order to achieve that, His Majesty has envisioned that we in Bhutan should go for a comprehensive primary health care, which means health system that covers the entire population, the entire region, country and gewog. His Majesty the Fourth Druk Gyalpo envisioned an education system rooted in gross national happiness values while preparing children for a modern future. Established as a public school in 1968, His Majesty upgraded Sherubtse as the first junior college in 1976. His Majesty would often personally visit many schools across the country, inspiring youths. In the 34 years, we have seen our system grow and mature, a system which could provide early childhood education right through the university education here in Bhutan. And even those people who had missed school earlier started non-formal education, and they were made literate through the system. So actually tried to make up for what was missed earlier. In health, His Majesty the Fourth Druk Gyalpo introduced nationwide immunization, started referral system including overseas referrals. Technologies such as CT scans and MRIs were introduced, and the Bhutan Health Trust Fund was created to sustain health financing. Lifespan has increased from 49 years till 66, which is even now going towards 70. And also the children dying due to illnesses, whether it is measles, diphtheria, tetanus, and the pregnant woman dying due to diseases, and including the general people dying due to diseases like tuberculosis and leprosy, has really come down during his tenure, which is a very special achievement. From a handful of schools and basic health units to a nationwide system serving every citizen, the vision of His Majesty the Fourth Druk Gyalpo continues to guide and inspire Bhutan. Today, education and healthcare are seen as rights, not privileges, and His Majesty's legacy lives on in every child learning in school and every patient receiving care at health centers. For Singye Dema, this is Kinzang Lhaden, BBS News. The Druk Green Power Corporation and India's largest private power producer, Adani Power, signed agreements to develop the 570 megawatt Wangchu hydroelectric project in Chukha. Prime Minister Tshering Tobgay and Gautam Adani, chairman of the Adani Group, attended the ceremony in New Delhi. Construction is set to begin next year. It is going to cost nearly 60 billion ngultrum. It is expected to be completed within 5 years. This is the first project under the agreement signed in May between DGPC and the Adani Group to jointly develop 5,000 megawatts of hydropower in Bhutan. Next time, you might have to think twice before you eat or give someone chips or sugary drinks. The number of overweight children and adolescents in the country has tripled in the last two decades. This is as per the UNICEF's latest report. These are the culprits. It is easily available and cheap. Junk food makes up most of the snacks for young children. Between 2011 and 2021, sales of salty snacks grew by nearly 16% every year and sugary drinks by 7% every year. According to the report, the number of overweight children and adolescents aged 5 to 19 increased from 6% in 2000 to 18% in 2022. And this is happening even as undernutrition and anemia continue to affect thousands. Girls are more obese than boys. Obesity actually increases the risks for developing early onset diabetes, and also it increases the risks for the children to develop cardiovascular diseases later in life. So these are some of the key risks. In the past, we used to observe these conditions in middle age, over 30 years, 40 years, but now we're starting to see them even in these adolescent children. It is a concern that requires a collective effort. When the child is very small, 0 to 5, they are not making the choice. The choice is being made by the parents. So we need to really, you know, advocate that what kind of food is available where they live and what kind of food can be given to the children. And then when the children start making their own decisions when they come to the school, the education system has a major role to play as well. And the effort is on the way. A national roadmap to nourish Bhutan was launched to ensure every child grows up healthy and strong. The Health Ministry is now working on a national nutrition strategy and action plan 2026 to 2030 to address the issue of overweight and malnourishment. The strategies are anchored around eight priority areas, and wherein we have the inputs or interventions from the food system. Nutrition is a complex and multi-sectoral issue, and inputs are required from all the sectors. The report outlines providing nutritious food in schools and beyond, micronutrient supplementation and deworming, nutrition and lifestyle education, nutrition screening, and care for children most at risk. Every child deserves good food, good health, and a fair chance to thrive. By nourishing children today, Bhutan is nourishing its future. This is Kinley Bidha for BBS News. People in Tashichhoeling Dungkhag, Samtse will no longer have to travel far for health care. A new 20-bed hospital has officially opened, replacing the old basic health unit. The 500 million ngultrum Tashichhoeling Hospital is set to benefit over 30,000 people across the five gewogs in the Dungkhag, including Sangachhoeling Gewog. Until now, residents relied on a Grade 1 BHU built in 1965 with only 10 beds and limited services. Construction of the new hospital began in 2022 and was completed earlier this year. The foreign minister who inaugurated the hospital said it will greatly improve healthcare access in the region. Since 2019, more than 10,000 civil servants have left their jobs, with most choosing to resign voluntarily. Royal Civil Service Commission's annual report shows that many were mid-career professionals with experiences and expertise. Economic pressures, career development opportunities, and changes in HR policies and performance management have driven this trend. While the RCSC has managed to slow departures, the struggle to retain experienced mid-career professionals continues. In the past five financial years, 1,140 civil servants with 15 to 20 years of service resigned voluntarily. These were skilled professionals with specialized expertise. Mid-career exits were most visible among teachers, architects, engineers, and agriculture and forestry professionals. More than 370 were teachers, 158 from agriculture and forestry, 111 from architectural and engineering services, and 36 were health professionals. Since 2019, a total of 10,313 civil servants have resigned. Attrition peaked in the 2022 to 2023 financial year, when more than 4,800 civil servants left. Of these, 3,413 were voluntary resignations. It is over 10% of the entire civil service. To retain mid-career professionals longer, the RCSC has raised the superannuation age and revised pension rules, extending lump sum eligibility from 20 to 23 years. It is also introducing a new manpower management framework, increasing recruitment flexibility and rehiring experienced staff on contracts. Tashi Dekar, BBS News. People Democratic Party's Phuntsho Dendup has been elected to represent Trongsa's Nubi Tangsibji constituency in the National Assembly. According to the ECB's provisional results, he secured over 1,450 votes, while Bhutan Threnal Party's Tashi Samdrup received close to 1,080 votes in the by-election held recently. The country's economy recorded a robust growth of more than 9% in the second quarter of this year, showing a strong rebound across major sectors of the economy. It is an increase of 2.6 percentage points compared to 7% growth observed during the same period last year. According to the National Statistics Bureau, the growth is largely driven by strong performances in the service and industrial sectors. The size of Bhutan's economy was estimated at 77 billion ngultrum in the second quarter of this year, which is an increase by over 9 billion ngultrum compared to same period last year. The services sector remained the biggest part of Bhutan's economy, making up a little over 55%. It was valued at around 42 billion ngultrum and grew by 9.3% in the second quarter. The secondary sector, comprising industries, also registered impressive growth of 12.9%, contributing 24 billion ngultrum and making up a little over 32% of the economy. The growth was mainly driven by better performance of the electricity and manufacturing sector. The agriculture sector, which also includes forestry and related activities, grew by 3%. It was worth more than 10 billion ngultrum, making up nearly 13% of the economy. The NSB report highlights that while services continue to dominate Bhutan's economic structure, strong industrial growth boosted the overall performance, marking one of the highest quarterly growth rates in recent years. Samten Dolkar, BBS News. Chhundu Sawmill won Bhutan's first ever National Archery Championship 2025, defeating Tshering and Dajix and SP Enterprise in two straight sets at the Langjaphakha Archery Range. After 15 rounds without a win, Tshering and Dajix and SP Enterprise went into a penalty shootout. A karei from Tshering and Dajix secured them second place, while SP Enterprise finished third. The championship brought together 420 archers from 84 teams, including a women's team and participants from Sikkim. The winners received 250,000 ngultrum, while the runners-up got 200,000 and 125,000 ngultrum respectively. That is all we have for you this week. From me and my team here, goodbye. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 AM, and it will be open on the same day at 11 AM. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 AM, and it will be open on the same day at 11 AM. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 AM onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 AM on the day of auction. For inspection and further details, please call 1769 8785 or 322 600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322-600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཁོའམ་མོ་རའི་འགན་ཁུར་སྒྲུབ་པའི་སྐབས་ཁྲིམས་འདུན་ཡོངས་ཀྱི་འདུན་ས་ལུ་བཅར་ནི་མཐོ་དམའ་ཡོད། ལྔ་པ། རྩོད་དཔོན་ཡོངས་ཁྱབ་ལུ་རྩོད་གཞི་གང་རུང་ཅིག་གི་བཤེར་གཏུག་ཡང་ན་འགོ་བཙུགས་ནི་ཕྱིར་བཏོན་ནི་ཚུ་ཁྲིམས་དང་འཁྲིལ་ཏེ་འབད་ནིའི་དབང་ཚད་ཡོད། དྲུག་པ། རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནིའི་ཐོབ་དབང་ཡོད། བདུན་པ། རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ། རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་རྫོང་ཁ་